ཐིམ་ཕུག་རོགས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པའི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་ཏེ་ནང་འཁོད་ཀྱི་ཐོན་སྐྱེད་བཟོ་མི་ཚུ་གི་དོན་ལས་རྒྱལ་ཁབ་ནང་དང་རྒྱལ་སྤྱི་གི་གནས་ཚད་ཁར་ལུ་ཚོང་ལམ་བརྟན་ཏོག་ཏོ་ཡོདཔ་བཟོ་ཐབས་ལུ་འཕྲལ་ཁམས་ཅིག་ཁར་སྤ་རོ་ལུ་སྦེ་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་གཉིས་པ་འདི་སྒོ་འབྱེད་འབད་ནུག། ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་དང་པ་འདི་ཐིམ་ཕུག་ལུ་སྤྱི་ལོ་2021ལུ་སྒོ་འབྱེད་འབད་ཡོདཔ་ཨིན། ཏེ་ད་རེས་སྤ་རོ་ལུ་ཚོང་ཁྲོམ་གསརཔ་ཅིག་སྒོ་ཕྱེ་མི་འདི་གིས་ས་གནས་ཀྱི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཚོང་ཁྲོམ་འདི་ནང་ལས་རང་བཞིན་གྱིས་སྨན་པའི་བཟའ་འཐུང་གི་རིགས་ཚུ་འགོ་བཙུགས་ཏེ་རང་ལུགས་ཀྱི་གྱོན་ཆས་དང་ལག་བཟོ་གི་རིགས་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཚོང་ལཱ་འབད་མི་ཅིག་ཨིན་མི་འཕྲིན་ལས་གཡང་འཛོམས་ཀྱིས་ཚོང་ཁྲོམ་འདི་ནང་ལས་ཐོན་སྐྱེད་མ་འདྲཝ་བརྒྱད་དེ་ཅིག་བཙོང་དོ་ཡོདཔ་ད་མོ་གིས་སླབ་མིའི་ནང་ནང་བཟོ་དང་ཚོང་གྲྭ་ཆུང་བའི་ཚོང་ཁྲོམ་སྒོ་ཕྱེ་མི་འདི་གིས་མོ་གི་ཚོང་གི་ལཱ་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། གམ་ཅིག་ལུ་དུས་ཚོད་མིན་ནུག་ལགས། གཉིས་པ་ཟེརཝ་ད་ང་བཅས་ལུ་མ་དངུལ་མིན་ནུག་ལགས། ཕར་དང་ཚུར་འགྱོ་ནི་གི་དོན་ལས་ལགས། ད་ཨ་ནི་འབདཝ་ད་ད་CSR་མར་ཀེཊ་གི་པི་ལེཊ་ཕོམ་བཟུམ་ཅིག་འོང་སྟེ་ཞིནམ་ལས་འགོ་བཟུང་སྟེ་ང་བཅས་ཀྱི་དོན་ལས་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཟེར་ཞུ་ནི་ཨིན། ཐིམ་ཕུག་ལས་རོགས་ཁོང་གིས་ཁྲི་ཁྲི་སྐབས་ད་ད་རིས་ནངས་པ་དེ་ཅིག་གནངས་ཚེ་རེ་ཅ་ལ་དགོ་པ་ཅིག་འབག་ཤོག་ཟེར་གསུངམ་མས་པ་སྨོ་ལགས། ཁྲི་ཁྲི་སྐབས་དུས་ཚོད་མི་ཐོབ་པས་ལགས་ཕར་སྐྱེལ་བར་འགྱོ་ནི་གི། དེ་དེ་འབདཝ་ལས་ང་བཅས་ནཱ་ཕར་གླ་འཁོར་ནང་ཕར་སྐྱེལ་དགོ་པས་སྨོ་ལགས། ཨ་ནི་འབདཝ་ད་ད་ནཱ་འབད་བ་ཅིན་འདི་ཡུདཔ་ཐེངས་ཅིག་ནཱ་སྐྱེལཝ་ཅིག་དགོ་ནི་སྟབས་ཅིག་ནཱ་སྐྱེལཝ་ཅིག་འབདཝ་ད་འདི་གནམ་མེད་ས་མེད་ཁྱད་པར་འདི་འོང་ནི་མས་ལགས། ཀོསཊ་ཀ་ཊིང་འདི་ཊཱནསི་པོར་ཊེ་ཤཱན་གྱི་འདི་གནམ་མེད་ས་མེད་མར་བབ་ནི་མས་ཟེར་ཞུ་ནི་ཨིན། CSR་མར་ཀེཊ་ཐིམ་ཕུག་ཡོད་ལགས། ཏེ་ད་ནཱ་སྤ་རོ་ལུ་ཡོད་ཟེར་སླབ་མི་འདི་གིས་ཏེ་ང་བཅས་it's much more better platform for us also ལགས། ག་ཅི་སྦེ་ཟེར་བ་ཅིན་ནཱ་ལུ་འབད་འབདཝ་ད་ལ་ལུ་ནཱ་སྤ་རོ་ལུ་འགྱོ་མི་ཚུ་ཐིམ་ཕུག་ཚུན་ཚོད་འགྱོ་དགོ་པས་པ་ལགས། མགྱོནམ་འབད་དེ་འབད་རུང་ད་ང་བཅས་ར་ནཱ་གི་སྤ་རོ་གི་ཀ་སི་ཊ་མརསི་ལོ་ཀཱལ་ཀ་སི་ཊ་མརསི་འབད་དེ་འབད་རུང་ལོ་ཀཱལ་ཟེར་ད་ཨོ་ཐེན་ཊིཀ་འབད་འབདཝ་ད་CSI་ནང་གི་འདི་fully100%Bhutanese local grown and local ingredients ཟེར་མི་འདི་ཚུ་གི་ནོ་ཤཱན་ཨེནཌ་བསམ་འཆར་ར་ཨ་ནི་བཟུམ་འདུག། ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་ཚོང་ཁྲོམ་སྒོ་ཕྱེ་མི་འདི་ཡང་ནང་འཁོད་ཀྱི་ཐོན་སྐྱེད་བཟོ་མི་ཚུ་ལུ་ཚོང་ལམ་གྱི་གོ་སྐབས་བཟོ་སྟེ་གནས་ཚད་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། We need to move towards a bit of industrialization. You know, we cannot just, like, do things from home and all. That's where I think the business part of it needs ང་བཅས་ཀྱི་ཚོང་ལཱ་ཚུ་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ཁར་འབད་དགོཔ་འདི་ཁག་ཆེ། དེ་གིས་སྦེ་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་ཐད་ཁར་རང་སོའི་རིག་རྩལ་ཚུ་ཡར་དྲག་གཏང་དགོཔ་ཨིན། ཏེ་ད་ལས་ཕར་ལོ་10གྱི་རྒྱབ་ལས་འབྲུག་པའི་ཐོན་སྐྱེད་ཚུ་རྒྱལ་ཁབ་115གི་ནང་ལས་ཕར་བཙོང་ཚུགསཔ་སྦེ་བཟོ་ནི་ཨིན། We are actually planning to be in at least, like, maybe 10 to 15 countries. ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཅིག་ཨོསི་ཊེ་ལི་ཡ་ལུ་ཡང་སྒོ་ཕྱེ་སྟེ་ཡོདཔ་མ་ཚད་དུས་ཅི་USA་དང་ཡོ་རོབ་ལུ་ཡང་སྒོ་ཕྱེ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཚུ་རྒྱ་གར་དང་བང་ལ་དེཤ་ལུ་ཡང་སྒོ་ཕྱེ་ནི་གི་ལས་རིམ་འདུག། ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ཚོང་ཁང་ཚུ་དེ་སྦེ་སྒོ་ཕྱེ་མི་དེ་གིས་འབྲུག་པའི་ཐོན་སྐྱེད་ཚུ་རྒྱལ་སྤྱིའི་ཁྲོམ་ཚུ་ནང་ལས་ཕར་བཙོང་ནི་གི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་བསྡུ་སྒྲིག་འབདཝ་ཨིན། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་གསོ་བའི་སྨན་བཅོས་ལས་ཁུངས་ཀྱིས་ཏེ་ད་རེས་བདུན་ཕྲག་གི་ནང་ལས་ཞབས་ཏོག་ཚུ་རྟ་བ་ལུ་ཡོད་པའི་སྨན་ཁང་གསརཔ་ནང་ལས་བྱིན་ནི་འགོ་བཙུགས་ཏེ་འདུག། ཏེ་ཧེ་མ་རྒྱལ་ཡོངས་ནད་གཞི་ཀོ་བིཌ་19གི་སྨན་ཁང་སྦེ་ལག་ལེན་འཐབ་མི་སྨན་ཁང་དེ་ནང་ལས་ད་རེས་སྤྱིར་བཏང་སྲོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཨིན་རུང་ལས་ཁུངས་དེ་གི་ཞབས་ཏོག་ཚུ་ཆ་ཚང་སྦེ་ཤུལ་མའི་བདུན་ཕྲག་རྫོགས་ཁམས་ཅིག་ལས་རྐྱངམ་ཅིག་བྱིན་ཚུགས་ནི་ཨིན་མས། ཏེ་ལས་ཁུངས་དེ་རྟ་བ་ལུ་སྤོ་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་མི་མ་ཤོང་པའི་དཀའ་ངལ་དེ་སེལ་ནི་གི་དོན་ལུ་ཨིན་མས། གསོ་བའི་སྨན་བཅོས་ལས་ཁུངས་འདི་རྟ་བ་དང་བདེ་ཆེན་ཆོས་གླིང་བར་ན་གཞུང་ལམ་གྱི་ལྟག་ལུ་དང་རྟ་བ་འབྲིང་རིམ་སློབ་གྲྭ་འོག་མའི་འོག་ལུ་གཞི་བཙུགས་འབད་དེ་ཡོདཔ་ཨིན་མས། ད་རེས་སྨན་ཁང་འདི་གིས་ཞབས་ཏོག་ཆ་ཚང་སྦེ་བྱིན་ནི་གི་དོན་ལས་ཅ་ཆས་ཚུ་བཙུགས་པའི་བསྒང་ར་ཡོདཔ་ཨིན་མས། As of now, I think the ད་ལྟོ་ཚུན་ཚོད་མཁལ་ལྕོག་གི་ཞབས་ཏོག་ཚུ་བྱིན་མ་ཚུགས་པར་ཡོད། ཨིན་རུང་ཞབས་ཏོག་ག་ར་སྤྱི་ཟླ་འདི་གི་སྤྱི་ཚེས་20དང་གཅིག་གི་རྒྱབ་ལས་བྱིན་ནི་འགོ་བཙུགས་ནི་སྦེ་ཡོད། 20th of May ལགས། ད་རེས་སྨན་ཁང་འདི་གིས་འཕྲོད་བསྟེན་ཞབས་ཏོག་དང་སོ་འབད་ནི་དེ་ལས་ཁ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་སྨན་ཁང་འདི་གཟའ་ལྷགཔ་གི་ཚེ་སྒོ་ཕྱེ་མི་དང་བསྟུན་ཉིནམ་དང་པའི་ནང་ར་སོ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་མི་ནདཔ་40ལྷགཔ་ཅིག་འོང་ནུག། མི་ལ་ལུ་ཅིག་གིས་སྨན་ཁང་འདི་སྟག་པ་ལུ་སྤོ་མི་དེ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མ་ཤོང་པའི་དཀའ་ངལ་འདི་སེལ་ཚུགས་ནི་ཨིན་རུང་སྟག་པ་གི་ས་གོ་ཐིམ་ཕུག་ཁྲོམ་ལྟེ་བ་ལས་ཐག་རིང་ས་ཅིག་ཁར་ཆགས་ཏེ་འདུག་ཟེར་ཨིན་མས། རྒས་ཅིག་ཏེ་ཨ་ཙི་ཙི་ཡུན་ཐག་རིང་སུ་ཅིག་སྦེ་སྡོད་དགོཔ་བྱུངམ་མས་པ། ཏེ་ཕར་འཛུལ་ཚུར་འཛུལ་ཕར་ལས་ཏེ་ཊོ་ཀན་མ་ཐོབ་སྟེ་མ་ནི་སྦེ་ཏེ་ད་ནཱ་ར་སྤོ་ཞིནམ་ལས་འདི་ནཱ་ལས་ཀྱི་སྟབས་དང་དེ་དང་འཁྲིལ་བ་ཅིན་ནཱ་ལེགས་ཤོམ་མེད་ཚུགསཔ་བཟུམ་ཅིག་འབད་བ་ཅིན་ནཱ་ལུ་ཨ་ཙི་ཙི་མང་བ་འདི་ནཱ་དྲག་ནི་བཟུམ་ཅིག་འདུག་ཟེར་ཞུ་ནི། དེ་ལས་ད་ལྟོ་འབད་ས་ག་ཅི་སྨོ་ཟེར་བ་ཅིན་ཁོང་ཡང་ཏེ་ནཱ་ས་སྤོ་ནི་འདི་གིས་ཅ་ཆས་འདི་ཚུ་ཅ་ལ་སྒྲིག་མ་ཚུགས་པས། རོགས་སྣུམ་འཁོར་ག་རི་ཡོད་མི་ཚུ་འདི་ཏེ་སྟབས་མ་བདེཝ་མིན་འདུག་ལགས། ཏེ་རོགས་ད་ཉམ་ཆུང་ཏེ་ཕར་ད་ངོ་མ་འདི་ཕར་ཐིམ་ཕུག་ཏེ་ས་གོ་ཕར་སྦེ་ཏེ་ད་ནཱ་སྟག་པ་ལུ་ཨ་ནི་སྦེ་གཞི་བཙུགས་འབད་འབདཝ་ད་ལུ་གནམ་མེད་ས་མེད་ཐག་རིངམ་མས་ལགས་ལ་ལུ་ལུ། ཏེ་ག་རི་མེད་མི་ཚུ་ལུ་གནམ་མེད་ས་མེད་དཀའ་ངལ་འབྱུང་ནི་མས་ལགས་ཨ་ནི། རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་གསོ་བའི་སྨན་བཅོས་ཀྱི་དོན་ལས་ཉལ་ཁྲི་དང་ཆུ་བཀྲམ་ནི་གི་ལམ་ལུགས་འདི་ཁག་ཆེ་ཤོས་ཅིག་འབདཝ་ལས་ད་རེས་མཐུན་རྐྱེན་གསརཔ་ནང་ལག་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་གཙོ་བསྟེན་སྨན་ཁང་ནང་ཡོད་པའི་ཧེ་མའི་སོ་སྨན་བཅོས་འབད་སའི་ས་གོ་འདི་གཞན་མི་ལས་ཁུངས་ཚུ་གིས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ཏེ་ནད་ཡམས་ཀྱི་གནས་སྟངས་ནང་མི་ཚུ་རྫོང་ཁག་ཅིག་ལས་གཞན་མི་རྫོང་ཁག་ཚུ་ནང་རྒྱུན་འགྲུལ་འཐབ་མི་ཚུ་ལྟ་རྟོག་འབད་ནི་གི་དོན་ལས་ཁག་ཆེ་བའི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་རྒྱལ་སྲུང་དང་ཏེ་ས་མཚམས་ཀྱི་སྒོ་ར་ཚུ་བརྒྱུད་དེ་རྒྱུན་འགྲུལ་འཐབ་མི་ཚུ་རྒྱལ་སྲུང་ཚུ་ནང་བྱ་སྒོའི་ལམ་ལུགས་ལེ་ཤ་སྦེ་ཡོད་མི་དང་ཏེ་གྱལ་རིམ་སྦེ་ནང་སྡོད་དགོཔ་ཐོན་མི་ལུ་དབུགས་སྐམ་སྟེ་འདུག། ཏེ་ཨིན་རུང་རྒྱལ་སྲུང་ཁར་ཡོད་པའི་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་འདི་ལས་བརྟེན་ཏེ་ལམ་འགྲོ་ཉེན་སྲུང་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་ཏེ་སེལ་ཚུགས་ཏེ་ཡོད་ཟེར་བཤད་ཅི། ཏེ་དེ་ཡང་འཕྲལ་ཁམས་ཅིག་ཁར་འཕྲལ་ཁམས་ཀྱི་ཟླཝ་ཚུ་ནང་ལུ་ཏེ་དེད་གཡོགཔ་ལེ་ཤ་ཅིག་གིས་ར་ཡིག་ཆ་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ཡོདཔ་ལས་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ནང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་ལུ་རྒྱལ་སྲུང་མང་རབས་ཅིག་ཡོད་མི་ཚུ་གི་གྲས་ལས་ནཱ་རིན་ཆེན་སྡིངས་ལུ་ཡོད་པའི་གི་རྒྱལ་སྲུང་འདི་ཁག་ཆེ་ཤོས་ཅིག་ཨིན་མས། ཏེ་རྒྱལ་སྲུང་འདི་ནང་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན། ཏེ་ནཱ་ལུ་ཡོད་པའི་ཁྲིམས་སྲུང་འགག་པ་ཚུ་གིས་སླབ་མི་ནང་ལུ་ན་ཧིང་ས་མཚམས་ཀྱི་འཛུལ་སྒོ་ཚུ་སྒོ་ཕྱེ་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་20དེ་ཅིག་གིས་མི་བཞོན་མི་གི་ངོ་སྤྲོད་ལག་ཁྱེར་དང་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བདའ་ཟུན་ཏེ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དགུ་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་རྒྱལ་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་40དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་བརྩི་དོ་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གཡོ་སྒྱུ་དང་མགུ་སྐོར་གྱི་ལཱ་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུདཔ་ཨིན་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མ་ཤེསཔ་བཟུམ་ཅིག་འདུག་ཟེར་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་སྲུང་ཚུ་ནང་ལུ་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་གིས་མ་དོ་བར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུན་པའི་ཤུལ་མ་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་བཏང་སྟེ་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་རྒྱལ་སྲུང་ཁར་ལུ་དེ་བཟུམ་གྱི་འཛིན་སྐྱོང་གི་ལམ་ལུགས་བཙུགས་མི་དེ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་གི་གནད་དོན་ཚུ་ལྟ་རྟོག་འབད་ནི་གི་ནང་ལུ་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་མར་ཕབ་འབད་དེ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྣུམ་འཁོར་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིན་མས། ད་རུང་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་ལམ་ལུགས་འདི་གིས་སྦེ་ཆང་འཐུང་སྟེ་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ནི་ནང་ལུ་ཕན་ཐབས་བྱུང་ཡོདཔ་མ་ཚད་དེ་དང་གཅིག་ཁར་ལུ་སྣུམ་འཁོར་ཐུག་རྐྱེན་རེ་བྱུང་པའི་སྐབས་ལུ་ཡང་ལམ་ལུགས་འདི་གིས་སྦེ་ཕན་ཐོགས་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རིས་བསམ་རྩེ་ཨེཕ་སི་དང་སའུཐ་ཊོག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་སའུཐ་ཊོག་ཡུ་ནའི་ཊེཌ་ཨེཕ་སི་གིས་བར་མཚམས་མ་ལོན་པའི་ཧེ་མ་གོལ་གཅིག་དང་ཏེ་བར་མཚམས་ཀྱི་ཤུལ་ལས་གོལ་བཞི་འབདཝ་ད་ཏེ་བསྡོམས་ཀྱིས་གོལ་ལྔ་བཙུགས་ཡོདཔ་ཨིན་མས། ཏེ་ཨིན་རུང་བསམ་རྩེ་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཐིམ་ཕུག་རེ་ཝེན་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། ཏེ་ད་རེས་འགྲན་བསྡུར་འདི་ནང་ལུ་སའུཐ་ཊོག་ཡུ་ནའི་ཊེཌ་ཨེཕ་སི་གིས་སྐུགས་བདུན་ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་རྒྱལ་ཁབ་ནང་རྐང་རྩེད་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མིར་ལིག་གི་རྩེད་འགྲན་བསྡུར་ནང་ལུ་ཏེ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ཁར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་23གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ལཱ་འབད་བསྟུན་གྲོས་འབད་ནི་དང་རྟེན་འབྲེལ་བརྩི་ནི་དང་ཕྱག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་24ཞེས་པའི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་དགེ་སློང་ནང་འཛུལ་ནི་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་སྦྱིན་སྲེག་ཕུལ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཏེ་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་02-345-0115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་5པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་29གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་བཀོ་དོ་མས། ཨལ་ཏི་གི་གློག་གི་ལན་གྱིས་ཚབ་སྦེ་བཟློག་ས་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཡི། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཀེ་བ། ཨ་ནི་ཚེམ་བཟོ་བ་ས་ནི། པ་ཀུ་སླབ་ཤེས་ད་ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་བརྔོ་བཟའ་དགོ་རུང་ཕྱི་དྲོ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་གཅེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI་ཨོ་གོབ་ཆུ་ནི་དིང་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100་གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ་Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6་ལས་21་ཚུན་ཉིན་གྲངས་16་གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5་ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ ལ་དྭགས་ལུ་གནས་སྐོར་བྱོན་ཏེ་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176་1135དང་776་1135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་ཀྱི་དོན་ཚན་འདི་ཡང་ད་མ་པ་ཚོང་དང་བཟོ་གྲྭ་གུ་ཨིན་ཞུ་ནི། ཏེ་ང་བཅས་ཚོང་དང་བཟོ་གྲྭ་དང་འབྲེལ་བའི་གི་ལས་རིམ་འདི་ཚུ་འཕྲལ་འཕྲལ་སྦེ་ར་ཕུལ་དོ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ངེའི་སྐུ་མགྲོན་སྦེ་ཏེ་ནཱ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་ནཱ་བྱོན་ཏེ་ཡོད་ཞུ་ནི། ད་ཁོ་རའི་མཚན་འདི་འབད་བ་ཅིན་རྟ་མགྲིན་དབང་ཕྱུག་ཟེར་ཞུ་ཡི་ལགས། ད་ད་རེས་ཁོ་ནཱ་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་ནད་ཡམས་འདི་ཐོན་པའི་གི་ཏེ་རྟིང་ཤུལ་ད་འདི་གིས་སྦེ་ད་ད་ལས་ཕར་ད་ང་བཅས་ར་ཚོང་དང་བཟོ་གྲྭ་གུ་ལྷོདཔ་ད་ལུ་གནམ་མེད་ས་མེད་ད་འདི་ནང་ལུ་ད་ང་བཅས་ར་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ། བཟོ་གྲྭ་ནང་ལས་ཕར་གྱི་ཕྱག་ལཱ་གནང་མི་ཚུ་འབད་དེ་འབད་རུང་འདྲ། ང་བཅས་ར་དཔལ་འབྱོར་གྱི་གནས་སྟངས་ལུ་འབད་རུང་འདྲ། ད་ག་ར་ད་འདི་བརྟེན་དགོཔ་ཅིག་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་བརྟེན་དགོཔ་ལགས། ཨ་ནི་འབདཝ་ད་ལུ་འདི་ཚུ་གི་གནས་ཚུལ་འདི་ཚུ་འདྲ་མིན་སྣ་ཚོགས་སྦེ་ཐོན། འདི་ནང་དོན་ཉིད་ལས་ད་རེས་ང་བཅས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་འདི་ཚུ་སྟབས་བདེཝ་མ་བདེཝ་དང་འདི་ཚུ་གི་ལོ་རྒྱུས་ལེ་ཤ་ར་ཐོན། འབདཝ་ད་ལུ་ཏེ་གཙོ་འཛིན་ཁོ་རའི་ཁ་ཐུག་ལས་ཏེ་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་དེ་ལས་ཕྱིའི་རྒྱལ་ཁབ་དང་གཅིག་ཁར་ལུ་ནང་ན་གཞུང་དང་གཅིག་ཁར་ལུ་ཁོང་ར་གི་འཐུས་མི་འདི་ཚུ་དང་གཅིག་ཁར་ལུ་ཏེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ད་ད་ལས་ཕར་གྱི་ཏེ་ད་ང་བཅས་ར་ཚོང་ལམ་འབད་རུང་འདྲ། དཔལ་འབྱོར་གྱི་ཏེ་གནས་སྟངས་འདི་ཚུ་གུ་ཏེ་ལོ་རྒྱུས་འདི་ཚུ་ལེ་ཤ་ར་ཏེ་བཤད་དེ་གིས་སྦེ་འདུག་ཞུ་ནི། ཏེ་མདང་ཞག་གཅིག་ཁར་ཡང་ང་བཅས་ཀྱིས་ལས་རིམ་ཁག་མང་རབས་ཅིག་ར་ཕུལ་ཡི་ལགས། འདི་དང་འབྲེལ་བ་ཡོད་པའི་གི། ཏེ་ད་རེས་བཟུམ་ཅིག་འབད་རུང་ཏེ་ད་རེས་མ་པ་ང་བཅས་གཙོ་འཛིན་ནཱ་བྱོན་ཟེར་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་གཙོ་འཛིན་ཁོ་རའི་ཁ་ཐུག་ལས་སྦེ་ཏེ་ང་བཅས་ར་འབྲུག་གི་ཏེ་བློན་ཆེན་དང་གཅིག་ཁར་ལུ་ད་རིམ་བཞིན་དུ་ཚར་རེ་ད་ང་བཅས་ཚོང་པ་གི་སྟབས་བདེཝ་མ་བདེཝ་གི་སྐྱིད་སྡུག་འདི་ཚུ་ཞུ་ནི་དང་དེ་ལས་ཏེ་ཁོང་ར་གི་ཏེ་གཞུང་གི་ཁ་ཐུག་ལས་ཀྱི་སྲིད་བྱུས་དང་འདི་ཚུ་ཧ་གོ་ནི་གི་དོན་ལུ་སྦེ་ཏེ་ད་རིམ་བཞིན་དུ་ཏེ་ང་བཅས་མི་རྗེ་བློན་ཆེན་དང་མཇལ་ཞིནམ་ལས་སྦེ་ཏེ་ནཱ་ལས་མར་ཁོང་ར་གི་ཏེ་ཐབས་ལམ་འདི་ཚུ་ཏེ་དེ་སྦེ་སྟོན་དོ་ཡོད་མས། ད་རེས་བཟུམ་ཅིག་འབད་རུང་ཏེ་གཙོ་འཛིན་ཁོ་ར་ཏེ་མི་རྗེ་བློན་ཆེན་དང་མཇལ་ཚརཝ་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ནཱ་ཏེ་ངེའི་སྐུ་མགྲོན་སྦེ་བྱོན་ཏེ་ཡོད་ཞུ་ནི། ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་གཙོ་འཛིན་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་ནཱ་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ང་བཅས་དོན་ཚན་གཞན་མི་འདི་ཚུ་གུ་ལོ་རྒྱུས་མ་སླབ་པའི་གི་ཧེ་མ་ཏེ་ཨ་ནི་ང་བཅས་ར་མི་རྗེ་བློན་ཆེན་དང་གཅིག་ཁར་ལུ་ཏེ་ད་རིམ་བཞིན་དུ་དེ་སྦེ་མཇལ་འཕྲད་གནང་སྟེ་གིས་སྦེ་དེ་ལས་འདི་ཚུ་ང་བཅས་ར་ཚོང་དང་འབྲེལ་བའི་གི་ལོ་རྒྱུས་དང་དེ་ལས་འདི་སྲིད་བྱུས་དང་གནས་སྟངས་འདི་ཚུ་གི་ལོ་རྒྱུས་འདི་ཚུ་ག་དེ་སྦེ་ར་ཞུ་དོ་ག། ཏེ་ད་རེས་བཟུམ་ཅིག་འབད་བ་ཅིན་གསུང་གྲོས་ཅིག་ག་ཅི་ར་བྱུང་ཡི་ག། ཨ་ནི་ཅིག་མདོར་བསྡུས་ཏེ་འདི་གནས་སྐབས་ཅིག་ག་དེ་སྦེ་ཐོབ་ཅི་ག། ཨ་ནི་ཅིག་གསུང་གནང་ཞུ་ནི་དང་པ་ར་ལགས། དང་པ་ར་ནཱ་ལས་བྱེད་ཚོང་གི་ཏེ་ད་གསུང་དོ་བཟུམ་སྦེ་ཨིན་ལགས། ཏེ་ནཱ་ད་ཏེ་ད་ལས་ང་བཅས་ར་གི་འབྲུག་ཚོང་དང་བཟོ་གྲྭ་དང་ཚོང་པ་ཡོངས་ཀྱི་ཧོངས་ལས་འབྲུག་ལས་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ང་བཅས་ཀྱི་དོགས་པ་དང་ཏེ་སྒྲུབ་སྡེ་འདི་ཚུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ལགས། ད་ནཱ་གི་ལན་འདི་ཞུ་བ་ཅིན་ཏེ་ད་རིས་ང་བཅས་ད་རིས་འབདཝ་ད་ད་རིས་ང་བཅས་མི་རྗེ་བློན་ཆེན་གྱིས་ཏེ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་ནང་ཚོང་པ་འཐུས་མི་ཡོངས་དང་གཅིག་ཁར་ལུ་ཏེ་ཕྱད་ནི་གི་གོ་སྐབས་འདི་ཐེངས་གསུམ་པ་ཡར་སོ་ཡི་ཟེར་ཞུ་ནི་ལགས། ལགས། ཏེ་ད་རིས་ཚུན་ཚོད་ཏེ་ང་བཅས་ར་གི་ཚོང་པ་དང་ཏེ་སྤྱིར་བཏང་ང་བཅས་ར་གི་ཨེ་སོ་སི་ཨེ་ཤཱན་འདི་ཚུ་གི་ཧོངས་ལས་ཏེ་རྒྱལ་ཁབ་དང་ཡོངས་ཀྱི་ཏེ་སྐྱིད་སྡུག་ཡོད་མི་འདི་ཞུ་མི་འདི་ཚུ་ཏེ་གསན་གནང་ཡི་ཟེར་ལགས། ཏེ་སྐྱིད་སྡུག་གཟིགས་ཏེ་གཟིགས་མ་ཚུགས་མི་འདི་ཏེ་རོགས་གཟིགས་མི་ཚུགས་པས་ཟེར་མི་འདི་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུང་གནང་སྟེ་ཏེ་རོགས་ཕྱག་ལཱ་མཛད་ཐངས་འདི་ཏེ་ད་རིས་ཟླཝ་གསུམ་གྱི་རིང་གུ་ལུ་ཏེ་ང་ར་ཁོ་ར་དང་གཅིག་ཁར་ལུ་ཏེ་གོ་སྐབས་ཅིག་ཐོབ་སྦེ་ཏེ་ཞུཝ་ད་ལུ་ཧིང་སངས་ས་དྭངས་གསལ་ལེགས་ཤོམ་སྦེ་ར་འདུག་ཟེར་ལགས། ཏེ་ཞུ་བ་འདི་ཚུ་ཡང་ཏེ་ད་ང་བཅས་ཀྱིས་ཐད་ཀར་དུ་གཅིག་གཉིས་དེ་ཅིག་ཞུ་ནི་གི་གོ་སྐབས་གནང་པ་ཅིན་ང་བཅས་ཁག་འབག་འདི་ཚུ་ཏེ་ད་ལཱ་འདི་འབདཝ་ད་ལུ་ཊེན་ཌར་རྐྱབ་མ་དགོ་པར་ཏེ་ང་བཅས་ར་གིས་ཟམ་རྐྱབ་ནི་འདྲཝ་ཏེ་ད་ལས་ང་བཅས་ར་གི་གཞུང་གི་ཏེ་ཁག་འབག་གི་ལཱ་འདི་ཚུ་ཏེ་ག་ར་ཏེ་ང་བཅས་ཀྱི་ཨེ་སོ་སི་ཨེ་ཤཱན་ཀོན་སི་ཊརག་ཤཱན་ཨེ་སོ་སི་ཨེ་ཤཱན་ཅིག་ཡོད། ཏེ་ཨ་ནི་ལུ་ཏེ་ཕྲང་སྟེ་ར་ཏེ་ཊེན་ཌར་རྐྱབ་མ་དགོ་པར་གནང་གེ་ཟེར་ཏེ་གསུང་གནང་སྟེ་ལགས། ཏེ་ཨ་ནི་བཟུམ་སྦེ་སྤྱིར་བཏང་ལུ་ཕན་མི་གི་གནས་ཚུལ་ཅིག་ཞུ་བ་ཅིན་པ་པ་ཟེར་ཏེ་ང་བཅས་ར་གི་དང་ཕུ་གི་སའི་རིན་གོང་འདི་ཚུ་ཏེ་ཧེ་མ་གི་སའི་རིན་གོང་འདི་ཚུ་ཏེ་ད་རེས་ནངས་པ་བལྟཝ་ད་ལུ་གནམ་མེད་ས་མེད་ས་དང་གླིང་གི་བར་ན་སྦེ་ཏེ་དེ་སྦེ་ཡར་སོ་ཡི་ཟེར། ཏེ་ཨ་ནི་ང་བཅས་ཀྱིས་ཞུ་བ་ཐེངས་གསུམ་དེ་ཅིག་ཞུ་ཡི། ཏེ་རུང་མི་རྗེ་བློན་ཆེན་གྱིས་ད་རིས་ང་བཅས་ལུ་གསུངས་ཏེ་ཏེ་ང་ཁོང་ཕྱག་ལཱ་གནང་དོ། ཏེ་ཕྱག་རྗེས་གྲུབ་པ་ཅིན་ཏེ་དམངས་ལུ་ཕན་ཏེ་འོང་ལགས། ང་བཅས་ཚོང་པ་རྐྱངམ་ཅིག་མེན། ཏེ་རུང་མདོ་སྟོད་མི་ལུ་ག་ར་ལུ་ཏེ་ད་ཕན་ཏེ་འོང་ཟེར། ཏེ་ཨེན་པི་ཨེལ་འདི་ཏེ་ད་ལོ་གཅིག་ཡར་སོ་ཡི་ལགས། ང་བཅས་ཀྱིས་ཞུ་བ་ཕུལ། ཏེ་དྲག་ཤོས་ག་བར་ནར་ཡང་བྱོན་སྦེ་ཏེ་སྐྱིད་སྡུག་ཅིག་འདི་གནང་ཡི། ཨིན་རུང་ཧིང་སངས་ས་ཅིག་འགྱོ་མ་ཚུགས། ཏེ་ཨ་ནི་གི་ལོ་རྒྱུས་ཞུཝ་ད་ལུ་ ཏེ་མི་རྗེ་བློན་ཆེན་ག་ཅི་གསུངས་དེས་ཟེར་བ་ཅིན་ཏེ་ག་ཝར་ནར་ལུ་ཏེ་ཞུ་བ་འདི་ཚུ་ཕུལ་ཏེ་ཁོང་གིས་ཏེ་ད་ལྟོ་ལན་མ་ལྷོད་ཟེར་ཏེ་ཨ་ནེམ་ཅིག་ཏེ་ང་བཅས་ལུ་གསུངས་གནང་དེས་ལགས། ལགས། ལགས། ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་དང་ཞག་ང་བཅས་ནད་ཡམས་འདི་ཐོན་ཚར་ཞིནམ་ལས་སྦེ་དེ་ལས་ཚར་ཅིག་ང་བཅས་ཚོང་དཔོན་འདི་ཚུ་ག་རའི་ཁ་ཐུག་ལས་ད་ཁོང་ལུ་ཁེ་གྱོང་མ་བཏུབ་ལེ་ཤ་ར་ཡོད་པས་ཟེར་ཁོང་ཚོང་ལམ་ལེགས་ཤོམ་མིན་ནུག་ཟེར། ད་ལྟོ་ནཱ་གིས་གསུང་ཡང་གསུངས་ཏེ་NPL་ཟེར་ང་བཅས་ར་ཏེ་སྐྱིན་འགྲུལ་འདི་ཚུ་ལོག་བཏབ་མ་ཚུགས་པའི་གི་སྟབས་བདེཝ་མ་བདེཝ་གི་ནང་ཨ་ནི་སྐབས་ལུ་ཏེ་ང་བཅས་ར་གཞུང་ལྷན་རྒྱས་འདི་ཚུ་དང་གཅིག་ཁར་འབད་རུང་འདྲ་དེ་བཟུམ་སྦེ་ཏེ་འབྲེལ་བ་ཡོད་པའི་གི་ད་དངུལ་ཏེ་ལས་ཁུངས་འདི་ཚུ་དང་གཅིག་ཁར་འབད་རུང་འདྲ་ཨ་ཙི་ད་ལུ་ཏེ་མཇལ་འཕྲད་ཀྱི་གོ་སྐབས་ཅིག་མ་ཐོབ་པར་གནམ་མེད་ས་མེད་དཀའཝ་སྤྱད་པའི་གི་ལོ་རྒྱུས་ཅིག་གོ་ཡི་ལགས། འདི་ཚུ་ཡང་བདེན་ག་ལགས། མ་པ་ནཱ་གིས་མཁྱེན་ནུག་ལགས། གནམ་མེད་ས་མེད་སྟབས་མ་བདེཝ་ར་ཐོན་ཡི་ལགས། ཏེ་ཚོང་པ་འདི་ཚུ་སྟབས་མ་བདེཝ་བྱུང་། ཞུ་བ་ཕུལཝ་ད་ལུ་ཏེ་ང་བཅས་ར་ཚོང་དང་བཟོ་གྲྭ་ལུ་དབང་ཚད་མེད། ཏེ་ག་ར་རུང་ལྷན་འཛིན་དང་ཏེ་རུང་ཏེ་ཡིག་ཚང་གི་འབྲེལ་བ་གཞན་མི་དང་འཐབ་དགོཔ་འབདཝ་ད་ཏེ་གོ་སྐབས་མ་ཐོབ་པར་ལོག་ལོག་སྦེ་ལུས་ཅི་ལགས། ལགས། ཏེ་སྤྱིར་བཏང་ཏེ་ད་མི་རྗེ་བློན་ཆེན་གྱིས་ཏེ་ཨ་ནི་བཟུམ་གྱི་གོ་སྐབས་ཅིག་གནང་། ཏེ་ཐེངས་དང་པ་ནང་ལུ་ཏེ་དྲག་ཤོས་ག་ཝར་ནར་རེ་ཏེ་བྱོན་གནང་སྦེ་སྦེ་ཏེ་སྐྱིད་སྡུག་ཧ་ལམ་ཅིག་སེལ་ཡི། ཏེ་ད་རིས་འབད་བ་ཅིན་ཏེ་ང་བཅས་ཚོང་པ་འདི་ཚུ་གི་ད་ཏེ་ང་ར་ཡིག་ཚང་གི་ཧོངས་ཏོ་ལས་འདི་ཏེ་སེམས་དགའ་བའི་གི་ལོ་རྒྱུས་སྦེ་ཨིན་ལགས། ད་རིས་འདི་མནོ་དོན་ཧ་ལམ་ཅིག་གྲུབ་ཅི། ཏེ་རུང་སེལ་མ་ཚུགས་མི་འདི་ཚུ་ཡང་ཡར་ལས་མར་ལས་གི་འདི་ར་ཨིན་རུང་སེལ་གནང་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུངམ་མས། ད་ང་བཅས་ར་གི་ནཱ་ཕར་ཚོང་གི་ལམ་གྱི་ཟེར་ད་རིས་ཚུན་ཚོད་གཞུང་གིས་ཏེ་ང་བཅས་ར་ལོ་ལྔའི་གི་འཆར་གཞི་འདི་13 5 year plan ཟེར་སླབ་མས། ཏེ་ཨ་ནི་འདི་ཏེ་རུང་ཡང་ང་བཅས་ར་ཡང་ད་རིས་ལྷན་ཁག་གསརཔ་མོའིསི་ཟེར་ཡང་བློན་པོ་དང་ཏེ་དྲུང་ཆེན་གྱིས་ཏེ་ང་བཅས་དང་གཅིག་ཁར་བསྟུན་གྲོས་ཀོན་སཱལ་ཊེ་ཤཱན་ཡང་རྐྱབ་ཅི་ལགས། ཏེ་ང་བཅས་ཧོངས་ཏོ་ལས་ཚོང་དང་བཟོ་གྲྭ་གི་Private Sector Recovery Plan ཟེར་ཁྱད་ཆོས་བཙུགས་ཏེ་སྦེ་ཞིབ་འཚོལ་འབདཝ་གི་ཡིག་ཆ་ཅིག་ཡོད། ཨ་ནི་ཁོང་ལུ་ཕུལ། ཁོང་གིས་ཏེ་ང་བཅས་ལུ་གནང་སྦེ་སྦེ་ཏེ་ང་བཅས་ཀྱིས་ང་བཅས་ར་ནཱ་ཕར་ལུ་དཔལ་འབྱོར་འདི་ལེགས་ཤོམ་འགྱོ་ནི་གི་དོན་དག་ལས་ཏེ་ང་བཅས་ཀྱིས་ཞུ་བ་འདི་ཚུ་ཕུལ་འབདཝ་ད་ལུ་ཏེ་ཁོང་ཐུགས་མཉེས་ཅི་ཟེར་ཞུ་ནི་ལགས། ང་བཅས་ཧོངས་ཏོ་ལས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ཨ་ནི་ད་རིགས་བསྒྲེས་ཏེ་ཚར་ཅིག་ར་ཨིན་མས། ད་ང་བཅས་དང་ཞག་ཅིག་ཁར་ང་ར་མར་ཕུན་ཚོགས་གླིང་འགྱོ་ནད་ཡམས་ཀྱི་འདི་ཞིཝ་ཅིག་ར་ཏེ་མར་ཡོད་མི་གི་ཚོང་དང་བཟོ་གྲྭ་གི་ཁོང་གི་འཐུས་མི་འདི་ཚུ་དང་དེ་ལས་དེ་བཟུམ་སྦེ་ར་ཏེ་རྫོང་ཁག་གཞན་ཁ་ལས་ཀྱི་འཐུས་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་སྦེ་ལས་རིམ་འདི་ཚུ་ཁག་མང་རབས་ཅིག་ར་བཟོ་ཡི་ལགས། དེའི་སྐབས་ལུ་ད་ཁོང་མར་ལས་མར་ཟ་ཁང་བཙུགས་ཏེ་འབད་རུང་འདྲ་ཚོང་འབྲེལ་འཐབ་སྟེ་འབད་རུང་འདྲ་ཏེ་ང་བཅས་ར་ད་རེས་བརྟག་བཤེར་གྱི་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཡང་ཨ་ཙི་རེ་གོ་ཡི་ལགས། ད་ཁོང་མར་ལུ་ཏེ་ང་བཅས་ར་ནང་འཁོད་ཀྱི་བརྟག་བཤེར་སྦེ་འོང་མི་མེད་པའི་གི་ཁར་ལུ་ད་ཕྱི་ལས་འདི་ཕར་སྦེ་ར་བཞག་སྟེ་ང་བཅས་ལུང་ཕྱོགས་ཀྱི་བརྟག་བཤེར་འདི་ཚུ་གི་ཁ་ཐུག་ལས་ཡང་ད་འདི་ནང་ལུ་ཏེ་གནམ་མེད་ས་མེད་བཀག་འཛིན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་སྦེ་གོ་སྟེ་གིས་སྦེ་ཁོང་སྟབས་མ་བདེ་བའི་གནས་སྟངས་ལེ་ཤ་འདུག་པ། ཏེ་ད་རེས་འཕྲལ་ཁམས་ཅིག་ཁར་ལུ་ད་རུང་གཞུང་གི་ཁ་ཐུག་ལས་ད་བརྟག་བཤེར་གྱི་ཁྲིམས་ལུགས་འདི་ཚུ་ཡང་ཨ་ཙི་ཙི་བསྒྱུར་བཅོས་གནང་སྟེ་གིས་སྦེ་འདི་ཚུ་ད་ཁྲིམས་དེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཡང་གོ་དོ་བཟུམ་དང་འདི་ཚུ་ཅིག་སྙན་ཞུ་ཅིག་ཏེ་ནཱ་གཙོ་འཛིན་གྱིས་ག་དེ་སྦེ་ཐོབ་ཅི་ག་ཏེ་གཞུང་དང་གཅིག་ཁར་ལུ་འདི་ཚུ་ཅིག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས། ནཱ་གིས་གསུངས་མི་འདི་ངེས་ཏིག་ཨིན་ལགས། ནཱ་གིས་ལེགས་ཤོམ་སྦེ་ར་མར་ང་གི་འཐུས་མི་དང་མཇལ་སྦེ་སྦེ་སྦེ་ཏེ་ད་གནས་ཚུལ་འདི་ཚུ་ལེགས་ཤོམ་སྦེ་ཐོབ་ནུག་ཟེར་ཞུ་ནི་ཨིན་ལགས། ཏེ་ལོ་གཉིས་དེ་ཅིག་ཏེ་ང་ར་གིས་མར་ཟ་ཁང་འདི་ཚུ་གནམ་མེད་ས་མེད་མར་རྫོང་ཁ་ནང་མར་ང་བཅས་ར་གི་ལྷོ་མཚམས་ཀྱི་རྫོང་ཁག་ནང་བཞུགས་མི་འདི་ཚུ་ཏེ་ཨ་ཙི་རེ་ཏེ་ད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར། ཨིན་རུང་ང་བཅས་ར་གི་RMA་དང་ཏེ་དངུལ་རྩིས་ལྷན་ཁག་ཏེ་གཞུང་གི་ཧོངས་ཏོ་ལས་དེ་ལས་དངུལ་རྩིས་ཀྱི་ཏི་རུ་གི་སྐྱེད་འདི་ཚུ་དང་དེ་ལས་མ་རྩ་བཏབ་ནི་འདི་EMI་འདི་ཏི་རུ་སང་ཕོད་ཀྱི་རྒྱ་གར་དབྱིན་ཟླ་བདུན་ཚུན་ཚོད་འདི་སྐྱིད་སྡུག་གནང་སྟེ་ཡོད་ཟེར་ཌི་ཕར་མེནཊ་འདི་ཚུ་ཡོད་ཟེར་ལགས། ད་རྒྱུནམ་གྱི་ཧོངས་ཏོ་ལས་འབད་བ་ཅིན་ཏེ་ད་རྒྱུནམ་འདི་ཚུ་ཏེ་ད་1200་འབད་མི་འདི་སྟབས་མ་བདེཝ་མིན་ནུག་ལགས། ད་ང་བཅས་ཕྱི་ཁར་འགྱོ་སྦེ་ཁོང་ལུ་དྲིཝ་ད་ལུ་1200་འདི་སྤྲོད་ཚུགསཔ་ཟེར་མས་ལགས། འཇམ་ཏོང་ཏོ་ཨིན་མས། གཙོ་བོ་ར་ཏེ་ད་གནམ་གྲུ་གི་གླ་ཆ་འདི་མཐོ་ཡི་ཟེར་བའི་ལོ་རྒྱུས་ཅིག་ཉོགས་བཤད་ཅིག་དེ་སྦེ་བཀོད་དེ་ལགས། 1200་ཁོང་གིས་སྤྲོད་འོང་ཟེར། སྤྲོད་མ་ཚུགས་མི་འདི་ཚུ་རྒྱ་གར་གྱི་རོགས་མི་སེར་ཏེ་ད་མ་འོངས་པ་ཅིག་ཡོད་གནམ་མེད་ས་མེད་མི་འདུག་པ་ལགས། མི་རློབས་ཡོདཔ་ད་མ་འོངས་མི་འདི་ཚུ་ང་བཅས་ཁྱད་མིན་ནུག། 1200་སྤྲོད་ཚུགས་མི་འདི་གུ་ར་སྤྲོ་བ་བཏོན་ད་པ་ཅིན་ཏེ་དེ་གིས་ར་བཏུབ་པས་ཟེར། ཏེ་རོགས་མ་ཁོང་ར་གི་ཧོངས་ཏོ་ལས་ཉོགས་བཤད་ག་ནི་ཡང་མིན་ནུག། སྤྲོ་བ་ཡང་འདུག་ལགས། གནམ་གྲུ་གི་གླ་ཅིག་ཏེ་ད་ང་བཅས་ར་གི་གནམ་གྲུ་གཉིས་ཡོད། ཏེ་མང་ཤོས་ཀྱིས་ད་ག་དེ་འབདཝ་སྨོ་ཟེར་བ་ཅིན་ད་རིས་ལྡི་ལི་ལས་བག་གྲོ་ར་འོང་། བག་གྲོ་ལས་ག་རི་ནང་འོངམ་མས་ལགས། ཏེ་ང་བཅས་ར་གི་འོང་འབབ་གནམ་གྲུ་གི་ཏེ་ད་ཡིག་ཚང་འདི་ཚུ་ལས་ཏེ་ཨ་ཙི་རེ་ཐོབ་མི་ཕོག་ག་ཟེར་བའི་གི་ཚ་གྱང་ཏེ་མི་རྗེ་བློན་ཆེན་གྱིས་ད་ཅི་གསུངས་ཏེ་ཏེ་ཨ་ནི་གནམ་གྲུ་གི་ཏེ་ད་རོགས་ཡིག་ཚང་གཉིས་ནང་ལུ་ཡང་ཏེ་གསུང་གྲོས་འདི་ཚུ་གནང་ཡི། ཏེ་ཁོང་གིས་ཚར་གཅིག་བལྟ་དོ་ཟེར་ལགས། ད་ཟ་ཁང་གི་ཧོངས་ཏོ་ལས་འབད་རུང་ཏེ་ང་བཅས་ཧོངས་ཏོ་ལས་ལོ་གཅིག་ཡར་སོ་ཡི་ལགས། ཁོང་གིས་ཏེ་ངོ་ཚབ་སྦེ་ཏེ་ང་བཅས་ཀྱིས་གཞུང་ལུ་ཞུ་བ་ཕུལ། ཏེ་ཨ་ནི་འདི་སི་ཊར་མེད་མི་འདི་ཚུ་ཨིན་ལགས། སི་ཊར་ཡོད་མི་ལུ་འདི་སྟབས་མ་བདེཝ་ག་ནི་ཡང་མེད། བ་ཇེཊ་ཧོ་ཊེལ་ཟེར་ཧེ་མ་བུ་ལུ་པ་པི་ཝན་ཊུ་ཟེར་ཨ་ནི་སླབ་མི་འདི་ཚུ་ལུ་འདི་ ཏེ་ད་ང་བཅས་བརྟག་བཤེར་གྱི་ཧོངས་ལས་ཏེ་ཁོང་མགྱོནམ་བཞག་མི་ཆོག་ཟེར་ཁྲིམས་ཡང་བཀལ་ཡི་ལགས། ཏེ་ཨ་ནི་ང་བཅས་ཀྱིས་ད་རིས་རོགས་གཞུང་ལུ་ཞུ་འབད་ཞིནམ་ལས་ཏེ་རོགས་གཞུང་གིས་ཏེ་དེ་ག་ཡ་ར་ཏེ་ད་ཡར་ཨ་ཙི་ཙི་སྒྲིང་སྒྲིང་སྦེ་ཡར་སྦོམ་སྦེ་བཟོ། དེ་ནང་མ་དངུལ་དགོ་རུང་གཞུང་གིས་རོགས་ཆ་རོགས་མཛད་ནི་སྦེ་ཏེ་དེ་ཧིང་སངས་ས་ཡར་སོང་ཡི་ཟེར་ལགས། ད་རྟགས་གསལ་གྱི་འབད་རུང་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་གཞུང་ལུ་ད་ཟླཝ་བཞི་དེ་ཅིག་ཡར་སོང་ཡི་ལགས། ད་དེ་འདི་བཅའ་ཁྲིམས་ཨིན་མས་ཟེར། བཅའ་ཁྲིམས་འདི་གཞུང་ལུ་དབང་ཚད་མིན་ནུག་ལགས། ཌོ་ལར་200ཟེར་བ་ཅིན་200འདི་ར་ཏེ་རུང་བཀལ་ར་བཀལ་དགོ་པས་ཟེར། 1200ཟེར་བ་ཅིན་རི་ཇི་ནཱལ་ཊུ་རིསཊ་ལུ་1200འདི་ང་བཅས་ར་གི་འབྲུག་པའི་གི་ཏི་རུ་དང་རྒྱ་གར་གྱི་ཏི་རུ་ཨིན་པས། ཨ་ནི་འདི་བཀལ་ར་བཀལཝ་མས་ལགས། ད་ང་བཅས་ཀྱི་ཌིསི་ཀའུན་ཊེཌ་མེ་ཀ་ནི་ཛིམ་ཟེར་ད་མགྱོནམ་འདི་ཉིནམ་ལྔ་སྦེ་ནཱ་འོང་པ་ཅིན་དེ་ལས་ཉིནམ་ལྔ་ཕི་རི་སྦེ་ཏེ་ཨ་ནི་འདི་གཞུང་གི་ཆ་ལུ་འདུག་ཟེར། ཏེ་རོགས་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཞུ་བ་ཡང་ཧེ་མ་གཞུང་ལུ་དེ་སྦེ་ར་ཕུལ། ཏེ་ཨ་ནི་ར་འདི་ཏེ་སྐྱིད་སྡུག་གཟིགས་པ་ཅིན་ད་རིས་ཚར་གཅིག་ཏེ་ད་ཏེ་ཨ་རྟག་སྦེ་ཏེ་ང་བཅས་ཀྱིས་ཞུཝ་མེན། ཏེ་ནཱ་ཕར་ལུ་ལོ་གཅིག་གཉིས་དེ་ཅིག་གི་དོན་དག་ལས་ང་བཅས་ར་དཔལ་འབྱོར་སྒྲིང་སྒྲིང་མ་འགྱོ་ཚུན་ཚོད་ཏེ་ཨ་ནི་ཅིག་ཆ་རོགས་མཛད་ད་པ་ཅིན་ཏེ་མ་འོངས་པ་ནང་འདི་ད་ཅིག་བཅའ་ཁྲིམས་ཨིན་པས། བཅའ་ཁྲིམས་འདི་ལུ་ང་བཅས་གུས་ཞབས་འབད་དེ་ཏེ་ང་བཅས་ཀྱིས་ཏེ་ད་ཕྱག་ཞུ་འོང་ལགས། ཏེ་ད་རིས་ཚར་གཅིག་ཨ་ནི་ཅིག་གཟིགས་ད་པ་ཅིན་ཏེ་རྒྱལ་ཁབ་ནང་ལུ་ཧོ་ཊེལ་ཟེརཝ་མེད། ཊུ་རི་ཛིམ་ཟེརཝ་མེད། དེ་ལས་ང་བཅས་ར་ཧེན་ཌི་ཀརཱཕཊ་ཡོད། དེ་ལས་གའིཌ་ཡོད། དེ་ལས་ང་བཅས་ར་གི་ག་རི་འདི་ཚུ་ཡོད། ཧོ་ཊེལ་ཡོད། བརྟག་བཤེར་ལས་འབྲེལ་བ་གི་ཏེ་ད་ཚོང་རྐྱབ་མི་རྒྱགས་ས་ཡོད་ལགས། ཏེ་ཨ་ནི་ག་ར་ལུ་ཕན་ཐོགས་འོང་ལགས། ལགས་སོ། ཨ་ནི་ད་ལྟོ་ནཱ་གཙོ་འཛིན་གྱིས་གསུང་ཡང་གསུངས་ཏེ་ད་འདི་ད་ལས་ཕར་ཕན་པའི་ཨིན་རུང་ད་ལྟོ་ཚུན་ཚོད་ང་བཅས་ད་བརྟག་བཤེར་ལས་སྡེ་ནང་ལུ་ཏེ་ལཱ་འབད་སྡོད་མི་ཕྱག་ལཱ་གནང་བཞུགས་མི་ཚོང་རྐྱབ་སྡོད་མི་ཆ་རོགས་ལེ་ཤ་ཡོད་ལགས། ད་ཁོང་ཞབས་ལགས་ཟེར་ད་ད་ལས་ཕར་འདི་ཁོང་ལོང་ཚུགས་ཚུགས་བཟུམ་འདྲཝ་ཅིག་མིན་ནུག། ད་ཁོང་འདི་བརྡབ་ར་བརྡབ་ད་ཡི་ཟེར་བའི་གི་ལོ་རྒྱུས་འདི་ཚུ་ལེ་ཤ་ར་ཤེས་མི་ཐོནམ་མས་ལགས། ད་རིས་འབདཝ་ད་ལུ་ད་རེས་ཀྱི་ཨ་ནི་བཟུམ་གྱི་ད་ང་བཅས་ར་གཙོ་འཛིན་ཁ་ཐུག་ལས་སྟབས་བདེ་ཏོག་ཏོ་དེ་སྦེ་བཟོ་མི་འདི་གིས་ད་ཁོང་ལུ་འདི་གིས་ཨ་ཙི་ཙི་ཁེ་ཕན་ཅིག་འབྱུང་ག་ལགས། ག་དེ་སྦེ་ཡོད་ལགས། ད་རེས་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་བརྟག་བཤེར་ལས་སྡེ་ནང་འབད་རུང་མ་པ་ལས་མ་རྩ་སྦོམ་ཡོད་མི་ཚོང་སྦོམ་སྦེ་རྐྱབ་མི་དེ་ལས་ཁོང་བརྟག་བཤེར་ལས་སྡེ་སྦོམ་འདི་ཚུ་རྐྱངམ་ཅིག་གིས་ཏེ་ལཱ་འབད་ཚུགས་པས། ད་ཁོང་ཆམ་ཆིམ་ཏེ་ཆུང་ཀུ་སྦེ་རྐྱབ་སྡོད་མི་ཚུ་འདི་འབད་ར་མི་ཚུགས་ནི་མས་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། དེ་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་མ་པ་ང་བཅས་ཀྱིས་ད་རིས་ཚུན་ཚོད་ང་བཅས་ར་གི་བརྟག་བཤེར་ནང་འདི་ཏེ་ད་ཕྱག་ལཱ་མ་གནང་མས་ཟེར་ཞུཝ་མེན། ད་རུང་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་སྦེ་ཏེ་ཨ་ཙི་ཙི་ང་བཅས་ར་གི་བརྟག་བཤེར་འདི་ཚུ་གིས་ཏེ་མ་འདྲཝ་ཅིག་འབད་དགོཔ་ཅིག་ང་བཅས་ཀྱིས་མཇལ་ཡི་ལགས། ཏེ་གཞུང་གི་ཧོངས་ལས་དེ་སྦེ་ར་གསུངས་ཏེ། ཨིན་རུང་ད་རིས་ཆུང་བ་དང་བར་མ་དང་སྦོམ་གྱི་ཏེ་ལོ་རྒྱུས་ཞུ་བ་ཅིན་ང་བཅས་ཀྱིས་གཞུང་ལུ་ཞུ་བ་ཕུལ་བཞིན་དུ་ཏེ་རུང་མི་རྗེ་བློན་ཆེན་གྱི་ཡིག་ཚང་གི་ཧོངས་ལས་སྦེ་ན་ཧིང་གི་རྒྱ་གར་དབྱིན་ཟླ་6ཚུན་ཚོད་ལུ་ཏེ་ཁོང་ར་ཨིན་ཊར་ནེཊ་ནང་ལས་བུ་ཀིང་ཆུང་ཀུ་ཅིག་ར་ཡོད་རུང་ལགས། བུ་ཀིང་འབདཝ་རྐྱངམ་ཅིག་ཡོད་རུང་ར་དུས་ཅི་གི་གནམ་དབྱིན་ཟླ་12ཚུན་ཚོད་ཌོ་ལར་65ནང་འབག་འོང་ཆོག་ཟེར་ཏེ་བཀའ་རྒྱ་གནང་ཡི་ཟེར་ཞུ་ནི་ལགས། ཌོ་ལར་200གི་འདི་ཏེ་ད་བུ་ཀིང་མེད་པ་ཅིན་ཏེ་རུང་ཌོ་ལར་200འདི་བཅའ་ཁྲིམས་ཨིན་པས། ཏེ་དེ་ར་འདི་ང་བཅས་ར་ག་ར་གིས་ཏེ་དེ་ཕྱག་ཞུ་དགོཔ་འོང་ཟེར་ལགས། ཏེ་ནཱ་ཕར་གྱི་ད་རིས་ང་བཅས་ཀྱིས་ཞུ་མི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་བརྟག་བཤེར་ནང་ཕྱག་ལཱ་གནང་མི་འདི་ཚུ་ལུ་སྤྱིར་བཏང་ལུ་ཕན་ཐོགས་ཏེ་འོང་ལགས། ད་ཧེ་མ་ལས་ཁོང་ར་གི་ཕར་ཕྱི་ཁ་ལུ་གི་ཨེ་ཇེནཊ་ཡོད་པ་ཅིན་ཏེ་ཁོང་གིས་མི་ལྔ་བཏང་པ་ཅིན་ཏེ་མཇུག་ལུ་སྤྲོད་རིམ་དང་ཉིནམ་ལྔ་གི་འདི་1000སྤྲོད་དགོ། སྡོད་ནི་འདི་ཉིནམ་10སྡོད་ཆོག་ལགས། ད་ཨ་ནི་འབདཝ་ད་ཌོ་ལར་100རེ་གིས་མི་ཕོག་ཟེར། ཏེ་ཧོ་ཊེལ་གྱི་འབད་རུང་ཏེ་རུང་གཞུང་གིས་ག་ཅི་གནང་ཡི་ཟེར་བ་ཅིན་གྷན་ཊ་ང་བཅས་ར་ཆུ་ཚོད་འབད་བ་ཅིན་24ཏེ་ཨེསི་ཌི་ཨེཕ་བཏབ་མི་དགོ་ཟེར། ཏེ་ལྷོ་མཚམས་ཀྱི་ང་བཅས་ར་མར་ལྷོ་མཚམས་ནང་ལུ་ཕར་སྡོད་མི་གི་ཧོ་ཊེལ་འདི་ཚུ་གི་དོན་དག་ལུ་ཨིན་ཟེར། ཏེ་ད་རུང་གཞུང་གི་ཧོངས་ལས་ཨ་ནེམ་ཅིག་གོ་སྐབས་གནངམ་ད་ལུ་ཏེ་ང་བཅས་ར་གི་ཟ་ཁང་གི་སྦྱིན་བདག་འདི་ཚུ་གིས་ཏེ་ཨ་ཙི་ཙི་རིག་པ་ཅིག་བཏོན་སྦེ་གཞུང་གི་བཀའ་རྒྱ་འདི་གུ་ལུ་ཏེ་གནས་ད་པ་ཅིན་ཏེ་དེ་ར་འདི་སྟབས་མ་བདེཝ་ཅིག་ང་ར་གིས་མ་མཐོང་། གྷན་ཊ་24ཟེརཝ་ད་ཏེ་རུང་ཕྱི་རྒྱལ་ཁབ་ནང་ཡང་དེ་སྦེ་ར་ཡོད་ལགས། རོགས་སྐུ་ལས་རང་འབད་རུང་ཟླཝ་གཅིག་བྱིན་པ་ཅིན་ཊའི་ཝན་དང་ཧོང་ཀོང་འབད་བ་ཅིན་ཏེ་ཟླཝ་གཅིག་འབད་བ་ཉིནམ་29ཟེརཝ་ད་ཏེ་རུང་ཕར་ཊའི་ཝན་ལུ་ཕར་ཉིནམ་ཞག་གཅིག་སྡོད་ལོག་འོང་སྦེ་སྡོད་ཆོག་ལགས། ཏེ་དེ་སྡོད་མི་ཆོག་ཟེར། ད་རིས་ཀྱི་ང་བཅས་གྷན་ཊ་24ནང་ལས་ལོག་མི་འདི་ལོག་འོང་མི་ཆོག་ཟེར་བའི་གི་ཏེ་རུང་ག་ནི་དེ་སྦེ་བཀོད་བཀོདཔ་མིན་འདུག། ཨ་ནི་འབདཝ་ད་ང་བཅས་ར་གི་ཟ་ཁང་གི་སྦྱིན་བདག་གིས་མི་འདི་ནཱ་གྷན་ཊ་24ཉིནམ་སྡོད་ནི་གྷན་ཊ་48སྡོད་ནི་ཨིན་པས། 24ཟེརཝ་ད་གསུམ་ནང་ལུ་ཕར་ཕྱི་ཁར་བཏོན་བཏང་། གྷན་ཊ་གཅིག་ཡོད་པ་ཅིན་དེ་ལས་ལོག་ནང་ན་ལོག་བཙུགས། ཏེ་ད་རུང་གྷན་ཊ་24སྡོད་ཆོག་ལགས། ད་ཨ་ནི་འབདཝ་ད་དེ་ང་བཅས་ར་ཚོང་པ་གིས་ཏེ་གཞུང་གི་གནས་སྐབས་བསྟུན་ཏེ་སྦེ་ཐབས་ལམ་ཏེ་ཐབས་ལམ་བསྟུན་ཏེ་སྦེ་འབད་ད་པ་ཅིན་གཞུང་གི་བཀའ་རྒྱ་འདི་ཏེ་འོས་འབབ་འདུག་ར་འདུག་ཟེར་ངེའི་ཧོངས་ལས་དེ་སྦེ་ཞུ་ནི་ལགས། ལགས། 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 ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་ཅི་ང་བཅས་ཚོང་ལཱ་དང་འདི་ཚུ་གི་ལོ་རྒྱུས་སླབ་ཅི། ཨ་ནི་སྦེ་འབདཝ་ད་ལུ་ང་བཅས་ད་ཕར་ཚུར་ལྟ་སྐོར་རེ་འགྱོ་ཏེ་ལས་རིམ་རེ་བཟོ་སྟེ་འགྱོ་འབདཝ་ད་ལུ་ཏེ་ཚོང་པ་ལ་ལུ་ཅིག་གིས་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་གནངམ་མས་ཟེར། ཨིན་རུང་ད་ཁོང་ཚོང་ཆུང་ཀུ་ཆམ་ཆིམ་རྐྱབ་མི་ཚུ་ལུ་འདི་གནམ་མེད་ས་མེད་ཅིག་ར་ཁེ་ཕན་ཅིག་ཡོདཔ་བཟུམ་གྱི་ད་ཁོང་འདི་བཟུམ་གྱི་ཚོགས་པ་དང་འཐུས་མི་གི་གྲངས་སུ་ཡང་གནམ་མེད་ས་མེད་མ་བརྩིཝ་བཟུམ་ཅིག་སྦེ་ཨ་ནི་བཟུམ་གྱི་ལོ་རྒྱུས་རེ་སླབ་མི་ཐོནམ་ལགས། འདི་ཚུ་ག་དེ་ག་དེ་སྦེ་ཡོད་ལགས། ད་འདི་ལག་ཁྱེར་འཆང་སྟེ་གིས་སྦེ་ཚོང་སྦོམ་སྦེ་རྐྱབ་མི་རྐྱངམ་ཅིག་འབྲུག་ཚོང་དང་བཟོ་གྲྭ་གི་འཐུས་མི་དང་དེ་མེན་པའི་གི་ཏེ་ང་བཅས་ར་ཚོང་ཨ་ནི་ད་མའི་ཀོ་རོ་ཟེར་སླབ་མས་ལགས། ཚོང་ཆམ་ཆིམ་རྐྱབ་ཨ་ནི་ཚུ་འདི་ཏེ་གྲངས་སུ་འདི་ནང་ལུ་འབྲུག་ཚོང་དང་བཟོ་གྲྭའི་ཁ་ཐུག་ལུ་རྒྱབ་སྐྱོར་འདི་ཚུ་དང་ཐབས་ལམ་འདི་ཚུ་དང་འདི་ཚུ་ཡང་མེདཔ་ཨིན་ན་ལགས། ག་དེ་སྦེ་ཨིན་མོ་ལགས་ཁོང་ལགས། ནཱ་གིས་གསུང་མི་འདི་ང་བཅས་ཀྱིས་དེ་སྦེ་ར་ཏེ་ལྷོདཔ་མས་ལགས། ང་བཅས་འབད་ས་སྤྱིར་བཏང་འབྲུག་ཚོང་དང་བཟོ་གྲྭ་གི་འགན་ཁུར་འདི་ཚོང་པ་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། ལགས། སྲིད་ནང་ལུ་ཏེ་ད་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡོད་པ་ཅིན་ཏེ་ང་བཅས་ཀྱི་ཚོང་པ་གིས་ཏེ་ད་གསུང་མི་འདི་ཉན་ཏེ་སྦེ་ཏེ་ཡར་ཞུ་བ་ཕུལ་ནི་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་ཕོགཔ་ཨིན་ཟེར། ཨིན་རུང་ཏེ་ད་ང་བཅས་ཀྱིས་ད་རིས་ཚུན་ཚོད་ཏེ་ང་བཅས་ར་ལོ་ངོ་གཉིས་དེ་ཅིག་ཏེ་ད་ནད་ཡམས་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ང་བཅས་ཀྱིས་གཞུང་ལུ་ཞུ། Monetary Measure 4 ཟེར་མི་འདི་ལགས། ཏེ་ཨ་ནི་ང་བཅས་ཀྱིས་ཞུ། ཚོང་པ་གིས་ཏེ་སྤྱིར་བཏང་ནམ་ཆུང་ཆུང་བ་ཟེརཝ་མེད། བར་མ་ཟེརཝ་མེད། སྦོམ་ཟེརཝ་མེད། སྤྱིར་བཏང་ལུ་ཕུལ་མི་གི་ཞུ་བ་ཕུལཝ་ད་གཞུང་དང་དངུལ་རྩིས་ལྷན་ཁག་དང་ཏེ་ང་བཅས་ར་RMA གི་ཧོངས་ལས་ཆ་རོགས་མ་བཏུབ་བཏུབ་སྦེ་མཛད་ཡི་ཟེར་ལགས། ཏེ་ཁོང་ལུ་ཡང་ང་བཅས་ཀྱིས་དགའ་སྤྲོ་ར་ཡོད་ཟེར། ལགས། ཏེ་རེ་རེ་གཉིས་གཉིས་ཀྱི་རྟིང་བདའ་སྟེ་འགྱོ་སྟེ་ཏེ་ང་བཅས་ཀྱིས་དེ་འབད་མི་ཚུགས་པས། ཏེ་ང་བཅས་ཀྱིས་དུས་ཚོད་མི་ཐོབ་པས་ལགས། ཨིན་རུང་ཏེ་ང་བཅས་ར་ཡིག་ཚང་ནང་ད་རིས་ཚུན་ཚོད་ཡོདཔ་ཅིག་མི་150 60 དེ་ཅིག་ང་འབད་ས་འོང་ཡི། ཏེ་ཁོང་གི་སྐྱིད་སྡུག་མང་ཤོས་ར་རེ་རེ་གི་སྐྱིད་སྡུག་ཏེ་ང་རའི་ཧོངས་ལས་སེལ་ཚུགསཔ་འདི་ང་གིས་རྩ་འགེངས་ཏེ་ར་སེལ་ཡི་ཟེར་ལགས། ཏེ་ཨ་ནི་ཞུ་ནི་ལགས། ལགས། ལགས། ད་ཅི་ད་རེས་ད་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ད་ང་བཅས་ཚོང་པ་འདི་ཚུ་ག་དང་ཕྱད་དེ་འབད་རུང་ཚོང་སྦོམ་རྐྱབ་མི་འབད་རུང་འདྲ་ཆུང་ཀུ་རྐྱབ་མི་འབད་རུང་འདྲ་ད་འདི་ལས་བརྟེན་ཏེ་གིས་སྦེ་ད་ཁོང་ལུ་གནམ་མེད་ས་མེད་སྐུ་གྱོང་སྦོམ་སྦེ་ར་ཡོད་ཟེར། ད་རེས་ཁོང་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་པ་རེ་རེ་གཉིས་གཉིས་ཁེ་སང་སྦོམ་སྦེ་བཟོ་ད་མ་ཤེས། ཁོང་འདི་གནམ་མེད་ས་མེད་ཅིག་ད་འདི་ཚོང་འདི་ལས་བརྟེན་ཏེ་ཁེ་ཕན་ཅིག་ཐོབ་མ་ཚུགས་ཟེར། ད་ད་རེས་ད་ང་བཅས་ཧ་ལམ་ནད་ཡམས་ཡང་ཞི། ད་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་གཞུང་དང་གཅིག་ཁར་ལུ་ཕྱག་མཐུད་དེ་གིས་སྦེ་ད་འདི་ནང་ལུ་ཐབས་ལམ་འདི་ཚུ་ཡང་ལེ་ཤ་ཅིག་ར་བཏོན་དོ་ཡོད་མས། ད་འདི་འབདཝ་ད་ད་ལས་ཕར་གྱི་ད་ང་བཅས་འབྲུག་པའི་ཚོང་པ་འདི་ཚུ་གི་ཏེ་གནས་སྟངས་ཅིག་ག་དེ་སྦེ་འགྱོ་ནི་བཟུམ་སྦེ་གཟིགསཔ་སྨོ་གོ་ལགས། ད་དཔལ་འབྱོར་དང་འདི་ཚུ་གི་ཐད་ཁར་ཡོདཔ་ད་ལུ་ད་ཨ་རྟག་བཟུམ་སྦེ་ར་ད་སྔར་ག་ཨིནམ་སྦེ་ཏེ་ཧེ་མ་བཟུམ་སྦེ་ར་འགྱོ་ཚུགས་པའི་གི་དེ་ཅིག་ཡོད་ག་ལགས། རེ་འདུན་ཅིག་ག་དེ་སྦེ་བསྐྱེད་དོ། འདི་གི་ཅིག་ཡང་འཆར་གཞི་ཅིག་ག་དེ་སྦེ་བརྩམས་གནང་དོ་ལགས། ལགས། ད་ད་རིས་ཚུན་ཚོད་ཕྱག་ཞུ་བའི་ཁ་ཁར་ལུ་ནཱ་ཕར་ལུ་ཏེ་ང་ར་ལོ་ངོ་གཉིས་དེ་ཅིག་ཏེ་གཙོ་འཛིན་སྦེ་ཕྱག་ཞུ་ཡི་ལགས། ཏེ་ཨ་ནཱ་ང་ར་ཉམས་མྱོང་འདི་ག་ཅི་ཐོབ་ཅི་ཟེར་བ་ཅིན་སྤྱིར་བཏང་ང་བཅས་ར་ཚོང་པ་གི་ཏེ་ད་པོརོ་ཊེག་ཤཱན་ཟེར་སླབ་མས་སྨོ་ལགས། སི་ཝིལ་སར་ཝེནཊ་གི་ཨེཀཊ་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་གི་བཅའ་ཁྲིམས་ཨིན་ཟེར་ལགས། ཨ་ནི་བཅའ་ཁྲིམས་འདི་ཏེ་ང་བཅས་ཀྱི་ད་རིས་གཞུང་གིས་རུང་ཏེ་ད་ག་ལུ་ཡང་མ་བརྩི་བར་ཏེ་གསུང་གྲོས་ཅིག་གནང་སྦེ་སྦེ་དེ་ལས་གྲོས་ཆོད་ཅིག་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་ལུ་བཅའ་ཁྲིམས་ཅིག་དགོ་པས་ཟེར་མི་ཅིག་ཏེ་རུང་ད་རིས་ཀྱི་གཞུང་གི་ཚོགས་ཁང་ནང་ལས་སྦེ་ཏེ་ཆ་འཇོག་གྲུབ་སྟེ་སྦེ་ཡོད། ཏེ་ཨ་ནི་འབདཝ་ད་ཏེ་ང་ར་གིས་ཨ་ནི་གུ་ལུ་ལཱ་འབད་དེ་སྦེ་སྦེ་བལྟཝ་ད་ལུ་ཏེ་ང་བཅས་ར་ཚོང་པ་ཆུང་བ་འདི་ཚུ་དང་བར་མ་འདི་ཚུ་ཡང་མི་དགའ་བས་ལགས། ཏེ་ད་ང་གིས་ཨ་ནི་བསྒྱུར་བཅོས་འབད་དེ་སྦེ་ཏེ་ག་ར་དགའ་སྦེ་དང་པ་ང་བཅས་ར་གི་ཚོང་པ་རྣམ་ཅོ་འདི་ཚུ་རྒྱབ་ཐབས་མེད་མི་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འབད་ནི་ལགས། པོརོ་ཊེག་ཤཱན་ཏེ་ང་བཅས་ཀྱི་ཧོངས་ལས་སྦེ་འབད་ནི། ཏེ་ནཱ་ཕར་ལུ་ད་དཔལ་འབྱོར་གྱི་ལོ་རྒྱུས་འདི་ཞུ་དགོ་པ་ཅིན་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་Private Sector Recovery Plan ཟེར་མི་ཅིག་ང་བཅས་ཀྱིས་ཁེ་ཤུ་བཙུགས་ཏི་རུ་འབུམ་དང་འབུམ་བཏང་སྦེ་སྦེ་ཏེ་ཡིག་ཆ་འདི་ཚུ་ཡང་ང་བཅས་འབད་ས་ཡོད་ལགས། སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡང་ཡོད་ལགས། སྲིད་བྱུས་ཀྱི་སྟབས་བདེཝ་མ་བདེཝ་འདི་ཏེ་ད་རིས་གཞུང་གི་ཊེ་རནསི་ཕོར་མེ་ཤཱན་དང་རི་ཕོརམ་གྱི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ལགས། འདི་གནམ་མེད་ས་མེད་དུས་ཚོད་ནང་ལུ་ཏེ་ཕྱིས་ནི་འདི་ཕྱིས་ས་ནུག། ཏེ་རུང་ཏེ་ཧ་ནི་འདི་ཏེ་ད་ཧ་ནི་འདི་ང་འབད་བ་ཅིན་རུང་མ་འབད་ཟེར། ཏེ་ཨིན་རུང་ཏེ་ད་ད་རིས་ཨ་ནི་འབདཝ་ད་ལུ་ཏེ་ང་བཅས་དང་གཅིག་ཁར་ལུ་ཁོང་བསྟུན་གྲོས་རྐྱབ་པར་འོང་འབདཝ་ད་ལུ་ཏེ་ང་བཅས་ཧོངས་ལས་ཞུ་བ་ཕུལ་འབདཝ་ད་ཏེ་རུང་ནཱ་མཁས་མཆོག་འདི་ཚུ་གིས་ཏེ་ད་ང་བཅས་ཀྱི་ཧིང་སུ་པང་སུ་ལང་སྡོད་མི་གི་དེ་ལས་སྟབས་མ་བདེཝ་ཡོད་མི་འདི་ཚུ་ཞུ་བ་ཕུལ་འབདཝ་ད་ཏེ་ངོས་ལེན་འབདཝ་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་ང་བཅས་ཀྱི་ད་རིས་ཚུན་ཚོད་ཀྱི་ང་བཅས་ཀྱིས་ཁོང་དང་གཅིག་ཁར་བསྟུན་གྲོས་རྐྱབ་གཞུང་དང་བསྟུན་གྲོས་རྐྱབ་སྦེ་ཕུལ་མི་འདི་ཚུ་ཏེ་ཆ་འཇོག་གྲུབ་པ་ཅིན་ནཱ་ཕར་ལུ་ང་བཅས་ཀྱི་ཚོང་པ་སྤྱིར་བཏང་ལུ་ཕན་ཐོགས་པའི་གི་ཏེ་ད་ང་བཅས་ཀྱི་ཞུ་བ་འདི་ཚུ་ཊེ་རནསི་ཕོར་མེ་ཤཱན་དང་རི་ཕོརམ་ལུ་ཞུ་བ་ཕུལ་ཏེ་ཡོད། ཏེ་ཨ་ནི་འདི་ཏེ་ད་ག་ར་ལུ་ཕན་ཐོགས། དཔལ་འབྱོར་ཡང་ནཱ་ཕར་ལུ་ལེགས་ཤོམ་འགྱོ་འོང་ལགས། ད་རིས་ཚུན་ཚོད་ང་བཅས་ར་གི་ཨིན་བེསཊ་མེནཊ་ཟེར་ཕྱི་ཁ་གི་མི་གིས་ཏི་རུ་ནཱ་བཙུགསཔ་ད་གི་སྲིད་བྱུས་ནང་ལུ་ཨ་ཙི་སྟབས་མ་བདེཝ་འདུག་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་ཉམས་མྱོང་གི་ཐོག་ལས་སྦེ་ཏེ་གཞུང་ལུ་ཞུ་བ་ཕུལ་འབདཝ་ད་ཏེ་གཞུང་གི་ཧོངས་ལས་ཏེ་ངོས་ལེན་མཛད་སྦེ་སྦེ་ ཏེ་དེ་ཆ་འཇོག་གྲུབ་དོ་བཟུམ་སྦེ་ཏེ་ང་རའི་ཧོངས་ལས་འདི་ཏེ་རེ་བ་ད་ལྟོ་ང་བཅས་ལུ་ཆ་འཇོག་གྲུབ་སྟེ་སྦེ་འདི་མ་ལྷོད། དེ་འབདཝ་ད་མི་རྗེ་བློན་ཆེན་གྱིས་ཟླཝ་གཅིག་གཉིས་ཀྱི་ནང་ན་ར་ཏེ་ད་དེ་གནང་གེ་ཟེར་ཏེ་བཀའ་རྒྱ་དེ་སྦེ་ཕེབས་ཅི་ལགས། ལགས། ཨ་ནི་ཅིག་ཞུ་ད་གེ་ལགས། ད་ད་རེས་ནངས་པ་ང་བཅས་ལོ་རྒྱུས་ག་ཏེ་འདི་ར་སླབ་མས། ད་ས་གནས་དགེ་ལེགས་ཕུག་བཟུམ་ཅིག་ལུ་ལགས། གསར་སྤང་རྫོང་ཁག་ནང་དགེ་ལེགས་ཕུག་བཟུམ་ཅིག་ལུ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ཏེ་སྦེ་ང་བཅས་དམིགས་བསལ་གྱི་ཏེ་ད་ཚོང་འབྲེལ་འཐབ་སའི་གི་ས་གོ་ཏེ་གཞན་དང་མ་འདྲཝ་ཅིག་སྦེ་བཟོ་ནི་གི་ལོ་རྒྱུས་འདི་ཚུ་ཏེ་ང་བཅས་ད་ཧ་ལམ་དར་ཁྱབ་སྦོམ་སྦེ་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གུ་ཡང་ད་མ་པ་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་འདི་ཚུ་ལོ་རྒྱུས་ཚུ་ཡང་ཏེ་ག་དེ་སྦེ་ད་གཞུང་དང་གཅིག་ཁར་བསྟུན་གྲོས་རེ་གནང་དོ་ག། འདི་ཚུ་གི་དོན་ལུ་ཡང་ཏེ་ད་ང་བཅས་ད་འདི་བཟུམ་བཟོ་བ་ཅིན་ཚོང་པ་འདི་ཚུ་གིས་ར་འདི་ནང་ལུ་ཕྱག་ལཱ་གནང་དགོཔ་འོང་ལགས། ཨ་ནི་འདི་གི་ཅིག་གསུང་གྲོས་ཅིག་ག་དེ་སྦེ་བྱུང་དོ་ལགས། འདི་ཚུ་ཅིག་ད་རེས་ལས་ར་ད་ང་བཅས་ར་ནཱ་གཙོ་འཛིན་གྱི་ཁ་ཐུག་ལས་ད་ཚོང་པ་ཚུ་ལུ་ཡང་ད་ང་བཅས་གོ་སྐབས་ཅིག་འོང་ནི་མས་ཟེར་བའི་གི་ལོ་རྒྱུས་ཅིག་དེ་སྦེ་ར་ཤེས་ནི་ག་ར་ག་དེ་སྦེ་ལགས། འདི་ཚུ་ཅིག་ལགས། མ་པ་ནཱ་བུ་གིས་གསུངས་མི་འདི་ངེས་ཏིག་སྦེ་ར་གསུངམ་མས་ལགས། ནཱ་བུ་གིས་གསུངམ་ད་ལུ་ཨ་ནི་སྦེ་གོ་ཡི་ཨ་ནི་སྦེ་གོ་ཡི་ཟེར་མི་འདི་ངེས་ཏིག་ཨིན་ལགས། ནཱ་བུ་གིས་གནས་ཚུལ་འདི་ཏེ་ནཱ་ལུ་གསུངམ་ད་ལུ་ངེས་ཏིག་ར་ཨིན་ལགས། ཏེ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར། ཏེ་ད་ད་རིས་འབདཝ་ད་ཉིནམ་10་དེ་ཅིག་ཡར་སོ་ཡི་ལགས། སི་པེ་ཤལ་ཨི་ཀོ་ནོ་མིག་ཛོན་གྱི་ཏེ་རོགས་ཕྱག་ལཱ་གནང་མི་མཁས་མཆོག་འདི་ཚུ་ཏེ་ཕྱི་ལུགས་གཉིས་དེ་ཅིག་དང་ཏེ་ང་བཅས་ར་ནཱ་གི་མཁས་མཆོག་ཁོང་གསུམ་དེ་ཅིག་དང་གཅིག་ཁར་ལུ་ཏེ་དེ་ཚུ་ང་ལུ་བརྒྱུད་འཕྲིན་གནང་སྦེ་སྦེ་ཏེ་བསྟུན་གྲོས་རྐྱབ་གེ་ཟེར་ང་ལུ་བཀའ་རྒྱ་ཕུལཝ་ལས་ཏེ་ང་ར་དང་ང་ར་ཚོང་པ་ཏེ་མཁས་མཆོག་ཡོད་མི་འདི་ཚུ་ཏེ་མར་སྐུ་མདུན་བཅར་ཡི་ལགས། བཅར་སྦེ་སྦེ་ནམ་དེ་ལུ་ཏེ་ང་བཅས་ཧོངས་ལས་ཏེ་ཁོང་གི་དྲི་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ལན་ཕུལ་འབདཝ་ད་ལུ་ཏེ་ཁོང་གི་ཧོངས་ལས་ག་ཅི་གསུངས་དེས་ཟེར་བ་ཅིན་ཨ་ནི་བཟུམ་ཏེ་ད་ཞལ་འཛོམས་འདི་གཞན་མི་གི་ལས་ཁུངས་དང་གཅིག་ཁར་ཡང་འབད་ཏེ་ཕན་ཐོགས་པའི་གི་ཏེ་ང་བཅས་ཀྱི་ཕིཌ་བེཀ་ས་ཇེ་ཤཱན་འདི་གནམ་མེད་ས་མེད་ཕན་ཐོགས་ཡི་ཟེར། ཏེ་ཨིན་རུང་ང་བཅས་ཧོངས་ལས་ག་ཅི་ཞུ་ཡི་ཟེར་བ་ཅིན་མཁས་མཆོག་འདི་ཚུ་ལུ་ཏེ་ད་བིཛ་ནེསི་པི་ལཱན་མ་ང་བཅས་ར་དགེ་ལེགས་ཕུག་སི་པེ་ཤལ་ཨི་ཀོ་ནོ་མིག་ཛོན་གྱི་བིཛ་ནེསི་པི་ལཱན་མོ་ཌེལ་འདི་ར་བཟོ་སྦེ་སྦེ་ཏེ་ང་བཅས་ལུ་པི་རེ་ཛེན་ཊེ་ཤཱན་འབད་ཏེ་ང་བཅས་ར་གི་འབྲུག་ཚོང་དང་བཟོ་གྲྭ་གི་འཐུས་མི་ཡོངས་དང་ང་བཅས་ཀྱིས་སྦེ་ཏེ་ཚར་གཅིག་ཞལ་འཛོམས་ཅིག་གོ་སྐབས་གནང་ཚུགས་པ་ཅིན་ཏེ་ང་བཅས་ཀྱི་དོན་ལུ་ཏེ་ནཱ་བུ་ལུ་ཕན་ཐོགས་ནི་གི་ཏེ་ད་གོ་སྐབས་ལུ་གོ་སྐབས་ཕུལ་ནི་མ་གཏོགས་ཏེ་དེ་ང་བཅས་ཀྱིས་རྩ་དང་སྤུ་ལས་གནོད་པ་མི་རྐྱབ། ཏེ་སྤྱིར་བཏང་ང་བཅས་ར་ཚོང་པ་ལུ་ཏེ་རོགས་རྒྱལ་ཡོངས་ཀྱི་སྲིད་བྱུས་ཨིན་པས། ཏེ་དེ་ནང་ང་བཅས་ཀྱིས་ཆ་རོགས་འབད་དགོཔ་འདི་ཁག་ཆེ། ཏེ་ད་དེ་ནང་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ས་ཇེ་ཤཱན་དང་ཏེ་ད་ང་བཅས་ཀྱི་ཧོངས་ལས་སོ་ལུ་ཤཱན་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཟེར་ཏེ་དེ་སྦེ་ཞུ་བ་ཕུལ། ཏེ་ཁོང་གིས་བཏུབ་སྟེ་ལེགས་ཤོམ་ཨིན་པས། ཏེ་ང་བཅས་ཀྱིས་དེ་སྦེ་ར་འོང་གེ་ཟེར་དེ་སྦེ་ཁོང་གི་ཧོངས་ལས་ཏེ་དེ་སྦེ་ད་གསུངས་དེས་ལགས། ལགས། ཏེ་ཨིན་རུང་ད་ང་བཅས་ར་དེ་ནང་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ནཱ་བུ་གིས་གསུངམ་ད་ལུ་དེ་ནང་དང་པ་ར་ང་བཅས་ར་ཚོང་པ་འདི་ཚུ་ཨིན་ལགས། གཞུང་གཡོགཔ་གིས་དེ་ནང་ཕྱག་ལཱ་མི་མཛད་ལགས། ལགས། ཚོང་པ་གིས་ར་ཏེ་མི་ནང་ལུ་ཏེ་མཐུན་རྐྱེན་འདི་ཚུ་ག་ཅི་ར་དགོ་རུང་ང་བཅས་ར་གི་རོགས་སྲིད་བྱུས་དང་འཁྲིལ་ཏེ་པི་ལཱན་དང་འཁྲིལ་ཏེ་སྦེ་ཏེ་དེ་ནང་ག་ཅི་ར་དགོ་མི་མཐུན་རྐྱེན་འདི་ཏེ་ང་བཅས་ཚོང་པ་གིས་སྦེ་ཏེ་དེ་ནང་ལག་ལེན་འཐབ་དགོ། དེ་ནང་ལུ་རོགས་ང་ར་ཧོངས་ལས་ཞུ་ཡི། ཕྱི་ཁ་གི་ཏི་རུ་བཙུགས་མི་དང་ཏེ་ང་བཅས་ར་ནང་ན་གི་ཏེ་ད་དེ་ནང་ལུ་ཚོང་རྐྱབ་ནི་གི་མི་ཡོད་མི་འདི་ཚུ་ལུ་ཏེ་འདྲ་འདྲ་སྦེ་མ་བཞག། ཏེ་ང་བཅས་ཨ་ཙི་ཅིག་མཐོ་སུ་ཅིག་སྦེ་ལགས། ཨ་པར་ཧེནཌ་ནང་ལུ་ཕར་ཕྱི་ཁ་གི་མི་འདི་ལུ་120་བཀལ་བ་ཅིན་ཏེ་ང་བཅས་ལུ་100་དེ་ཅིག་སྦེ་ཏེ་ཨ་ཙི་ཅིག་ང་བཅས་ར་ནང་ན་གི་མི་སེར་དང་ཚོང་པ་ཡོངས་ལུ་ཏེ་གོ་སྐབས་ཨ་ཙི་ཐེབས་རེ་གནང་དགོ་ཟེར་ཞུཝ་ད་ཏེ་དེ་ཁོང་གིས་ངོས་ལེན་མཛད་དེས་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་སི་པེ་ཤལ་ཨི་ཀོ་ནོ་མིག་ཛོན་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ང་བཅས་ར་ཚོང་པ་དང་ཏེ་ད་ང་བཅས་ར་ཡིག་ཚང་ཧོངས་ལས་ཏེ་དེ་ལུ་ཏེ་རྒྱབ་སྐྱོར་འབད་ནི་མ་གཏོགས་ཏེ་ང་བཅས་ཧོངས་ལས་དེ་ནང་སྟབས་མ་བདེཝ་དང་དེ་ག་ནི་ཞུ་ནི་མེད་ཟེར་ཞུ་ནི་ལགས། ལགས། ད་མ་པ་ང་བཅས་ར་མི་འདི་ཚུ་ད་ཤེསཔ་མཐོངམ་རུང་དེ་ནང་ཉམས་མྱོང་ཡོད་མི་ཚུ་གིས་ད་ལོ་རྒྱུས་རེ་བཤད་འབདཝ་ད་ལུ་ད་ཨ་ནི་ཚུ་མང་ཤོས་ར་ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་འབད་ནི་གི་ཕྱག་ལཱ་བཟུམ་ཅིག་དང་ད་ང་བཅས་ར་ནཱ་འབྲུག་པའི་གི་འདི་ནང་ལུ་ད་ཀེ་པ་སི་ཊི་སླབ་མས། ད་འདི་ནང་འོས་འབབ་ཅིག་དང་ལྕོགས་གྲུབ་ཅིག་མེདཔ་བཟུམ་གྱི་ལོ་རྒྱུས་རེ་སླབ་མས། ད་ནཱ་ཚོང་ལཱ་གནང་སྟེ་གིས་སྦེ་མ་ཧེ་བཟུམ་ཞུ་ཅི། ད་རེས་འབདཝ་ད་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་གཙོ་འཛིན་ཨིན་པས། ད་ང་བཅས་ར་འབྲུག་པའི་མི་ཚུ་ལུ་འདི་ཚུ་གི་ད་ལྕོགས་གྲུབ་དང་ཁྱད་ཆོས་འདི་ཚུ་ག་དེ་སྦེ་འབད་ཚུགསཔ་སྦེ་ཡོད་ག་ལགས། ཚོང་པ་འདི་ཚུ་ག་དེ་སྦེ་ཡོད་ལགས། འདི་ཚུ་ཤེས་ལགས། ལགས། མ་པ་ང་བཅས་ཀྱི་ཚོང་པ་རུང་ཨ་ནི་ཁོང་ར་ལུ་ལྕོགས་གྲུབ་དང་ཏེ་ད་ལས་ངོས་ལེན་འབད་ཚུགས་མི་མི་ཡོད་ལགས། སྦོམ་སྦེ་བཙུགས་དགོ་པ་ཅིན་སྦོམ་གྱི་གྲངས་སུ་ཡང་བཅའ་མར་གཏོགས་མི་ཡོད་ལགས། བར་མ་གི་གྲངས་སུ་བཅའ་མར་གཏོགས་དགོ་རུང་བར་མ་གི་གྲངས་སུ་ལུ་ཏེ་ཁྱི་ཀོ་དང་ཚུ་དང་སྒྲིང་སྒྲི་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ཨ་ནི་བཟུམ་གྱི་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་གནངམ་ད་ལུ་ཏེ་ང་བཅས་ཀྱིས་མནོ་བསམ་འདི་ག་ཅི་བཏང་དགོ་ཟེར་བ་ཅིན་ཨིན་བེསི་མེནཊ་གུ་ར་མནོ་བསམ་བཏང་དགོ་ལགས། ཕྱི་ཁ་ལས་རང་གི་ཆ་རོགས་འཚོལ་ཏེ་སྦེ་ཏེ་ཏི་རུ་འདི་བརྒྱ་ཆ་ལས་80་དེ་ཅིག་ཁོ་གིས་བཙུགས། 20་དེ་ཅིག་རང་གིས་བཙུགས་འབད་བ་ཅིན་ཏེ་དེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ དང་ཏེ་ད་ལས་ཧཱརཌ་ཀ་རེན་སི་ཟེར་སླབ་ཨིན་པས། ཏེ་ཁོང་གིས་ཏི་རུ་ནཱ་བཙུགསཔ་ད་ཌོ་ལར་དང་ཏེ་ཨ་ནི་བཟུམ་གྱི་ཏི་རུ་ར་བཏང་དགོ། ཏེ་ཨ་ནི་ང་བཅས་ར་རྒྱལ་ཁབ་ལུ་ཕན་མས་ཟེར། ཏེ་ང་ར་ཧུ་ཐུག་ལས་འདི་ཞུ་བ་འདི་ཏེ་ང་བཅས་ཀྱི་FDI་ཨ་ནཱ་ལུ་ཨིན་ཅི་མིན་ཅི་མི་སྦོམ་དང་ཆུང་ཀུ་གིས་འབད་མི་ཆོག་སྦོམ་གྱིས་འབད་ཆོག་ཟེར་རྩ་དང་སྤུ་ལས་མེད། རང་རང་ས་གི་ཐད་ཐདཔ་གི་ཏེ་ཁེ་ཀོ་དང་སྦྲགས་ཏེ་སྦེ་ཏེ་རོགས་བི་ཛི་ནེསི་གི་པི་ལཱན་ནང་ལུ་ཏེ་ད་ཨ་ནཱ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨིན་བེསི་མེནཊ་འདི་ཕྱི་ཁ་ལས་མང་སུ་ཅིག་ཏེ་ང་བཅས་ཀྱི་ཏེ་ང་ར་ཕྱི་ཁར་འགྱོ་འབདཝ་ད་ལུ་ཏེ་ཀུ་ཝེཊ་འགྱོ་ཡི། ཀུ་ཝེཊ་ལས་ཏེ་ང་བཅས་འབྲུག་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འདི་ཚུ་གི་མཐུན་ལམ་གྱི་ལས་བརྟེན་ཏེ་སྦེ་ཏེ་སྤྲོ་བ་སྟོན་མི་འདུག་ཟེར་ཞུ་ནི། ཏེ་དེ་ཚེ་གཅིག་ཁར་ལུ་ཇི་ནི་ཝ་ཡང་འགྱོ་ཡི། ཏེ་ཇི་ནི་ཝ་འགྱོཝ་ད་ཕར་ལས་དེ་ར་འདྲ་ཡ་ལགས། ཏེ་ང་བཅས་ར་ད་ཧེ་མ་ལས་ར་ཏེ་རོགས་རྒྱལཔོ་རིན་པོ་འདི་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་བཞག་བཞགཔ་འབད་ནི་འདི་གིས་ཏེ་ང་བཅས་ག་ཏེ་ར་འགྱོ་རུང་སྤྱོ་བོ་རྣམ་བསྟུན་འགྱོ་ནི་ཨིན་པས་ལགས། མིང་གཏམ་འདི་ཏེ་འབྲུག་རྒྱལ་ཁབ་ཟེར་སྒོ་ལས་སོ་སོ་སྦེ་ར་ཏེ་ང་བཅས་ལུ་གུས་ཞབས་འདི་ཚུ་བསྐྱེདཔ་ཨིན་པས། ཨ་ནི་འབདཝ་ད་ཏི་རུ་བཙུགས་མི་འདི་འབྲུག་རྒྱལ་ཁབ་ནང་ཏི་རུ་བཙུགས་མི་འདུག། ཨིན་རུང་སྲིད་བྱུས་ནང་ལུ་FDI་གི་པོ་ལི་སི་ནང་ལུ་སྲིད་བྱུས་འདི་ཨ་ཙི་ཙི་འཇམ་ཏོང་ཏོ་སྦེ་བཟོ་ད་པ་ཅིན་ལགས། ད་ཏི་རུ་སྦོམ་བཙུགས་མི་ལུ་ཏི་རུ་ཨ་ནི་ང་བཅས་ར་གི་གོལཌ་ཀཱཌ་ཟེར་ཨ་ནི་བཟུམ་ཅིག་གནང་། དེ་ལས་བར་ན་ཀོ་བཙུགས་མི་ལུ་སིལ་ཝར་ཀཱཌ་ཟེར་གནང་འབད་བ་ཅིན་ཏེ་ཁོང་འོངམ་ད་དང་འགྱོཝ་ད་གི་སྟབས་བདེ་བའི་ཁྱད་པར་ཅིག་ཏེ་ང་བཅས་ར་ནང་ན་ལུ་བསྟུན་གྲོས་རྐྱབ་སྦེ་སྦེ་ཏེ་གཞུང་ལུ་ཞུ་སྦེ་སྦེ་ཏེ་ང་བཅས་ཀྱིས་ཏེ་བཟོ་བ་འདི་ལེགས་ཤོམ་མ་བཏུབ་བཟོཝ་འདི་ཏེ་ང་བཅས་མ་མཐོང་། དུ་བའི་ལུ་ཡང་ཨ་ནི་བཟུམ་སྦེ་འདུག་ལགས། ལགས། དུ་བའི་ལུ་ཏི་རུ་ཨ་ནེམ་ཅིག་འབག་འོང་པ་ཅིན་ཕར་གྱི་ཨ་ནི་ངོ་སྤྲོད་ལག་ཁྱེར་ཐོབ་པས་ལགས། མི་ཁུངས། མི་ཁུངས་ངོ་སྤྲོད་ལག་ཁྱེར་ཐོབ་པས་ལགས། ཏེ་ཨ་ནེམ་ཅིག་མེན་པ་ཅིན་ཕར་གྱི་མི་དང་ལགཔ་མཐུད་ལཱ་འབད་ཆོག་ཟེར། དེ་འབདཝ་ད་ཁྱོད་ར་འགྱོ་ནི་འགྱོ་ནི་ཨ་ནི་བཟུམ་གྱི་ཏེ་ད་རོགས་རྒྱལ་ཁབ་རེ་རེ་གི་རང་རང་ས་གི་དཔལ་འབྱོར་འདི་སྒྲིང་སྒྲིང་བཟོ་ནི་གི་དོན་དག་ལས་སྲིད་བྱུས་འདྲཝ་མ་འདྲཝ་བརྩམས་ཏེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ད་རེས་ཨ་ནི་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་མི་འདི་མ་འོངས་པ་ནང་ད་རེས་ཀྱི་ཏེ་ད་ཨ་ནི་སྲིད་བྱུས་འདི་མ་ལྷོད་པ་ཅིན་མ་འོངས་པ་ནང་འདི་གནམ་མེད་ས་མེད་ལཱ་ཁག་གཏང་འོང་། ཏེ་ད་རེས་ཨ་ནི་བཟུམ་གོ་སྐབས་ཐོབ་ད་ང་བཅས་ཚོང་པ་དང་ཏེ་ཚོང་དང་བཟོ་གྲྭ་གིས་འདི་ཏེ་དེ་ལུ་རྒྱབ་སྐྱོར་ཤུགས་སྦེ་ར་ཕུལ་ནི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་མ་པ་གཙོ་འཛིན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ད་ད་ལས་ཕར་ཁྱོད་ར་ད་གཞུང་དང་གཅིག་ཁར་ལུ་ཏེ་ཕྱག་མཐུད་དེ་གི་སྦེ་གསུང་གྲོས་གནང་མི་དང་ད་ལས་ཕར་གྱི་ད་གོང་འཕེལ་གྱི་ལས་སྣ་འདི་ཚུ་སྐོར་ལས་མ་བཏུབ་ར་གསུང་གནང་སྟེ་ཨིན་རུང་ད་ང་རའི་ཁ་ཐུག་ལས་མཇུག་བཟུམ་ཅིག་སྦེ་ལགས། ད་ད་རེས་ང་བཅས་ར་གཙོ་འཛིན་སྦེ་དེ་ལས་ད་རེས་ནད་ཡམས་ལས་ཐརཝ་ཅིག་ར་སྦེ་ད་ང་བཅས་ར་ཚོང་འདི་ཚུ་ལོག་སྟེ་གི་སྦེ་ཏེ་ད་གཞི་བཙུགས་འབད་དོ་བཟུམ་ཅིག་མས། ཨ་ནི་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ག་ཅི་འདུག་ལགས། ཅེ་ལེནཇ་ཅིག་ག་ཅི་བྱུངམ་མས་ལགས། ད་རེས་ཀྱི་ཨ་ནི་བཟུམ་གྱི་གནས་སྟངས་ནང་ལོག་སྟེ་གི་སྦེ་ད་ང་བཅས་ད་ལོག་སྟེ་མར་ལས་བཅོ་ཁ་རྐྱབ་དོ་བཟུམ་མས་མེན་པ་ལགས། ཨ་ནི་འབདཝ་ད་ག་བཟུམ་འདུག་ལགས། གཙོ་འཛིན་གྱི་ཕྱག་འགན་བཞེས་བཞུགསཔ་ད་ལགས། ནཱ་གིས་གསུང་མི་འདི་ཐུགས་བདེན་ལགས། སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། ཚོང་པ་འདི་ཚུ་ལོ་གཉིས་ལཱ་འབད་མ་ཚུགས་ལགས། ཏེ་ཚོང་ཡོད་མི་དང་ཏི་རུ་ཡོད་མི་འདི་ཚུ་དེ་ལས་ལོ་གཉིས་ནང་ན་ལུ་བཟའ་ནི་འཐུང་ནི་ནང་འབད་འབད་འབད་ཏེ་ཆུང་བ་འདི་ཚུ་དང་བར་མ་འདི་ཚུ་འདི་ཨ་ནི་སྦེ་ལཱ་ཁག་བཏང་ཡི། ཨིན་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ལོ་གཉིས་ཀྱི་རིང་གུ་ལུ་ཏེ་སྐྱིད་སྡུག་ཡངས་ཆག་འབད་འབད་འབད་ཏེ་ཨ་ནི་གིས་ཨ་ཙི་ཙི་ཕན་ཐོགས་ཡི་ཟེར་ལགས། ཏེ་ད་སྲིད་བྱུས་ནང་འབད་བ་ཅིན་ང་བཅས་ལུ་གདོང་ལེན་འདི་ཏེ་སྲིད་བྱུས་ནང་ར་ཨིན་པས་ཟེར། ཧེ་མ་གི་སྲིད་བྱུས་བརྩམས་བཞག་མི་འདི་ཚུ་ད་རེས་ཀྱི་གནས་སྟངས་ནང་ལུ་རྩ་དང་སྤུ་ལས་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་ར་ཧོངས་ལས་ཏེ་ད་ཨ་ནི་བཟུམ་གྱི་གདོང་ལེན་ཏེ་ད་སེམས་ཅན་སྟག་དང་ཕྱད་དོ་བཟུམ་སྦེ་གི་སྲིད་བྱུས་ཨིན་པས། ཏེ་ཨ་ནི་འདི་ང་ར་ཧོངས་ལས་ར་ཏེ་གཞུང་ལུ་ལེགས་ཤོམ་སྦེ་གསལ་ཏེ་སྦེ་ཞུ་འབདཝ་ད་ལུ་ཡར་ལས་གསན་སྦེ་སྦེ་ཏེ་ད་རེས་ཀྱི་ད་ཅི་ཞུ་དོ་བཟུམ་སྦེ་ཊེན་སི་ཕོར་མེ་ཤཱན་དང་རི་ཕོརམ་འདི་གིས་ཏེ་ཧ་ལམ་ཅིག་ཏེ་ནཱ་ཕར་ལུ་ངེ་གི་ཚོང་པ་འདི་ཚུ་ཏེ་ཉིམ་ཤར་བའི་གི་དུས་ཚོད་ཅིག་མི་ཤར་ག་ཟེར་བའི་གི་མནོ་བསམ་ཅིག་དེ་སྦེ་བཏང་དོ་ཟེར་ཞུ་ནི་ལགས། ལགས་སོ། ད་མཇུག་ར་ལགས། ད་ང་ར་གི་དྲི་བ་ནང་མ་ཚུདཔ་ནཱ་གི་ཚོང་པ་ཚུ་གིས་མཁྱེན་དགོཔ་ད་ནཱ་གིས་ད་རེས་ཏེ་ང་བཅས་ར་ངེ་གི་དྲི་བ་ནང་མ་ཚུད་མི་གཞན་མི་གསུང་དགོཔ་ར་ཡོད་པ་ཅིན་ལགས། ལགས། ད་ངེའི་ཧོངས་ལས་མ་པ་ནཱ་གི་དྲི་བ་དང་འཁྲིལ་ཏེ་སྦེ་ང་གིས་ལན་འདི་རྩ་འགེངས་ཏེ་ཕུལ་ཡི་ཟེར་ཞུ་ནི། ཨིན་རུང་ཏེ་ད་ད་རེས་གོ་སྐབས་ཐོབ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་འདི་ཚུ་ཏེ་ད་ཁྱོད་ར་སྟབས་བདེཝ་མ་བདེཝ་རེ་ཡོད་འབད་བ་ཅིན་ཟླཝ་རེ་རེ་གི་ཟླཝ་གི་མཇུག་ལུ་ཏེ་མི་རྗེ་བློན་ཆེན་གྱིས་ཏེ་ང་བཅས་ཚོང་པ་ཡོངས་དང་ཕྱད་ནི་གི་གོ་སྐབས་གནང་འབདཝ་ད་ལུ་ག་ཅི་གསུངས་དེས་ཟེར་བ་ཅིན་རེ་རེ་དང་རེ་རེ་སྦེ་འབད་རུང་ཏེ་རོགས་ཡར་ལས་སྐྱིད་སྡུག་གཟིགས་གེ་ཟེར་ཕྱད་གེ་ཟེར། ད་ཨ་ནི་བཟུམ་གྱི་བཀའ་རྒྱ་གནང་ཡི། ཏེ་ནཱ་བུ་བྱོན་མ་ཚུགས་འབད་རུང་ར་ཏེ་ང་བཅས་ར་སེཀ་ཊར་ཨེ་སོ་སི་ཨེ་ཤཱན་ཡོད། སེཀ་ཊར་ཨེ་སོ་སི་ཨེ་ཤཱན་ལུ་དེ་ལས་ནཱ་བུ་གི་སྟབས་བདེཝ་མ་བདེཝ་འདི་སེཀ་ཊར་ཨེ་སོ་སི་ཨེ་ཤཱན་ལུ་ཏེ་གསུང་བཀའ་བསྐྱངས་ད་ཏེ་ང་བཅས་ཀྱིས་མི་རྗེ་བློན་ཆེན་ལུ་ཡང་ཨེ་ཇེན་ཌ་འདི་ཚུ་ཡར་ཕུལ་འབདཝ་ད་མི་རྗེ་བློན་ཆེན་གྱིས་འབྲེལ་བ་གི་ཡིག་ཚང་འདི་ཚུ་ཏེ་བློན་པོ་དང་དྲུང་ཆེན་འདི་ཚུ་ཏེ་འབོ་གནང་འབདཝ་ད་ཐད་ཀར་དུ་ཏེ་ཨ་ནི་སྦེ་ཏེ་ད་རེས་ཟླཝ་གསུམ་ཐེངས་གསུམ་པ་ཡར་སོང་ཡི། ཟླཝ་གསུམ་ཡར་སོང་ཡི། ཏེ་ཨ་ནཱ་ལུ་ཏེ་ང་བཅས་སྟབས་བདེཝ་མ་བདེཝ་མང་ཤོས་ཅིག་ར་ཏེ་སེལ་གནང་ཡི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་ཏེ་ཨ་ནི་གོ་སྐབས་ཅིག་ལེན་གནང་ད་ ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་མི་ཐོབ་ཟེར་ཏེ་ངེའི་ཧོངས་ལས་ཨ་ནི་ཞུ་ནི་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གི་ནཱ་བྱོན་ཏེ་གི་སྦེ་ཏེ་ནཱ་གི་འཆར་གཞི་དང་འདི་ཚུ་ཏེ་ད་ལས་ཕར་ང་བཅས་ར་ཚོང་དཔོན་འདི་ཚུ་ལུ་ད་གྲོགས་རམ་འདི་ཚུ་ག་དེ་སྦེ་གནང་ནི་ཨིན་ན་གཞུང་དང་གཅིག་ཁར་ཕྱག་མཐུད་དེ་ཕྱག་ལཱ་ཚུ་ག་དེ་སྦེ་གནང་དོ་དེའི་སྐོར་ལས་རྒྱས་ཤིང་རྒྱས་པ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ད་རེས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་འབད་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI་ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100་གླ་ཁར་ལེན་ནི་ཨིན་མས། དེ་སྐོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ Bhutan International Education Fair་2023་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6་ལས་21་ཚུན་ཉིན་གྲངས་16་གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5་ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25་ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176 1135 དང་7767765 ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་ལུ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ནང་ཁུལ་གྱི་ཚོང་རྐྱབ་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཕུན་ཚོགས་གླིང་ལུ་རྒྱལ་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་དེ་གིས་ཡིག་ཆ་རྫུན་མ་འབག་སྟེ་རྒྱུན་འགྲུལ་འཐབ་མི་ཚུ་འཚོལ་ཞིབ་འབད་ནི་དང་ཕན་ཐོགས་ཏེ་འདུག། བསམ་རྩེ་བཀྲ་ཤིས་གླིང་ལུ་སྡོད་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཐོན་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་ཏེ་ནང་ཁུལ་གྱི་ཐོན་སྐྱེད་བཟོ་མི་ཚུ་གི་དོན་ལས་རྒྱལ་ཁབ་ནང་དང་རྒྱལ་སྤྱི་གི་གནས་ཚད་ཁར་ཚོང་ལམ་བརྟན་ཏོག་ཏོ་ཡོད་པའི་བཟོ་ཐབས་ལུ་འཕྲལ་ཁམས་ཅིག་ཁར་སྤ་རོ་ལུ་སྦེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་གཉིས་པ་དེ་སྒོ་འབྱེད་འབད་ནུག། ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་དང་པ་དེ་ཐིམ་ཕུག་ལུ་སྤྱི་ལོ་2021ལུ་སྒོ་འབྱེད་འབད་དེ་ཡོདཔ་ཨིན། ཏེ་ད་རེས་སྤ་རོ་ལུ་ཚོང་ཁྲོམ་གསརཔ་ཅིག་སྒོ་ཕྱེ་མི་དེ་གིས་ས་གནས་ཀྱི་ཚོང་རྐྱབ་མི་ཚུ་ལུ་སེམས་དགའ་སྟེ་འདུག། ཚོང་ཁྲོམ་འདི་ནང་ལས་རང་བཞིན་གྱིས་སྨན་པའི་བཟའ་འཐུང་གི་རིགས་ཚུ་འགོ་བཙུགས་ཏེ་རང་ལུགས་ཀྱི་གྱོན་ཆས་དང་ལག་བཟོ་གི་རིགས་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཚོང་ལཱ་འབད་མི་ཅིག་ཨིན་མི་འཕྲིན་ལས་གཡང་འཛོམས་ཀྱིས་ཚོང་ཁྲོམ་འདི་ནང་ལས་ཐོན་སྐྱེད་མ་འདྲཝ་བརྒྱད་དེ་ཅིག་བཙོང་དོ་ཡོདཔ་ད་མོ་གིས་སླབ་མི་ནང་ ནང་བཟོ་དང་ཚོང་གྲྭ་ཆུང་བའི་ཚོང་ཁྲོམ་སྒོ་ཕྱེ་མི་དེ་གིས་མོ་གི་ཚོང་གི་ལཱ་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། དང་པ་ཅིག་ལུ་དུས་ཚོད་མིན་ནུག་ལགས། གཉིས་པ་ཟེརཝ་ད་ང་བཅས་ལུ་མ་དངུལ་མིན་ནུག་ལགས། ཕར་དང་ཚུར་འགྱོ་ནི་གི་དོན་ལས་ལགས། ད་ཨ་ནི་འབདཝ་ད་ད་སི་ཨེསི་ཨའི་མར་ཀེཊ་གི་པི་ལེཊ་ཕོམ་བཟུམ་ཅིག་འོང་སྟེ་ཞིནམ་ལས་འགོ་བཟུང་སྟེ་ང་བཅས་ཀྱི་དོན་ལས་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཟེར་ཞུ་ནི་ཨིན། ཐིམ་ཕུག་ལས་རོགས་ཁོང་གིས་ཁྲི་ཁྲི་ཁབ་ད་ད་རིས་ནངས་པ་དེ་ཅིག་གནངས་ཚེ་རེ་ཅ་ལ་དགོ་པ་ཅིག་འབག་ཤོག་ཟེར་གསུངམ་མས་པ་སྨོ་ལགས། ཁྲི་ཁྲི་ཁབ་དུས་ཚོད་མི་ཐོབ་མས་ལགས་ཕར་སྐྱེལ་བར་འགྱོ་ནི་གི། དེ་འབདཝ་ལས་ང་བཅས་ནཱ་ཕར་གླ་འཁོར་ནང་ཕར་སྐྱེལ་དགོ་པས་སྨོ་ལགས། ཨ་ནི་འབདཝ་ད་ད་ནཱ་འབད་བ་ཅིན་འདི་ཡོད་དུས་ཅིག་ནཱ་སྐྱེལཝ་ཅིག་དགོ་ནི་སྟབས་ཅིག་ནཱ་སྐྱེལཝ་ཅིག་འབདཝ་ད་འདི་གནམ་མེད་ས་མེད་ཁྱད་པར་འདི་འོང་ནི་མས་ལགས། ཀོསཊ་ཀ་ཊིང་འདི་ཊཱནསི་པོར་ཊེ་ཤཱན་གྱི་འདི་གནམ་མེད་ས་མེད་མར་བབས་ནི་མས་ཟེར་ཞུ་ནི་ཨིན། སི་ཨེསི་ཨའི་མར་ཀེཊ་ཐིམ་ཕུག་ཡོད་ལགས། ཏེ་ད་ནཱ་སྤ་རོ་ལུ་ཡོད་ཟེར་སླབ་ནི་འདི་གིས་ཏེ་ང་བཅས་ it's much more better platform for us also ལགས། ག་ཅི་སྦེ་ཟེར་བ་ཅིན་ནཱ་ལུ་འབདཝ་ད་ལ་ལུ་ནཱ་སྤ་རོ་ལས་དགོ་མི་ཚུ་ཐིམ་ཕུག་ཚུན་ཚོད་འགྱོ་དགོ་པས་པ་ལགས། མགྱོནམ་འབད་དེ་འབད་རུང་འདྲ་ང་བཅས་ར་ནཱ་གི་སྤ་རོ་གི་ཀསི་ཊ་མརསི་ལོ་ཀཱལ་ཀསི་ཊ་མརསི་འབད་དེ་འབད་རུང་ལོ་ཀཱལ་ཟེར་ད་ཨོ་ཐེན་ཊིཀ་སྦེ་འབདཝ་ད་སི་ཨེསི་ཨའི་ནང་གི་འདི་ fully 100% Bhutanese local grown and local ingredients ཟེར་མི་འདི་ཚུ་གི་ནོ་ཤཱན་ཨེནཌ་བསམ་འཆར་ར་ཨ་ནི་བཟུམ་འདུག། ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་ཚོང་ཁྲོམ་སྒོ་ཕྱེ་མི་དེ་ཡང་ནང་འཁོད་ཀྱི་ཐོན་སྐྱེད་བཟོ་མི་ཚུ་ལུ་ཚོང་ལམ་གྱི་གོ་སྐབས་བཟོ་སྟེ་གནས་ཚད་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། We need to move towards a bit of industrialization. You know, we cannot just, like, do things from home and all. That's where I think the business part of it needs ང་བཅས་ཀྱི་ཚོང་ལཱ་ཚུ་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ཁར་འབད་དགོཔ་འདི་ཁག་ཆེ། དེ་གིས་སྦེ་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་ཐད་ཁར་རང་སོའི་རིག་རྩལ་ཚུ་ཡར་དྲག་གཏང་དགོཔ་ཨིན། ཏེ་ད་ལས་ཕར་ལོ་10གྱི་རྒྱབ་ལས་འབྲུག་པའི་ཐོན་སྐྱེད་ཚུ་རྒྱལ་ཁབ་10་15གི་ནང་ལས་ཕར་བཙོང་ཚུགསཔ་སྦེ་བཟོ་ནི་ཨིན། We are actually planning to be in at least, like, maybe 10 to 15 countries. ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཅིག་ཨོསི་ཊེ་ལི་ཡ་ལུ་ཡང་སྒོ་ཕྱེ་སྟེ་ཡོདཔ་མ་ཚད་དུས་ཅི་ཡུ་ཨེསི་ཨེ་དང་ཡོ་རོབ་ལུ་ཡང་སྒོ་ཕྱེ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཚུ་རྒྱ་གར་དང་བང་ལ་དེཤ་ལུ་ཡང་སྒོ་ཕྱེ་ནི་གི་ལས་རིམ་འདུག། ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཚོང་ཁང་ཚུ་དེ་སྦེ་སྒོ་ཕྱེ་མི་དེ་གིས་འབྲུག་པའི་ཐོན་སྐྱེད་ཚུ་རྒྱལ་སྤྱིའི་ཁྲོམ་ཚུ་ནང་ལས་ཕར་བཙོང་ནི་གི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་བསྡུ་སྒྲིག་འབདཝ་ཨིན། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་གསོ་བའི་སྨན་བཅོས་ལས་ཁུངས་འདི་ཏེ་ད་རེས་ཀྱི་བདུན་ཕྲག་ནང་ལས་ཞབས་ཏོག་ཚུ་རྟ་བ་ལུ་ཡོད་པའི་སྨན་ཁང་གསརཔ་ནང་ལས་བྱིན་ནི་འགོ་བཙུགས་ཏེ་འདུག། ཏེ་ཧེ་མ་རྒྱལ་ཡོངས་ནད་གཞི་ཀོ་ཝིཌ་19གྱི་སྨན་ཁང་སྦེ་ལག་ལེན་འཐབ་མི་སྨན་ཁང་འདི་ནང་ལས་ད་རེས་སྤྱིར་བཏང་སྲོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཨིན་རུང་ལས་ཁུངས་འདི་གི་ཞབས་ཏོག་ཚུ་ཆ་ཚང་སྦེ་ཤུལ་མའི་བདུན་ཕྲག་རྫོགས་ཁམས་ཅིག་ལས་རྐྱངམ་ཅིག་བྱིན་ཚུགས་ནི་ཨིན་མས། ཏེ་ལས་ཁུངས་འདི་རྟ་བ་ལུ་སྤོ་དགོ་མི་འདི་ཡང་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་མི་མ་ཤོང་པའི་དཀའ་ངལ་འདི་སེལ་ནིའི་དོན་ལུ་ཨིན་མས། གསོ་བའི་སྨན་བཅོས་ལས་ཁུངས་འདི་རྟ་བ་དང་བདེ་ཆེན་ཆོས་གླིང་བར་ན་གཞུང་ལམ་གྱི་ལྟག་ལུ་དང་རྟ་བ་འབྲིང་རིམ་སློབ་གྲྭ་འོག་མའི་འོག་ལུ་གཞི་བཙུགས་འབད་དེ་ཡོདཔ་ཨིན་མས། ད་རེས་སྨན་ཁང་འདི་གིས་ཞབས་ཏོག་ཆ་ཚང་སྦེ་བྱིན་ནི་གི་དོན་ལས་ཅ་ཆས་ཚུ་བཙུགས་པའི་བསྒང་ར་ཡོདཔ་ཨིན་མས། As of now, I think the ད་ལྟོ་ཚུན་ཚོད་མཁལ་ལྕོག་གི་ཞབས་ཏོག་ཚུ་བྱིན་མ་ཚུགས་པར་ཡོད། ཨིན་རུང་ཞབས་ཏོག་ག་ར་སྤྱི་ཟླ་འདི་གི་སྤྱི་ཚེས་21དེ་གཅིག་གི་རྒྱབ་ལས་བྱིན་ནི་འགོ་བཙུགས་ནི་སྦེ་ཡོད། 20th of May ལགས། ད་རེས་སྨན་ཁང་འདི་གིས་འཕྲོད་བསྟེན་ཞབས་ཏོག་དང་སོ་འབད་ནི་དེ་ལས་ཁ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་སྨན་ཁང་འདི་གཟའ་ལྷགཔ་གི་ཚེ་སྒོ་ཕྱེ་མི་དང་བསྟུན་ཉིནམ་དང་པའི་ནང་ར་སོ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་མི་ནདཔ་40ལྷགཔ་ཅིག་འོང་ནུག། མི་ལ་ལུ་ཅིག་གིས་སྨན་ཁང་འདི་རྟ་བ་ལུ་སྤོ་མི་དེ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མ་ཤོང་པའི་དཀའ་ངལ་འདི་སེལ་ཚུགས་ནི་ཨིན་རུང་རྟ་བ་གི་ས་གོ་ཐིམ་ཕུག་ཁྲོམ་ལྟེ་བ་ལས་ཐག་རིང་ས་ཅིག་ཁར་ཆགས་ཏེ་འདུག་ཟེར་ཨིན་མས། གལ་ཆེ་ཏེ་ཨ་ཙི་ཙི་ཡུན་ཐག་རིང་སུ་ཅིག་སྦེ་སྡོད་དགོཔ་བྱུངམ་མས་པ། ཏེ་ཕར་ཅིག་ཚུར་ཅིག་ཕར་ལས་ཏེ་ཊོ་ཀན་མ་ཐོབ་སྟེ་མ་ནི་སྦེ་ཏེ་ད་ནཱ་ར་སྤོ་ཞིནམ་ལས་ཏེ་ནཱ་ལས་ཀྱི་སྟབས་དང་དེ་དང་འཁྲིལ་བ་ཅིན་ནཱ་ལེགས་ཤོམ་སྦེ་ཚུདཔ་བཟུམ་ཅིག་འབད་བ་ཅིན་ནཱ་ལུ་ཨ་ཙི་ཙི་མང་བ་ཏེ་ནཱ་དྲག་ནི་བཟུམ་ཅིག་འདུག་ཟེར་ཞུ་ནི། དེ་ལས་ད་ལྟོ་འབད་ས་ག་ཅི་སྨོ་ཟེར་བ་ཅིན་ཁོང་ཡང་ཏེ་ནཱ་ས་སྤོ་ནི་འདི་གིས་ཅ་ཆས་འདི་ཚུ་ཅ་ལ་སྒྲིག་མ་ཚུགས་པས། རོགས་སྣུམ་འཁོར་ག་རི་མི་ཚུ་འདི་ཏེ་སྟབས་མ་བདེཝ་མིན་འདུག་ལགས། ཏེ་དེ་རུང་ད་ཉམ་ཆུང་ཏེ་ཕར་ད་ངོ་མ་འདི་ཕར་ཐིམ་ཕུག་ཏེ་ས་གོ་ཕར་སྦེ་ཏེ་ད་ནཱ་རྟ་བ་ལུ་ཨ་ནི་སྦེ་གཞི་བཙུགས་འབད་འབདཝ་ད་ལུ་གནམ་མེད་ས་མེད་ཐག་རིངམ་མས་ལགས་ལ་ལུ་ལུ། ཏེ་ག་རི་མེད་མི་ཚུ་ལུ་གནམ་མེད་ས་མེད་དཀའ་ངལ་འབྱུང་ནི་མས་ལགས་ཨ་ནི། རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མི་ནང་གསོ་བའི་སྨན་བཅོས་ཀྱི་དོན་ལས་ཉལ་ཁྲི་དང་ཆུ་བཀྲམ་ནི་གི་ལམ་ལུགས་འདི་ཁག་ཆེ་ཤོས་ཅིག་འབདཝ་ལས་ད་རེས་མཐུན་རྐྱེན་གསརཔ་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་གཙོ་བསྟེན་སྨན་ཁང་ནང་ཡོད་པའི་ཧེ་མའི་སོ་སྨན་བཅོས་འབད་སའི་ས་གོ་འདི་གཞན་མི་ལས་ཁུངས་ཚུ་གིས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། སྒེར་སྲུང་འཛིན་སྐྱོང་གི་ལམ་ལུགས་འདི་ནད་ཡམས་ཀྱི་གནས་སྟངས་ནང་མི་ཚུ་རྫོང་ཁག་གཅིག་ནང་ལས་གཞན་མི་རྫོང་ཁག་ཚུ་ནང་རྒྱུན་འགྲུལ་འཐབ་མི་ཚུ་ ལྟ་རྟོག་འབད་ནིའི་དོན་ལས་ཁག་ཆེ་བའི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་འགེངས་སྲུང་དང་ས་མཚམས་སྒོ་ར་ཚུ་བརྒྱུད་དེ་ཏེ་རྒྱུན་འགྲུལ་འཐབ་མི་ཚུ་འགེངས་སྲུང་ཚུ་ནང་བྱ་སྒོའི་ལམ་ལུགས་ལེ་ཤ་ཡོད་མི་དང་ཏེ་གྱལ་རིངམ་སྦེ་སྒུག་སྡོད་དགོཔ་ཐོན་མི་ལུ་དབུགས་སྐམ་སྟེ་འདུག། ཏེ་ཨིན་རུང་འགེངས་སྲུང་ཁར་ཡོད་པའི་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་འདི་ལས་བརྟེན་ལམ་འགྲུལ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་ཏེ་ཡོད་ཟེར་བཤད་ཅི། ཏེ་དེ་ཡང་འཕྲལ་ཁམས་ཅིག་གི་ལྟཝ་ཚུ་ནང་ལུ་དེད་གཡོགཔ་ལེ་ཤ་ཅིག་གིས་ར་ཡིག་ཆ་རྫུན་མ་ཚུ་འབག་སྟེ་ཡོདཔ་སྦེ་ད་ཟུན་ཡོདཔ་ལས་ཏེ་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ནང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་ལུ་འགེངས་སྲུང་མང་རབས་ཅིག་ཡོད་མི་ཚུ་གི་གྲས་ལས་ནཱ་རིན་ཆེན་སྡིངས་ལུ་ཡོད་པའི་གི་འགེངས་སྲུང་འདི་ཁག་ཆེ་ཤོས་ཅིག་ཨིན་མས། ཏེ་འགེངས་སྲུང་འདི་ནང་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན། ཏེ་ནཱ་ལུ་ཡོད་པའི་ཁྲིམས་སྲུང་འགག་པ་ཚུ་གིས་སླབ་མི་ནང་ལུ་ན་ཧིང་ས་མཚམས་ཀྱི་འཛུལ་སྒོ་ཚུ་སྒོ་ཕྱེ་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་20་དེ་ཅིག་གིས་མི་བཞོན་མི་གི་ངོ་སྤྲོད་ལག་ཁྱེར་དང་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བརྡ་གསན་ཏེ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དགུ་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་འགེངས་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་40་དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་བརྩི་དོ་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གཡོ་སྒྱུ་དང་མགུ་སྐོར་གྱི་ལཱ་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུདཔ་ཨིན་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མ་ཤེསཔ་བཟུམ་ཅིག་འདུག་ཟེར་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་འགེངས་སྲུང་ཚུ་ནང་ལུ་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་གིས་མ་དོ་བར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུན་པའི་ཤུལ་མ་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་བཏང་སྟེ་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་འགེངས་སྲུང་ཁར་ལུ་དེ་བཟུམ་གྱི་འཛིན་སྐྱོང་གི་ལམ་ལུགས་བཙུགས་མི་དེ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་གི་གནད་དོན་ཚུ་ལྟ་རྟོག་འབད་ནི་གི་ནང་ལུ་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་མར་ཕབ་འབད་དེ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྣུམ་འཁོར་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིན་མས། ད་རུང་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་ལམ་ལུགས་འདི་གིས་སྦེ་ཆང་འཐུང་སྟེ་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ནི་ནང་ལུ་ཕན་ཐབས་བྱུང་ཡོདཔ་མ་ཚད་དེ་དང་གཅིག་ཁར་ལུ་སྣུམ་འཁོར་ཐུག་རྐྱེན་རེ་བྱུང་བའི་སྐབས་ལུ་ཡང་ལམ་ལུགས་འདི་གིས་སྦེ་ཕན་ཐོགས་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་གླིང་དྲུང་ཁག་ནང་ཕྱགས་སྙིགས་བཀོ་མི་གི་སྣུམ་འཁོར་བརྟན་ཏོག་ཏོ་ཅིག་མེདཔ་ལས་ཏེ་ཁྲོམ་དང་ཁྱིམ་གྱི་ཕྱི་ཁ་ལས་ཕར་ཕྱགས་སྙིགས་ཚུ་སྤུངས་བཞག་དགོཔ་ཐོན་ཏེ་འདུག། ཏེ་དྲུང་ཁག་འདི་ནང་ཕྱགས་སྙིགས་བཀོ་མི་སྣུམ་འཁོར་ཊཱག་ཅིག་ཡོད་མི་ཡོད་དེ་འབད་རུང་ཏེ་སྣུམ་འཁོར་འདི་འཕྲལ་འཕྲལ་ར་མེདཔ་ཐལ་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་མི་ཚུ་གིས་ཕྱགས་སྙིགས་ཚུ་དེ་སྦེ་ར་སྤུངས་བཞག་མི་འདི་གིས་མཐའ་འཁོར་དང་མི་གི་འཕྲོད་བསྟེན་ལུ་གནོད་པ་བྱུང་ནི་ཉེན་ཁ་འོང་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། བཀྲ་ཤིས་ཆོས་གླིང་དྲུང་ཁག་གོ་ལ་དང་དཔལ་འབྱོར་གླིང་ཁྲོམ་ཁ་ལུ་ཡང་ཕྱགས་སྙིགས་ཚུ་ཁྲོམ་དང་ཁྱིམ་གྱི་ཕྱི་ཁ་ལས་ཕར་བདུན་ཕྲག་ལས་བཅད་དེ་སྤུངས་བཞག་དགོཔ་ཐོན་ཏེ་འདུག། हाम्रो गोला टाउनमा मैला गाडी बहुतै पुरानो भएको हुँदाखेरि अलि एकदमै ང་བཅས་ཀྱི་ནཱ་ཕྱགས་སྙིགས་བསྡུ་མི་སྣུམ་འཁོར་འདི་རྙིངམ་ཐལ་ཏེ་ཡོདཔ་ལས་ཞབས་ཏོག་ཐོབ་ཚུགས་པར་ལཱ་ཁག་བཏངམ་མས། དེ་འབདཝ་ལས་བདུན་ཕྲག་རེ་ནང་ཚར་རེ་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཐོབ་ཚུགས་པ་ཅིན་དྲག་ནི་མས། ཏེ་ད་རེས་ཡོད་མི་སྣུམ་འཁོར་འདི་མེདཔ་ཐལ་ཡི་ར་ཕྱགས་སྙིགས་བསྡུ་བར་ལྷོད་མི་ཚུགས་པས། लान त लाँदैछ, तर हाम्रोमा अलिक मैला बेसी हुँदैछ, फ्याँक्नै नपाएर। ཏེ་ཕྱགས་སྙིགས་ཀྱི་དཀའ་ངལ་དེ་གིས་ས་གནས་ཀྱི་ཚོང་པ་ཚུ་ལུ་ཐོ་ཕོག་དོ་ཡོདཔ་ཨིནམ་ད་དེ་ཡང་ཚོང་པ་ཚུ་གིས་ཕྱགས་སྙིགས་ག་ལྷོད་བཞག་མི་དང་དྲིམ་ཁམས་ལོག་སི་སི་མནམ་མི་དེ་གིས་ཚོང་ཉོ་མི་ཡང་འོང་མི་བཏུབ་པས་ཟེར་བཤད་ཅི། पुरा साह्रो पर्दैछ, मैला हुँदैछ पुरा दोकान। ཕྱགས་སྙིགས་བསྡུ་མི་མེད་ནི་དེ་གིས་ཕྱགས་སྙིགས་བདག་འཛིན་འཐབ་ནི་དེ་ལཱ་ཁག་བཏངམ་མས། ཏེ་ད་རེས་ནངས་པ་ཚོང་ཉོ་བར་འོང་མི་ཚུ་གིས་ཡང་ཚོང་ཁང་གི་ཕྱི་ཁ་ལས་ཕར་ཕྱགས་སྙིགས་བཞག་མི་གི་སྐོར་ལས་ལྷོད་ལྟ་ཡང་འཚོལཝ་མས། मैला जग्गामा जाँदैन। ཏེ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་མེད་ནི་དེ་གིས་མི་ཚུ་གིས་ག་ཏེ་གུ་ཏེ་ལས་ཕར་སྤུངས་བཞག་དགོཔ་ཐོན་ཡོདཔ་མ་ཚད་ལ་ལུ་ཅིག་གིས་མེ་ཡང་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་ས་གོ་ནང་འབག་འོང་དོ་ཡོད་རུང་ས་གོ་ནང་ཕྱགས་སྙིགས་ཚུ་ལེགས་ཤོམ་སྦེ་བཀོ་མ་བཏུབ་པར་འདུག། དེ་གིས་སྦེ་ཕྱགས་སྙིགས་བཀོ་སའི་ས་གོ་ནང་འཛུལ་སའི་ལམ་དེ་ར་ཕྱགས་སྙིགས་བཀོ་བཞག་མི་དེ་གིས་ལམ་བསུབས་ཏེ་ཡོདཔ་ཨིན་མས། བཀོ་སའི་ས་གོ་ནང་འཁོད་ནང་སྦོམ་ཨེ་ཀར་240་དེ་ཅིག་ཡོད་པས་ལགས། འབྲུག་གཞུང་གིས་ས་གནང་སྟེ་ཡོད་པའི་ལེནཌ་ཕིལ་ཟེར། འདི་ནང་ན་ནང་ཟེར་ལུ་བཀོ་ནི་མེན་པར་ཁོང་གི་གེཊ་ནང་ལུ་བཀོ་བཞགཔ་མས་ཟེར་ཞུ་ནི་ལགས། ཨིན་རུང་རྒེད་འོག་གི་ཧོངས་ལས་ཕྱགས་སྙིགས་འཛིན་སྐྱོང་འཐབ་ནིའི་དོན་ལས་ཕྱགས་སྙིགས་བཀོ་སའི་ས་གོ་དང་གཞན་མི་ས་གོ་དག་པ་ཅིག་ནང་པར་ཆས་སི་སི་ཊི་བི་བཙུགས་ནི་གི་འཆར་གཞི་ཡོདཔ་ཨིན་མས། ད་རུང་རྒེད་འོག་གི་ཕྱགས་སྙིགས་བསྡུ་མི་སྣུམ་འཁོར་དེ་བཅོ་ཁ་རྐྱབ་པའི་བསྒང་ཡོདཔ་ལས་སྒེར་གྱི་སྣུམ་འཁོར་བོ་ལེ་རོ་ཅིག་གླ་ཁར་ལེན་ཏེ་འདུག། ཏེ་དཀའ་ངལ་དེ་ད་ལྟོ་ཡང་སེལ་མ་ཚུགས་པར་ཡོདཔ་ལས་གནད་དོན་དེ་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། དེ་སྒང་དངུལ་རྩིས་ལྷན་ཁག་གིས་སྣུམ་འཁོར་གསརཔ་ཅིག་ཉོ་ནི་གནང་བ་གནང་མ་བཏུབ་ཨིན་མས། དེ་ཡང་དྲུང་ཁག་དེ་ནང་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཐོབ་སྟེ་ཡོད་མི་དེ་ལོ་བརྒྱད་དེ་ཅིག་ལས་བརྒལ་མ་ལང་པར་ཡོདཔ་སྦེ་བཀོད་ནུག། ད་རུང་དངུལ་རྩིས་ལྷན་ཁག་ནང་ཕྱགས་སྙིགས་བསྡུ་མི་སྣུམ་འཁོར་གསརཔ་གི་དོན་ལུ་ཧེ་མ་ལས་བྱིན་མི་སྣུམ་འཁོར་དེ་ལོ་15གི་རིང་གཡོག་བཀོལ་དགོ་པའི་ལམ་ལུགས་ཡོདཔ་ཨིན་མས། དེ་འབདཝ་ལས་སྣུམ་འཁོར་ཉོ་ནི་སྦེ་བཞག་མི་དངུལ་ཀྲམ་ས་ཡ་གསུམ་དེ་ནོར་རྒྱས་སྒང་རྒེད་འོག་ཤེས་རབ་དགའ་ཚལ་འབྲིང་རིམ་སློབ་གྲྭ་འོག་མ་དེ་རྒྱ་སྐྱེད་འབད་ནི་ནང་ལག་ལེན་འཐབ་ཡོདཔ་ཨིན་མས། ཏེ་ད་རེས་དྲུང་ཁག་དེ་ནང་ཕྱགས་སྙིགས་བསྡུ་མི་སྣུམ་འཁོར་དེ་ཧེ་མ་བསམ་རྩེ་ཁྲོམ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་བསམ་རྩེ་ཨེཕ་སི་དང་སའུཐ་ཌོག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་ཁར་སའུཐ་ཌོག་ཡུ་ནའི་ཊེཌ་ཨེཕ་སི་གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་བཞི་འབདཝ་ད་བསྡོམས་ཀྱིས་གོལ་ལྔ་བཙུགས་ཡོདཔ་ཨིན་མས། ཏེ་ཨིན་རུང་བསམ་རྩེ་ཨེཕ་སི་གིས་གོལ་གཅིག་བཙུགས་མ་ཚུགས་པས། དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཐིམ་ཕུག་རེ་ཝེན་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། ཏེ་ད་རེས་རྩེད་འགྲན་འདི་ནང་ལུ་སའུཐ་ཌོག་ཡུ་ནའི་ཊེཌ་ཨེཕ་སི་གིས་སྐུགས་བདུན་ཐོབ་སྟེ་སྦེ་ཏེ་གནས་རིམ་དང་པའི་ནང་ལུ་ལྷོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོབ་མི་སྡེ་ཚན་བཞི་གིས་རྒྱལ་ཁབ་ནང་རྐང་རྩེད་འགྲན་བསྡུར་གྱི་སྦོམ་ཤོས་ཅིག་ཨིན་མི་ཏེ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤ་རོ་ལུ་ནང་བཟོ་དང་བཟོ་གྲྭ་ཆུང་ངུའི་ཚོང་ཁྲོམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ནང་འཁོད་ཀྱི་ཚོང་ལཱ་འབད་མི་ཚུ་ལུ་ཕན་ཐོགས་ཚུགས་པའི་རེ་བ་འདུག། ཕུན་ཚོགས་གླིང་ལུ་རྒྱལ་སྲུང་འཛིན་སྐྱོང་གི་ལམ་ལུགས་དེ་ལག་ལེན་འཐབ་མི་དེ་གིས་ཏེ་ཡིག་ཆ་རྫུན་མ་འབག་སྟེ་རྒྱུན་འགྲུལ་འཐབ་མི་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་ཏེ་འདུག། བསམ་རྩེ་བཀྲ་ཤིས་གླིང་ལུ་སྡོད་མི་ཚུ་ལུ་ཏེ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུངས་ནི་བཟུམ་ཅིག་ཡོདཔ་མ་ཚད་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུངས་ཏེ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་23 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི། གོ་གནས་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི། རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་24 ཆད་པའི་25 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་དགེ་སློང་ནང་འཛུལ་ནི། གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་སྦྱིན་སྲེག་ཕུལ་ནི། དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་202345·15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་4པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་29གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་ཚོགས་ཀྱི། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཅ་ལི་གོ་དོ་མས། ཨ་ལི་ཏི་གི་གློག་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་ཐོན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལུ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ང་བཅས་འཕྲལ་གྱི་འགྲན་བསྡུར་གྱི་ལས་རིམ་ནང་ལུ་ཏེ་མ་གཞི་ཏེ་ང་བཅས་ ཨ་ནཱ་ལས་མར་ཁྲལ་གྱི་འགྲན་བསྡུར་ནང་ལུ་ད་རེས་ཀྱི་སྡེ་ཚན་འདི་ཏེ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ད་རེས་དབྱིན་ཟླ་ལྔ་པའི་གི་དབྱིན་ཚེས་5་ལུ་ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་གི་ཁ་ཐུག་ལས་སྦེ་ཏེ་ང་བཅས་ན་གཞོན་ཚུ་ལུ་ཏེ་གོ་སྐབས་ཅིག་བཟོ་ནུག་ཞུ་ནི། དེ་ཡང་གོ་སྐབས་འདི་ག་ཅི་སྨོ་ཟེར་བ་ཅིན་གནས་སྐབས་གོ་སྐབས་ཟེར་ཏེ་གི་སྦེ་ཏེ་ང་བཅས་ར་ན་གཞོན་གློག་རིག་དང་འདི་ཚུ་ནང་ལུ་ཕར་སྤྲོ་བ་ཡོད་མི་དེ་ལས་གཞན་གློག་རིག་ལུ་བརྟེན་ཏེ་གི་སྦེ་ཏེ་ང་བཅས་ཚོང་ལཱ་འདི་ཚུ་འཐབ་ནི་ནང་ལུ་སྤྲོ་བ་ཡོད་མི་གི་དོན་ལུ་སྦེ་ཏེ་ང་བཅས་ན་གཞོན་ཚུ་ལུ་ཏེ་གོ་སྐབས་དེ་སྦེ་བཟོ་འབདཝ་ད་ལུ་དེ་ཚུ་ང་བཅས་ར་ན་གཞོན་ཚུ་གིས་མཁྱེན་དགོཔ་ཁག་ཆེ་མནོ་སྟེ་གི་སྦེ་ཏེ་ད་རེས་དམིགས་བསལ་གྱིས་ཏེ་ང་བཅས་ལས་རིམ་དེ་སྦེ་ནཱ་ལས་མར་རྒྱང་བསྒྲགས་ཞུ་མི་འདི་འདི་ཨིན་ཞུ་ནི། ད་འདི་ལས་རིམ་དེ་སྦེ་བཟོ་དགོ་མི་འདི་ཏེ་ང་བཅས་ན་གཞོན་ཚུ་གིས་ལས་རིམ་འདི་ལས་བརྟེན་ཏེ་གི་སྦེ་ཏེ་འདི་གི་གོ་སྐབས་ག་དེ་སྦེ་ཡོད་ག་ག་དང་འབྲེལ་བ་འཐབ་དགོཔ་ཨིན་ན། ཏེ་འབྲེལ་བ་འཐབ་སྟེ་གི་འབདཝ་འདྲཝ་ཅིག་འབད་བ་ཅིན་ཅིག་མ་འོངས་པ་ལུ་ཁེ་ཕན་འདི་ཚུ་ཅིག་ག་དེ་སྦེ་ཐོབ་ཚུགས་ག་དེ་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་ཏེ་འགྲན་བསྡུར་གྱི་ལས་རིམ་འབད་ནི། ཏེ་ལས་རིམ་འདི་ཡང་དུས་ཚོད་ཏེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་དེ་སྦེ་འགོ་འདྲེན་འཐབ་སྦེ་འབདཝ་ད་འདི་ནང་ལུ་ཏེ་ང་བཅས་ར་འབྲུག་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་དེ་བཟུམ་སྦེ་ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་ཁ་ཐུག་ལས་མཉམ་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་གཞི་བཙུགས་གནང་ནུག་ཟེར་ཞུ་ནི། ད་འདི་གི་ཏེ་ཁེ་ཕན་ཅིག་ག་ཅི་ཡོད་ག་དེ་གུ་ཏེ་ང་བཅས་ལོ་རྒྱུས་སླབ་ནི་གི་དོན་ལས་ད་རེས་ང་དང་གཅིག་ཁར་ལུ་ཏེ་ངེའི་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ཟེར་ཞུ་ནི། ཏེ་ང་བཅས་ར་བཟོ་གྲྭ་ཚོང་ལས་དང་ཏེ་ལཱ་གཡོག་ལྷན་ཁག་ནང་ལས་ཏེ་ནང་དོན་གཉིས་ལས་ཡང་ཏེ་ད་རེས་ཀྱི་ཏེ་ད་ཅི་བཟོ་གྲྭ་དང་ཏེ་རྒྱུ་དངོས་ཀྱི་ཏེ་ལས་ཁུངས་ནང་ལས་ཏེ་ང་དང་གཅིག་ཁར་ལུ་གཙོ་འཛིན་འགོ་དཔོན་ཏེ་བསྟན་པ་ཚེ་རིང་དེ་བཟུམ་སྦེ་ར་ཏེ་ང་བཅས་ར་འགོ་དཔོན་གོངམ་ཏེ་ཀུན་དགའ་རྡོ་རྗེ་ད་རེས་ནཱ་གཉིས་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དང་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ཀུན་དགའ་ལས་སྦེ་འགོ་བཙུགས་གེ་ལགས། ད་ད་རེས་ཨ་ནི་ང་བཅས་ཀྱིས་ལོ་རྒྱུས་གོ་འབདཝ་ད་ལུ་ཏེ་ད་རེས་ཀྱི་ལས་རིམ་འདི་དེ་སྦེ་འགོ་འདྲེན་འཐབ་འབདཝ་ད་དུས་ཚོད་ནང་ལུ་ཕར་ཏེ་གཙོ་བོ་ཅིག་ཏེ་ཕྱག་ལཱ་གནང་མི་ཅིག་ནཱ་འབད་འབདཝ་ད་ལུ་ད་རེས་ང་བཅས་ར་ཨ་ནི་གནས་སྐབས་གོ་སྐབས་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ཏེ་ང་བཅས་ར་མིང་འདི་ལྟཝ་ར་འབད་བ་ཅིན་གནམ་མེད་ས་མེད་ཏེ་གནས་སྐབས་ཅིག་གི་དོན་ལུ་རྐྱངམ་ཅིག་གོ་སྐབས་ཨིནམ་བཟུམ་གྱི་ཚོར་སྣང་ཅིག་བྱུང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་གནས་སྐབས་གོ་སྐབས་ཟེར་མི་འདི་གི་ཏེ་འདི་གི་དོན་དག་ཅིག་ག་ཅི་ཨིན་ན་ཨ་ནི་ཅིག་ཧེ་མ་ར་ང་བཅས་ར་ཏེ་ང་བཅས་རྒྱང་མཐོང་གཟིགས་བཞུགས་མི་དང་ན་གཞོན་ཚུ་གིས་ཧ་གོ་ནི་དོན་ལས་འདི་གི་དོགས་སེལ་ཅིག་གནང་ཟེར་ཞུ་ནི་ལགས་ཧེ་མ་ར། ལགས་སོ། ད་དང་པ་ར་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་རིས་ང་བཅས་བཟོ་གྲྭ་དང་དེ་ལས་ཚོང་འབྲེལ་དེ་ལས་ལཱ་གཡོག་ལྷན་ཁག་ནང་ལས་ད་རིས་ང་བཅས་ནཱ་གནས་སྐབས་གོ་སྐབས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ནང་ལུ་དེ་སྦེ་མགྱོནམ་སྦེ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་གནས་སྐབས་གོ་སྐབས་ཟེར་མི་འདི་ལགས། འདི་ག་ཅི་ཨིན་ན་འདི་ག་དེ་སྦེ་འགོ་བཙུགས་བཙུགསཔ་ཨིན་ན་ག་ཅི་སྦེ་འགོ་བཙུགས་ཡི་ག་ཨ་ནི་གི་ཏེ་ང་གིས་རྒྱབ་ཁུངས་ཅིག་དུམ་གྲ་ཅིག་ཕུལ་གེ་ཟེར་ཞུ་ནི་སྦེ་ལགས། མདོར་བསྡུས་སུ་ཅིག་སྦེ་ལགས། ད་གནས་སྐབས་གོ་སྐབས་ཟེར་མི་འདི་ལགས་མ་པ་ང་བཅས་ན་ཧིང་གནམ་ལོ་2022ལུ་ལགས། ང་བཅས་ཡིག་ཚང་གསུམ་གྱིས་སྦེ་འགོ་འདྲེན་གྱི་ཐོག་ལས་ལགས། ད་ང་བཅས་ན་ཧིང་འབད་བ་ཅིན་ད་བསྟན་རྒྱས་ལྷན་ཁག་ཨིན་པས། དེ་ལས་འཛམ་གླིང་སྤྱི་ཚོགས་ད་ནཱ་ང་བཅས་རྒྱལ་ཁབ་ནང་ལུ་UNDPགི་ཨོ་ཕིསི་ཨིན་པས། དེ་ལས་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་DHIཡིག་ཚང་གསུམ་གྱིས་མཉམ་འབྲེལ་གྱི་ཐོག་འགོ་འདྲེན་གྱི་ཐོག་ལས་སྦེ་ཏེ་འགོ་བཙུགས་པའི་གི་ལས་འགུལ་ཅིག་ཨིན་ཟེར་འབད་འབདཝ་གི་ལས་འགུལ་ཅིག་ཨིན་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་ཟེར་མི་འདི་ལགས། ལགས། ད་གནས་སྐབས་གོ་སྐབས་ཟེར་མི་འདི་ལགས། ཏེ་མ་པ་གཙོ་བོ་ར་ང་བཅས་ར་གནས་སྐབས་གོ་སྐབས་ཟེར་མི་འདི་ཁོ་ཡོངས་འབྲེལ་གྱི་ཐོག་ལས་ཏེ་ས་གོ་ཅིག་ཨིན་ཟེར་ཞུ་ནི་སྦེ་ལགས། ཨོན་ལའིན་པི་ལེཊ་ཕོམ་ཅིག་ཨིན་ཟེར་ཞུ་ནི་སྦེ་ལགས། ད་འདི་ནང་ལུ་ཏེ་ང་བཅས་ཀྱི་དམིགས་དོན་འདི་ཡང་ལགས། དམིགས་དོན་གཙོ་བོ་ར་ང་བཅས་ཀྱི་ད་ང་བཅས་ར་རྒྱལ་ཁབ་ནང་ལུ་ལགས་ནང་འཁོད་ཀྱི་ཏེ་གསར་བཏོན་པ་གསར་རྩོམ་པ་ཏེ་གནས་སྐབས་ཡོད་མི་གི་མི་ངོམ་འདི་ཚུ་ལུ་ལགས་གོ་སྐབས་བཟུམ་ཅིག་སྦེ་ལགས། ཁོང་ལུ་ཏེ་ཁོང་ར་གི་གསར་གཏོད་དང་གནས་སྐབས་དེ་ལས་གསར་རྩོམ་གྱི་རྒྱུ་དངོས་འདི་ཚུ་ལགས་ལག་ཤེས་འདི་ཚུ་ཏེ་ཡར་ས་གོ་ཅིག་ལགས། ང་ད་ལྟོ་གནས་སྐབས་གོ་སྐབས་ཀྱི་ཐད་ཁར་འབད་བ་ཅིན་འདི་ད་ཡོངས་འབྲེལ་གྱི་ཐོག་ལས་སྦེ་ལགས་ས་གོ་ཅིག་ལགས་ཁོང་གི་དོན་ལུ་ཏེ་ཁོང་ར་གི་ཨ་ནི་ལག་ཤེས་འདི་ཚུ་རྒྱུ་དངོས་འདི་ཚུ་ཡར་བཙུགས་བཞག་ཞིནམ་ལས་མི་མང་ལུ་བཀྲམ་སྤེལ་འབད་ནི། མི་མང་ལུ་བརྗེ་སོར་འབད་ནི། ཏེ་མི་མང་ལུ་ཏེ་གསལ་སྟོན་འབད་ནི། ཨ་ནི་གི་གོ་སྐབས་སྤྲོད་ནི་གི་དོན་ལུ་སྦེ་ཏེ་གནས་སྐབས་གོ་སྐབས་ཀྱི་ཏེ་ཡོངས་འབྲེལ་གྱི་ས་གོ་འདི་ཏེ་དེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་འདི་ད་གནས་སྐབས་གོ་སྐབས་ཀྱི་ས་གོ་འདི་ལགས་བཟོ་སྐྲུན་འབདཝ་ད་ལུ་ག་གིས་བཟོ་ཡི་གོ་ཟེར་བ་ལགས། མ་པ་གོང་ལས་ཞུ་དོ་བཟུམ་སྦེ་ཨིན་ལགས། མ་པ་ཨ་ནི་འགོ་འདྲེན་འདི་ཏེ་ང་བཅས་ཡིག་ཚང་གསུམ་གྱིས་སྦེ་འགོ་འདྲེན་འཐབ། ཏེ་མར་བཟོ་མི་འདི་ཏེ་ང་བཅས་ར་ནཱ་ནང་འཁོད་ཀྱི་ཏེ་ག་ཅི་ལོ་གློག་བརྙན་གྱི་མཉེན་ཆས་བཟོ་མི་སོཕ་ཝེར་ཌི་ཝེ་ལོ་པར་གྱི་ཚོང་སྡེ་ཅིག་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། ཁོང་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ། ཏེ་ཨ་ནི་བཟོ་ཚརཝ་ད་ལུ་ལགས་ད་ང་བཅས་ཀྱི་ད་ས་གོ་འདི་ལགས་གནས་སྐབས་གོ་སྐབས་ཀྱི་ཡོངས་འབྲེལ་གྱི་ས་གོ་འདི་ཏེ་ལག་ལེན་འཐབ་ད་ལུ་སྟབས་མ་བདེཝ་ཚུ་ག་དེ་སྦེ་འདུག་ག། དེ་ནང་ལུ་བཅོ་ཁ་རྐྱབ་དགོཔ་ཚུ་ག་དེ་སྦེ་འདུག་ག། ཏེ་ཡར་རྒྱས་ག་དེ་སྦེ་བཏང་བཏུབ་ག། ད་རུང་ལེགས་བཅོས་འདི་ཚུ་ག་ཅི་འབད་བཏུབ་ག། ཨ་ནི་བལྟ་ནི་གི་དོན་ལུ་ལགས་ཡུ་ཛར་ཊེསི་ཊིང་ཟེར་ལགས། ཨ་ནི་འབད་ནི་གི་དོན་ལུ་ཡང་ཏེ་ང་བཅས་ཀྱིས་ཏེ་སློབ་གྲྭ་འདི་ཚུ་ནང་ལས་སློབ་ཕྲུག་འདི་ཚུ་གཅིག་ཁར་དེ་ལས་མཐོ་རིམ་སློབ་གྲྭ་གི་སློབ་ཕྲུག་འདི་ཚུ་གཅིག་ཁར་དེ་ལས་ད་རུང་གཞུང་གི་ཡིག་ཚང་ཁག་མ་འདྲཝ་འདི་ཚུ་གཅིག་ཁར་ཡང་ཏེ་དེ་སྦེ་ཞལ་འཛོམས་འདི་ཚུ་ཚོགས། དེ་ལས་བཅོས་མིན་འདི་ཚུ་འབད་དེ་ཁོང་ལས་ཏེ་ཨ་ནི་སྦེ་བསམ་འཆར་འདི་ཚུ་བསྡུ་ལེན་འབད་དེ་གིས་ཏེ་ད་ལྟོ་ཡོད་མི་གི་ལགས་གནས་སྐབས་གོ་སྐབས་ཟེར་མི་གི་འཆར་སྒོ་འདི་ལགས་འཆར་སྒོ་ལོ་ས་གོ་འདི་ལགས་ཏེ་དེ་སྦེ་བཟོ་ས་གོ་འདི་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ་ལགས། དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ལགས་ད་ཨ་ནི་གནས་སྐབས་གོ་སྐབས་འདི་ང་བཅས་མི་སེར་གྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། ཏེ་མི་སེར་གྱི་དོན་ལུ་ང་བཅས་ར་མི་སེར་འདི་ཚུ་གིས་སྦེ་ར་ཏེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། ཏེ་མིང་འདི་ལགས་གནས་སྐབས་གོ་སྐབས་ཟེར་མི་འདི་ལགས་ང་བཅས་ར་མི་སེར་འདི་ཚུ་གིས་སྦེ་ལགས་ང་བཅས་ར་མི་སེར་འདི་ཚུ་གིས་སྦེ་ང་བཅས་ར་གི་དོན་ལུ་སྦེ་ང་བཅས་ར་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ལགས། མིང་འདི་ཏེ་ག་ར་ཞལ་འཛོམས་འདི་ཚུ་ཚོགས། ཏེ་བསྟུན་གྲོས་རྐྱབ་སྟེ་གི་སྦེ་ར་ཏེ་གནས་སྐབས་གོ་སྐབས་ཟེར་ལགས། གནས་སྐབས་ཡོད་པ་ཅིན་ཏེ་གོ་སྐབས་ཡོད་ཟེར་གནས་སྐབས་གོ་སྐབས་ཟེར་ལགས། ཨ་ནི་ལགས་ཡོངས་འབྲེལ་གྱི་ཐོག་ལས་འཆར་སྒོ་ཅིག་སྦེ་ལགས། ལགས་ལགས་བཀའ་དྲིན་ཆེ། ད་མ་པ་འདི་མིང་གི་དོགས་སེལ་ཅིག་ལེགས་ཤོམ་སྦེ་ར་གནང་སྟེ་ད་ང་བཅས་ལ་ལུ་ཅིག་གིས་གནས་སྐབས་ཅིག་གི་དོན་ལུ་ཨིནམ་འདྲས་ཟེར་མནོ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ལུ་རང་ལུ་གནས་སྐབས་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཡོད་ཟེར་བའི་གི་ཏེ་མིང་འདི་འདི་ལས་བརྟེན་ཏེ་གི་སྦེ་བཏགས་བཏགསཔ་མས་སྨོ་ལགས། ལགས་ཅིག་ནཱ་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ནཱ་ལུ་ང་བཅས་གོ་སྐབས་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་འདི་ན་གཞོན་གྱིས་རྐྱངམ་ཅིག་ལེན་དགོཔ་ཨིན་ན་ཏེ་སྤྱིར་བཏང་གི་ང་བཅས་ར་འབྲུག་པའི་མི་སེར་ག་ར་གིས་ལེན་ད་ཆོགཔ་ཨིན་ན། དེ་ནང་ལེནམ་ད་ལུ་ཏེ་ལེན་ཐངས་ཀྱི་ཏེ་འདི་གི་ལམ་ལུགས་ཅིག་ག་དེ་སྦེ་ཡོད་ག། ཨ་ནི་ཅིག་ཏེ་ད་ལུ་འཛུལ་ཞུགས་འབད་ནི་དེ་ལས་འཐུས་སྤྲོད་དགོཔ་དང་དེ་བཟུམ་གྱི་ད་ལ་ལུ་ཅིག་ཨ་ནི་ལུ་འཚེར་ཏེ་གིས་མ་འཛུལ་བར་ཏེ་གོ་སྐབས་མ་ལེན་མི་འོང་པ་ལགས། ག་དེ་སྦེ་ཡོད་ལགས་དེ་ཚུ་ཅིག་ལགས། དང་པ་ར་རྒྱང་བསྒྲགས་ལས་འཛིན་ལུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ནང་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཧེ་མ་ར་ག་དང་ག་གིས་དེ་ནང་བཅའ་མར་གཏོགས་ཆོག་པ་གི་སྐོར་ལས་མ་ཞུཝ་ལས་ར་ད་ཨ་ནི་ཨི་ནོ་ཝེ་ཤཱན་པི་ལེཊ་ཕོམ་ཟེར་ཏེ་གསར་གཏོད་ཀྱི་འཁྲབ་ཁྲིད་ཟེར་ཨ་ནི་པི་ལེཊ་ཕོམ་འདི་ལགས། ལགས། དེ་གིས་ང་བཅས་ཨ་ནི་ད་ཞབས་ཏོག་གི་རྟགས་བཟུམ་སྦེ་ཨིན་ལགས། ད་གནས་སྐབས་གོ་སྐབས་ཟེརཝ་ད་སར་བིསི་མཱརཀ་བཟུམ་སྦེ། ཏེ་ཤུལ་ལས་ཡོངས་འབྲེལ་ནང་གནས་སྐབས་གོ་སྐབས་ཟེར་བ་ཅིན་ཏེ་ཨ་ནི་སར་བིསི་མཱརཀ་བཟུམ་སྦེ་འགྱོ་ནི་སྦེ་ལགས། ལགས། ཏེ་ཨ་ནི་འདི་ད་གཞི་བཙུགས་འདི་ཉིནམ་ད་རིས་འབདཝ་ད་བདུན་ཡར་སོ་ཡི་ལགས། ཏེ་ཉིནམ་བདུན་གྱི་རིང་ལུ་ད་ལྟོ་ཐོ་བཀོད་འབད་མི་འདི་སའིན་ཨཔ་ཟེར་སླབ་མས། ཏེ་ཐོ་བཀོད་འབད་མི་འདི་མི་130དང་ཅིག་ཨིན་ལགས། ཏེ་ཨ་ནཱ་ལུ་ཁོང་གནས་སྐབས་འདི་28དང་ཅིག་བཙུགས་ད་ནུག་ལགས། ཏེ་ཨ་ནི་འབདཝ་ད་ལུ་ད་བཅའ་མར་འདི་གིས་གཏོགས་པའི་ཟེར་ཏེ་ཨ་ནི་ཁོང་གི་ཨ་ནི་སྒྲིག་གཞི་འདི་ཨ་ནི་མེད་པ་ལགས། མི་ཨ་ནི་བཟུམ་གྱིས་བཅའ་མར་གཏོགས་དགོ་ཟེར། ལགས། ད་མི་ད་ལཱ་གཡོག་གི་དཀའ་ངལ་ཡོད་མི་དེ་བཟུམ་ད་ཚོང་འབྲེལ་ལུ་སྤྲོ་བ་ཡོད་མི་དེ་ལས་ད་སྲིད་བྱུས་བརྩམ་མི་གི་མི་ར་འབད་རུང་དེ་ལས་ད་ལྟོ་ལས་སྡེ་དང་ལས་ཁུངས་ཡིག་ཚང་སྤྲོ་བ་ཡོད་མི་ཁོང་ཡང་བཅའ་མར་གཏོགས་ཆོག་ལགས། ལགས། ད་བཅའ་མར་གཏོགསཔ་ད་ལུ་ད་དེ་བཟུམ་སྦེ་ས་གོ་ཅིག་ནང་ག་ར་སྤུངས་སྦེ་བཅའ་མར་གཏོགས་ནི་མེན་པར་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕར་རེ་ཇིས་ཊར་ཟེར་སླབ་མས་ལགས། སའིན་ཨཔ་འབད་སྦེ་ཏེ་དེ་བཟུམ་མའི་བཅའ་མར་གཏོགས་ནི་བཅའ་མར་ག་ར་གིས་གཏོགས་ཆོག་ཟེར་ཞུ་ནི། ཏེ་ད་འབྲུག་མི་མ་ཚད་ད་ཕྱི་རྒྱལ་ཁབ་ཀྱི་མི་གིས་དང་འདོད་ཡོད་དེ་འབད་རུང་བཅའ་མར་གཏོགས་ཆོག་ལགས། ལགས། ཏེ་ཨ་ནི་འབདཝ་ད་འདི་གི་ཚད་གཞི་ལུ་ཨ་ནི་བཟུམ་བཟོ་བཟོཝ་ཅིག་འདི་ག་ནི་ཡང་མེད་ལགས། ཏེ་ད་གོ་སྐབས་ཀྱི་ཐད་ཁར་ལྷོདཔ་ད་འདི་ད་ལྟོ་འདི་ང་བཅས་ཨ་ནི་ལགས། ད་གོ་སྐབས་འདི་གསརཔ་ཅིག་སྦེ་ད་ལྟོ་བཟོ་སྦེ་ཏེ་ཕྲང་ཕྲང་ཁོང་ལུ་བཞག་བཞགཔ་ཅིག་མེད་པས་ལགས། ད་ལྟོ་གཞི་བཙུགས་འདི་བདུན་ཕྲག་གཅིག་ཡར་སོ་ནུག་སྨོ་ལགས། དེ་འབདཝ་ད་ད་མ་འོངས་པ་ལུ་ང་བཅས་ཨ་ནི་སྒྲིག་གཞི་འདི་ཚུ་བཟོ་གོ་སྐབས་གཞན་ག་བཟུམ་ར་དགོ་པས་ག་གནས་སྟངས་བལྟ་ཡི་བལྟ་ཡི་ར་ལགས། ད་ད་རིས་ཀྱི་ཐད་ཁར་ལྷོདཔ་ད་འདི་ཨ་ནི་གནས་སྐབས་གོ་སྐབས་འདི་ཨ་ནི་རེ་འདོད་ཅན་གྱི་ལས་འགུལ་བཟུམ་ཅིག་སྦེ་ལགས། ད་རེ་འདོད་འདི་ལེ་ཤ་ཡོད་ལགས། ད་ལགས། འདི་གི་བར་ན་ལས་རེ་འདོད་གཙོ་བོ་འདི་ར་མི་གི་གནས་སྐབས་ཡོད་མི་རྣམ་པ་སྣ་ཚོགས་ཡོད་མི་ག་ར་ང་བཅས་དབྱེ་ཞིབ་འབད་དགོ་ལགས། ཨ་ནཱ་ལས་ཏེ་དག་པ་ཅིག་གི་ཤུལ་ལས་གནམ་མེད་ས་མེད་འོས་འབབ་ཅན་གྱི་ཚོང་འབྲེལ་འཐབ་ནི་གི་ཡང་ཅ་ཆས་གསརཔ་ཅིག་ཡང་བཟའ་ཆས་སོ་སོ་ཡང་མི་སྡེ་ལུ་ཕན་པའི་གི་ཞབས་ཏོག་ཨ་ནི་བཟུམ་མའི་གི་དམིགས་ཏེ་ད་ལྟོ་འདི་བཟོ་བཟོཝ་ཨིན་ཟེར་གཞི་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ད་གོ་སྐབས་ལེན་ཐབས་ཀྱི་དོན་ལུ་ད་ཕྲང་ཕྲང་ཞུ་བ་ཅིན་ལགས། ད་ཨ་ཕི་ནང་ལུ་ག་ར་གིས་བཅའ་མར་གཏོགསཔ་ད་ལུ་གོ་སྐབས་ལེན་མི་འཚོལ་མི་གནང་མི་ག་ར་གཅིག་ཁར་ཡོད་པས་ལགས། ཏེ་གོ་སྐབས་འདི་ཁོང་ར་ནང་དུ་སྦེ་ཕར་བཀྲམ་ནི་གི་ལགས། དེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་ལགས་ཨ་ཙི་དཀའ་ངལ་ཅིག་འོང་ཟེར་མི་གིས་ཧ་མི་གོ་ཟེར་མནོ་སྟེ་ད་ང་བཅས་ཨ་ནི་ལས་སྡེ་གསུམ་ད་ལྟོ་ཡིག་ཚང་གསུམ་ང་བཅས་ལྷན་ཁག་དང་བརྩིཝ་ད་ལགས། ཡོད་མི་ནང་ལས་མི་གཉིས་གཉིས་ད་ལྟོ་ལྟ་རྟོག་པ་བཟུམ་སྦེ་བེཀ་སི་ཊོ་པིང་ཟེར། ད་ཁོང་གིས་ཨ་ནི་དབྱེ་ཞིབ་འབད་འོང་མས་ལགས། ཕར་ལས་གནས་སྐབས་དང་གསར་བརྩམས་གསར་གཏོད་ག་ཅི་ར་ཡོད་དེ་འབད་རུང་འོས་འབབ་ཅན་ཡོད་མི་མེད་མི་ག་ར་དབྱེ་ཞིབ་འབད་འོང་མས་ལགས། ཏེ་ཨ་ནི་ཚུ་དབྱེ་ཞིབ་འབད་སྦེ་མེཆ་མེ་ཀིང་ཟེར་དེ་ལས་ལས་སྡེ་ཨ་ནི་འབྲེལ་བ་ཡོད་མི་ཚུ་ལུ་བཏང་ནི་ལགས། ད་འབྲེལ་བ་ཡོད་མི་དཔེ་འབད་བ་ཅིན་ད་གློག་རིག་འབྱུང་ཡས་ཀྱི་ལས་ཁུངས་འདི་ནང་ལྷོད་པ་ཅིན་ལགས། ད་ལ་ལུ་གིས་གནམ་མེད་ས་མེད་གསར་གཏོད་དང་གསར་བརྩམས་གནམ་མེད་ས་མེད་འོས་འབབ་ཡོདཔ་སྦེ་མཐོང་པ་ཅིན་ཏེ་ཨ་ནི་ལས་ཁུངས་འདི་ནང་སྤྲོད་ཞིནམ་ལས་ཨ་ནི་ལས་ཁུངས་ཀྱིས་ད་གསར་བརྩམས་ཨིན་ཝེན་ཤཱན་འབད་བ་ཅིན་ལགས། ད་འཛམ་བུ་གླིང་རྒྱལ་སྤྱི་གི་ར་གསརཔ་ཨིན་ན་ཁོ་ལུ་གློག་རིག་འབྱུང་ཡས་ཀྱི་དབང་ཆ་ཐོབ་ནི་གི་འོས་འབབ་འདུག་ག། ཨ་ནི་བལྟ་འོང་ལགས། ད་མེན་ཡང་བཟོ་རྣམ་བཟོ་བཀོད་ཨིན་ན་བཟོ་རྣམ་བཟོ་བཀོད་གསརཔ་ཅིག་འབད་བ་ཅིན་ད་རུང་ལོ་ངོ་15གི་དོན་ལས་ཨ་ནི་དབང་ཆ་ཐོབ་པ་ལགས། ལགས། ཏེ་འདི་ཡང་མི་ཐོབ་པས་ཟེར་བ་ཅིན་དེ་ལས་མིང་གཏམ་ཅན་གྱི་ད་ང་བཅས་མི་སྡེ་ནང་ལུ་ཚོང་འབྲེལ་འཐབ་བཏུབ་པས་ཟེར་བ་ཅིན་ཁྱད་མེད། ད་དབང་ཆ་མེད་དེ་འབད་རུང་འདི་ཨ་ནི་བཟོ་སྐྲུན་འབད་ཞིནམ་ལས་ཅ་ཆས་གསརཔ་བཟོ་ཞིནམ་ལས་མི་སྡེ་ནང་བཀྲམ་བཏུབ་པས་ཟེར་བ་ཅིན་དེ་ལས་ཨ་ནི་ཡོངས་གྲགས་ཀྱི་ཐོག་ལས་སྦེ་ཚོང་རྟགས་རེ་བཀོད་ཞབས་ཏོག་གི་རྟགས་རེ་བཀོད་ཏེ་ཨ་ནི་སྦེ་ཚོང་འབྲེལ་ཨ་ནི་ཡར་འཕེལ་འགྱོ་ནི་གི་ཨ་ནི་གོ་སྐབས་སྤྲོད་ནི་ལགས། ལགས། དེ་འབདཝ་ད་གསར་བརྩམས་གསར་གཏོད་འབད་མི་ཚུ་གིས་ཁོང་ར་གནམ་མེད་ས་མེད་ཚོང་འབྲེལ་ནང་སྤྲོ་བ་མེད། ཏེ་ཁོང་ར་གསར་བརྩམས་འདི་དང་ལ་ལུ་བརྩམས་པ་པོ་སྦེ་ད་ཁོང་ར་གིས་ལཱ་ཨ་རྟག་ར་འདི་ར་འབད་དེ་ནི་ཏེ་ཚོང་འབྲེལ་འདི་མི་འཐབ་ཟེར་བ་ཅིན་དེ་ལས་ལའི་སེན་སིང་ཨེག་རི་མེནཊ་ཟེར་ཨ་ནི་ཡོད་པས་ལགས། ད་ཆོག་ཐམ་གྱི་ཐོག་ལས་གཞན་ལུ་བཙོང་ནི་ཁ་འཆམ་བཟོ་ནི་ཚོང་འབྲེལ་ལགས། ཏེ་ཨ་ནི་བཟུམ་ལུ་ང་བཅས་རྒྱབ་སྐྱོར་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་ད་འདི་མ་ཚད་ང་བཅས་ད་ལས་ཁུངས་དོ་རུང་འབྲེལ་བ་ཡོད་པའི་གི་དཔེ་འབད་བ་ཅིན་ང་བཅས་ཨ་ནི་འབྲུག་གཞུང་ དངུལ་ལས་དབང་འཛིན་རེ་མེད། ཨ་ནི་གི་རྒྱབ་སྐྱོར་ཟེར་མི་ཅིག་འདུག། ཏེ་ལ་ལུ་ལུ་ཨ་བི་བཟུམ་ནང་བཏུབ་པས་ཟེར་འོས་འབབ་ད་ཡི་ད་ཡི། ཏེ་DHI་གི་བིཛ་ཨེཔ་ཟེར་འདུག་ལགས། ཏེ་ལོ་རེན་ཕའུན་ཌེ་ཤཱན་དེ་ལས་ང་བཅས་ར་ལཱ་གཡོག་ལས་ཁུངས་ང་བཅས་ར་གི་ལྷན་ཁག་ནང་ཡོད་མི་ཁོང་གི་ཨ་ནི་ད་གསར་བཙུགས་ཟེར་ཨ་ནི་སི་ཊཱརཊ་ཨཔ་སེན་ཊར་ལགས། ཡོད་པས་ལགས། ཨ་ནི་ཚུ་ནང་ལུ་འོས་འབབ་ཡོད་པ་ཅིན་ཨ་ཕི་ཚུ་ནང་མཐུན་ལམ་བཟོ་བྱིན་མཐུན་འབྲེལ་གྱི་ཐོག་ལས། དེ་ལས་དོ་རུང་གཞན་ཨ་ནི་ད་ཨེན་ཊར་པི་རི་ནར་ཤིབ་ཊེ་ནིང་ཟེར་ང་བཅས་ར་གི་ལཱ་གཡོག་ལྷན་ཁག་གི་ལཱ་གཡོག་ལས་ཁུངས་ཀྱི་འོག་ལུ་ར་ཡོད་པས་ལགས། ཏེ་ཨ་ནི་ཚུ་ནང་ཡང་ཏེ་ལ་ལུ་གི་སྤུས་ཚད་དང་ཨ་ནི་ཡར་རྒྱས་གཏང་ནི་ཡང་ཁོང་ར་གི་ཚོང་འབྲེལ་གྱི་ཨ་ཙི་ཅིག་རྩེ་གྲ་བཟོ་ནི་དང་སྤུས་ཚད་འདི་ཚུ་ཨ་ཙི་ཡར་འཕེལ་གཏང་ནི་གི་དོན་ལས་གོ་སྐབས་དགོ་པས་ཟེར་བ་ཅིན་ཏེ་ཨ་ཕི་ནང་ད་ལྟ་ཡི་ལྟ་ཡི་ར་ཏེ་གནས་སྐབས་ཀྱི་ཇོ་བདག་འདི་ཚུ་འདི་བཟུམ་སྦེ་སྤེལ་སྦེ་གཏང་ནི་ཨིན་ལགས། ད་ལགས། མེཆ་མེ་ཀིང་བཟུམ་སྦེ་ལགས། ལགས། ཅིག་ཀུན་དགའ་ལགས་ཅིག་ཞུ་ད་གེ། ད་ཅི་ནཱ་གི་ངོ་སྤྲོད་འདི་ཚུ་གསུངམ་ད་ལེགས་ཤོམ་སྦེ་ར་གསུངས་གནང་སྟེ་ད་རེས་ཀྱི་ཨ་ནི་འདི་གི་གནས་སྐབས་ཀྱི་གོ་སྐབས་འདི་ནང་ལུ་ལགས། ཧེ་མ་ལས་ང་བཅས་ཡོངས་འབྲེལ་འདི་ཚུ་ནང་ལུ་ཕར་ཨ་ནི་བཟུམ་གྱི་གོ་སྐབས་འདུག་པ་ལགས་ཧེ་མ་ཡང་ལགས། ཨ་ནི་ད་རེས་དམིགས་བསལ་གྱི་སོ་སོ་ཅིག་ག་ཅི་ཡོདཔ་སྨོ། ཏེ་ལགས་མ་པ་ད་ནཱ་གཙོ་འཛིན་ཁ་ཐུག་ལས་གསུངས་ནི་གསུངས་གནང་སྟེ་ད་འདི་ཚུ་ང་བཅས་ཏེ་ཧེ་མ་ཡང་ང་བཅས་ཨ་ནི་བཟུམ་སྦེ་ར་འགྱོ་དོ་བཟུམ་སྦེ་མཐོང་ཡི་ལགས། ད་རེས་དམིགས་བསལ་གྱི་ཏེ་ཨ་ནི་གནས་སྐབས་གོ་སྐབས་དང་གཅིག་ཁར་ལུ་ག་དེམ་ཅིག་སྦེ་མཐུན་འགྲིག་འབད་དེ་གིས་སྦེ་འདི་ནང་ལུ་འཛུལ་ཞུགས་འབད་བཅའ་མར་གཏོགས་འགྱོ་ཞུ་བ་ཅིན་ཁེ་ཕན་ཅིག་ཐེབས་ཅིག་ག་ཅི་ཡོདཔ་སྨོ་ལགས། ལགས་སོ་ལགས། ད་ཨ་ནི་གནས་སྐབས་གོ་སྐབས་ཀྱི་ད་ལྟོ་གནས་སྐབས་གོ་སྐབས་ཀྱི་ཐད་ཁར་ལྷོདཔ་ད་ལུ་ལགས། ད་སྔོན་མ་དང་ཨ་ཙི་མ་འདྲཝ་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། ད་ལྟོ་གནས་སྐབས་གོ་སྐབས་འདི་ང་བཅས་ར་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན་ཟེར་ཞུ་ནི་སྦེ་ལགས། ཨ་ནི་འདི་ཨོན་ལའིན་པི་ལེཊ་ཕོམ་ལགས། ལགས། ད་ང་བཅས་ར་མི་གི་གནས་སྐབས་དང་དེ་ལས་རིག་པ་ལས་རིག་པ་གཡོག་བཀོལ་ཏེ་གྲུབ་ཡོད་པའི་གི་རྒྱུ་དངོས་འདི་ཚུ་སྨོ་ལགས། དེ་ལས་གསར་བརྩམས་ཀྱི་ལག་ཤེས་དེ་ལས་གསར་སྐྲུན་གྱི་ལག་ཤེས་འདི་ཚུ་རྒྱུ་དངོས་འདི་ཚུ་ལགས། ཨ་ནི་ག་ཅི་ལོ་མི་མང་ལུ་ཁྱབ་བསྒྲགས་འབད་ནི་བཀྲམ་སྤེལ་འབད་ནི་ཏེ་མི་མང་ལུ་དེ་ལས་ཨ་ནི་སྦེ་བརྗེ་སོར་འབད་ནི་གི་ཏེ་ས་གོ་ཡང་ཡོངས་འབྲེལ་གྱི་ཐོག་ལས་སྦེ་ཏེ་འགོ་ཐོག་དང་པ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་མི་འདི་ལགས་ག་ཅི་སྦེ་ཟེར་བ་ཅིན་ད་ཨིན་ཊར་ནེཊ་ནང་ལས་འབདཝ་ད་ལས་ཏེ་ག་ར་གིས་འདི་ཐོབ་ཚུགས་པས་ལགས། ག་ར་གིས་ལག་ལེན་འཐབ་ཚུགས་པས་ལགས། ཏེ་འདི་ཁར་འབད་བ་ཅིན་འདི་རེ་རེ་གཉིས་གཉིས་ཀྱིས་ཏེ་ཨ་ཙི་རེ་ཕར་དང་ཚུར་ལས་འབད་དེ་འབདཝ་ད་ལུ་ད་ལྟོ་ཨ་ནི་སྦེ་ད་ལྟོ་འབད་དོ་བཟུམ་སྦེ་ལགས། གནས་སྐབས་གོ་སྐབས་བཟུམ་སྦེ་ཏེ་དེ་སྦེ་ཡོངས་འབྲེལ་གྱི་ཐོག་ལས་འབདཝ་མིན་འདུག་ཟེར་ཞུ་ནི་སྦེ་ལགས། འགོ་ཐོག་དང་པ་ཨིན་ཟེར་ཞུ་ནི་སྦེ། ད་ནཱ་ལུ་ད་མི་འདི་ཚུ་གིས་ཏེ་ད་ཨ་ནི་ཐོ་བཀོད་འབདཝ་ད་ལུ་ལགས། ད་ཨ་ནི་གི་གནས་སྐབས་གོ་སྐབས་ནང་ལུ་གསར་གཏོད་དང་གསར་གཏོད་ཀྱི་ལཱ་འདི་ཚུ་ལགས་བཙུགསཔ་ད་ལུ་ཡང་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མི་ག་ར་ལུ་ཏེ་གོ་སྐབས་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་ག་གིས་ལག་ལེན་འཐབ་བཏུབ་སྨོ་ཟེར་བ་ཅིན་ད་མི་གནས་སྐབས་ཡོད་མི་དང་ཏེ་གསར་གཏོད་འབད་མི་གསར་རྩོམ་འབད་མི་རྐྱངམ་གཅིག་དོན་ལུ་མེན་ཟེར་ཞུ་ནི་སྦེ་ལགས། ཨ་ནི་འདི་མི་ད་ང་བཅས་ར་སྤྱིར་བཏང་མི་ད་ལག་ལེན་འཐབ་མི་འདི་ཚུ་ད་ང་བཅས་ད་དཔེ་བཟུམ་ཅིག་ཞུ་བ་ཅིན་ལགས། ད་དཀའ་ངལ་དང་གདོང་ལེན་ཅིག་ཡོད་སྨོ་ཤིག་ལགས། ད་དེ་གི་དོན་ལུ་ང་བཅས་ཀྱིས་གནས་སྐབས་ཅིག་དགོཔ་བཟུམ་ཅིག་འབད་བ་ཅིན་ལགས། གནས་སྐབས་ཅིག་འཚོལ་ནི་འབད་བ་ཅིན་ལགས། ཏེ་ཨ་ནི་ཡོངས་འབྲེལ་འཆར་སྒོ་འདི་ནང་འགྱོ་ཞིནམ་ལས་ཏེ་ཐོབ་ནི་གི་གོ་སྐབས་འདི་ཚུ་ཡོད་ཟེར་ཞུ་ནི་སྦེ་ལགས། ལགས། དེ་ལས་ཏེ་ད་ཨ་ནི་ལག་ལེན་འཐབ་ནི་གི་ད་འདི་ནང་ལུ་ད་གསར་གཏོད་དང་གསར་རྩོམ་གྱི་རྒྱུ་དངོས་འདི་ཚུ་ཏེ་བཙུགས་ནི་གི་ཐད་ཁར་ལྷོདཔ་ད་ལུ་ད་མ་པ་ཨ་ནི་རེ་ཇིས་ཊེ་ཤཱན་ཐོ་བཀོད་འབད་ནི་གི་ཐད་ཁར་མེན་པ་ལགས། ད་ཨ་ནཱ་ལུ་ཡང་ཏེ་ད་ཧེ་མ་དང་མ་འདྲཝ་ཅིག་ག་དེ་སྦེ་ཡོད་གོ་ཟེར་བ་ཅིན་ལགས། ད་ད་རེས་ནངས་པ་ང་བཅས་ཀྱི་ཨ་ནི་གཡུས་ཁ་ལས་ཕར་གྱི་ལགས། གཡུས་ཁ་ལས་ཕར་ཏེ་ས་གནས་ཐེམ་ཐད་ཁ་ལས་ཕར་དེ་ལས་གྲོང་གསེབ་ཀྱི་གཡུས་ཁ་ལས་ཕར་གྱི་མི་སོ་ནམ་པ་ཆོས་ཡོན་ཏན་མེད་མི་འདི་ཚུ་ལགས། འབྲི་ལྷག་མ་ཤེས་མི་འདི་ཚུ་གིས་ཏེ་འདི་ལག་ལེན་འཐབ་ཚུགས་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ལགས། ཏེ་ད་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ལཱ་འབད་བའི་སྐབས་ལུ་ལགས། ཏེ་ང་བཅས་ཀྱིས་དཀའ་ངལ་དུམ་གྲ་ཅིག་ཏེ་ངོས་འཛིན་འབད་ཡི་ཟེར་ཞུ་ནི་སྦེ་ལགས། དེ་ག་ཅི་སྦེ་ཟེར་བ་ཅིན་ད་ལྟོ་གི་ཨ་ནི་གནས་སྐབས་གོ་སྐབས་འདི་ལགས། ཏེ་ང་བཅས་ཁ་སྐད་འདི་ད་ལྟོ་ལེང་གུ་ཨེཇ་འདི་ཨིང་སྐད་ནང་སྦེ་ཡོད་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གཡུས་ཁ་ལས་ཕར་སོ་ནམ་པ་འདི་ཚུ་གིས་ཏེ་འབྲི་ལྷག་མ་ཤེས་མི་སྦེ་དེ་ལས་ཨ་ནི་འབདཝ་ད་ལུ་ཏེ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་ཨ་ནི་གི་ཏེ་ང་བཅས་ཀྱི་གདོང་ལེན་དཀའ་ངལ་ཅིག་དེ་སྦེ་ང་བཅས་ཀྱིས་ངོས་འཛིན་འབད་ཡི་ཟེར་ཞུ་ནི་ལགས། ད་ཨ་ནི་སེལ་ནི་གི་དོན་ལུ་ཏེ་ང་བཅས་ར་བསྟུན་གྲོས་རྐྱབ་ཞིནམ་ལས་ག་དེ་སྦེ་འབད་དགོ་ཟེར་བ་ཅིན་ལགས། ད་ལྟོ་ང་བཅས་རྫོང་ཁག་ནང་ལས་ཕར་ཨ་ནི་རྫོང་ཁག་EDO་ཟེར་ཡོད་པས་ལགས། རྫོང་ཁག་དཔལ་འབྱོར་གོང་འཕེལ་གྱི་འགོ་དཔོན་ཟེར་སླབ་རུང་བཏུབ་པས་ལགས། དེ་ལས་རྫོང་ཁག་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཨིན་པས་ལགས། དེ་ལས་ད་ཏ་ར་ཡ་ན་གི་དེ་ལས་ཨ་ནི་འགོ་དཔོན་འདི་ཚུ་ཡང་འདུག་ལགས། རྫོང་ཁག་ནང་ལས་ཕར་ལུང་ཕྱོགས་རྫོང་ཁག་ནང་ལས་ཕར། དེ་ལས་ང་བཅས་ར་ས་གནས་གཞུང་རྒཔོ་འདི་ཚུ་ལུ་ལགས། ཨ་ནི་འདི་ཚུ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་གིས་ཡོད་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་ཀྱི་སྐོར་ལས་ལགས། ད་གནས་སྐབས་གོ་སྐབས་ནང་ལུ་ཏེ་གོ་སྐབས་ལེན་དགོ་པ་ཅིན་ཏེ་མི་སེར་འདི་ཚུ་ལུ་གོ་སྐབས་སྤྲོད་དགོ་པ་ཅིན་ཏེ་ནཱ་བུ་གིས་ཏེ་ཆ་རོགས་འབད་གནང་ཟེར་ལགས། ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ལགས། ད་དཔེ་བཟུམ་ཅིག་ཞུ་བ་ཅིན་ལགས། ད་གཡུས་ཁ་ལུ་མི་གནམ་མེད་ས་མེད་གནས་སྐབས་ཡོད་མི་ཅིག་འདུག་ལགས། གསར་རྩོམ་པ་ཅིག་གནམ་མེད་ས་མེད་གནས་སྐབས་ཡོད་མི་ཅིག་འདུག། ད་ཁོ་གིས་ད་ཨ་ནི་གནས་སྐབས་གོ་སྐབས་ནང་ལུ་གོ་སྐབས་ལེན་ནི་གི་དོན་ལུ་ཏེ་ཁོ་གིས་ཏེ་ཨ་ནི་གནས་སྐབས་གོ་སྐབས་ནང་འགྱོ་ཞིནམ་ལས་ཐོ་བཀོད་འབད་དེ་གིས་ཏེ་ཁོ་གི་ལག་ཤེས་འདི་ཡར་བཙུགས་དགོ་པས་ལགས། འཆར་སྒོ་འདི་ནང་བཙུགས་དགོ་པས་ལགས། ད་ཨ་ནི་འབད་ནི་གི་དོན་ལུ་ལགས། ད་ཁོ་ར་ཏེ་ཆོས་ཡོན་ཏན་ཅིག་མེད་པ་ཅིན་འདི་འབད་ཚུགས་ནི་གི་དོན་ལུ་ལཱ་ཁག་འདུག་ལགས། ད་གོ་སྐབས་ལེན་ནི་གི་དོན་ལུ་ལཱ་ཁག་འདུག་ལགས། གནས་སྐབས་ཡོད་དེ་གིས་འབད་རུང་གོ་སྐབས་ལེན་མི་ཚུགས་ནི་མས། ད་ཁོ་གིས་ག་དེ་སྦེ་འབད་བཏུབ་གོ་ཟེར་བ་ཅིན་ལགས། ཐབས་ཤེས་འདི་ཨ་ནི་སྦེ་ཨིན་ལགས། ད་ཁོ་གིས་ཏེ་རྫོང་ཁག་ ཀྱི་ད་དཔལ་འབྱོར་གོང་འཕེལ་གྱི་འགོ་དཔོན་འབད་རུང་འདྲ་ཏེ་རྒེད་འོག་གི་བདག་སྐྱོང་གི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་འབད་རུང་འདྲ་རྒཔོ་དང་གཅིག་ཁར་འབྲེལ་བ་འཐབ་སྟེ་གིས་འབད་རུང་འདྲ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་ཁོང་དང་གཅིག་ཁར་ཁ་སླབ་ཞིནམ་ལས་དེ་ལས་ཏེ་ཁོང་ར་གི་ཏེ་གནས་སྐབས་དེ་ལས་ཁོང་ར་གི་གསར་གཏོད་འབད་བའི་གི་རྒྱུ་དངོས་འདི་ཚུ་ཏེ་འདི་ནང་ལུ་ཨ་ནི་སྦེ་བཙུགས་ནི་གི་འོས་འབབ་དང་གོ་སྐབས་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ལགས། ཏེ་ད་རེས་ཀྱི་མ་འདྲཝ་ཅིག་ཨ་ནི་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་མི་གཅིག་དང་གཉིས་ཀྱི་དོན་ལུ་རྐྱངམ་ཅིག་མེན་པར་ཞིནམ་ལས་ཏེ་ག་ར་གི་དོན་ལུ་ལགས། ཏེ་ང་བཅས་ར་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། གནས་སྐབས་གོ་སྐབས་འདི། གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ཀུན་དགའ་གིས་གསུངམ་ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ང་བཅས་ར་ཏེ་གཡུས་ཁར་སྡོད་མི་ཚུ་གིས་ར་འབད་རུང་རང་གི་གནས་སྐབས་ཡོད་པ་ཅིན་ཏེ་གནས་སྐབས་འདི་ཚུ་ཏེ་གནས་སྐབས་གོ་སྐབས་ནང་བཙུགས་ཞིནམ་ལས་སྦེ་ཚོང་འབྲེལ་འཐབ་བཏུབ་པས། ཏེ་ལ་ལུ་ཅིག་གིས་ཨ་ནི་བཙུགསཔ་ད་ལ་ལུ་ཅིག་གིས་ཏེ་ཨརཝ་དང་འདི་ཚུ་རྐུ་སྟེ་གིས་སྦེ་རང་གི་གནས་སྐབས་འདི་རོགས་ཀྱིས་འབག་ཞིནམ་ལས་སྦེ་ལཱ་འབད་ཚོང་ལཱ་འཐབ་ཟ་ནི་འདི་བཟུམ་གྱི་ཉེན་ཁ་མེད་ག་ལགས། ག་དེ་སྦེ་འོང་ལགས། འདི་ཚུ་མི་སྲིད་ག་ལགས། མ་པ་ཨིན་ནི་འདི་ད་ཕར་རྩོམ་པ་པོ་དང་གསར་གཏོད་པ་འདི་ཚུ་ཨ་ཙི་ད་ཡེངས་སུབ་ཙམ་ཅིག་སྦེ་སྡོད་པ་ཅིན་ལ་ལུ་གིས་འབད་ནི་གི་ཉེན་ཁ་ཡང་ཡོད་ལགས། ད་དར་ཁྱབ་སྦེ་མེན་ཏེ་འབད་རུང་གཅིག་གཉིས་ཐོན་འོང་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱིས་ད་ཕར་རྒེད་འོག་གི་བདག་སྐྱོང་འགོ་དཔོན་ཁོང་འདི་ཚུ་དང་དེ་ལས་ཕར་ས་གནས་གཞུང་གི་ད་རྒཔོ་ལུ་ཁོང་འདི་ཚུ་ལུ་ཡང་ད་གོ་བ་བརྡ་སྤྲོད་འབད་ནུག་ལགས། དེ་ཚེ་ཏེ་ཁོང་ལུ་ཡང་ད་ག་དེམ་ཅིག་སྦེ་མི་གི་གནས་སྐབས་འདི་བཟུམ་ཡོད་འབད་བ་ཅིན་ད་ཡང་ཡོངས་འབྲེལ་ལུ་ཡོངས་འབྲེལ་གྱི་ཨ་ནི་ད་ནེཊ་མེདཔ་འདྲཝ་ཅིག་འབད་བ་ཅིན་ཡང་ཨ་ནི་ཁོང་གིས་སྤྲོད་མ་ཤེསཔ་འདྲཝ་ཅིག་ཡང་ཡི་གུ་འབྲི་མ་ཤེས་ཏེ་ཁོང་གིས་སྦེ་ར་ཨ་ཙི་བཙུགས་གནང་ཟེར། ཏེ་ག་དེམ་ཅིག་སྦེ་མི་གིས་བཙུགས་ཏེ་འབད་རུང་ཁྲེ་ཁྲེ་བེ་རི་ཕི་ཀེ་ཤཱན་ཟེར་ངོས་འཛིན་ཐད་རི་བ་རི་ཁོང་གིས་ར་བཙུགས་ནུག་ག་ཟེར་ཨ་ནི་ལྟ་བ་ཡང་བཏང་ནི་གི་ད་ལྟོ་ཨ་ནི་སྒྲིག་གཞི་ཆུང་ཀུ་ཅིག་ཡོད་ལགས། ཏེ་ཨ་ནི་འབདཝ་ད་ལུ་ཕར་ལས་ར་ད་ཨ་ཙི་བཀག་ཚུགས་ནི་མས་ལགས། དེ་བཟུམ་ཏེ་ད་འདི་དང་གཅིག་ཁར་སྦེ་ད་གོ་སྐབས་ཀྱི་དུམ་གྲ་ཅིག་ཞུ་བ་ཅིན་ལགས། ད་ག་དེམ་ཅིག་སྦེ་སྔོན་མ་དང་ད་ལྟོ་ག་ཅི་མ་འདྲཝ་ཨིན་ན་འདི་ང་ཐེབས་ཅིག་ཞུ་བ་ཅིན་ད་ལྟོ་ག་ར་གིས་མཐོང་ས་གི་ནང་མེན་པ་ལགས། གནས་སྐབས་འདི་ཏེ་མཐོང་ས་གི་ནང་འབད་བ་ཅིན་རྒས་ཤིང་རྒསཔ་སྦེ་ག་ར་བཀྲམ་ད་པ་ཅིན་ཏེ་རོགས་ཀྱིས་འདྲ་བཤུས་ཡང་རྐྱབ་འོང་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་མེན་པར་གནས་སྐབས་འོས་འབབ་ཡོད་པ་ཅིན་གསར་བརྩམས་འབད་བ་ཅིན་ཨིན་བེན་ཤཱན་བཟུམ་འབད་བ་ཅིན་ཏེ་རོགས་རྒྱལ་སྤྱི་གི་ཕར་ལས་ཕར་ཡང་རོགས་ལཱ་གི་ཨ་ནི་སྦེ་ལོངས་སྤྱོད་འོང་ལགས། ཚུལ་དང་མ་མཐུན་པའི་གི་ཏེ་འདི་ཉེན་ཁ་ཡང་འདུག། ཏེ་དེ་འབདཝ་ད་ལུ་ད་ལྟོ་ཚུན་ཚོད་གནས་སྐབས་བཙུགས་མི་གིས་རྒས་ཤིང་རྒསཔ་སྦེ་ཏེ་བཙུགས་བཙུགསཔ་མས་ལགས། ཏེ་ད་ཏེ་དེ་འབདཝ་ད་ཀོ་ཀྲི་ཨེ་ཤཱན་ཟེར་མི་གི་ཁེ་ཕན་ཅིག་འདུག། ཨ་ནཱ་ལུ་ག་ར་གིས་མཐོང་སྟེ་གིས་ཝའི་མི་ཨ་ནི་འདི་གི་གནས་སྐབས་ཨ་ནི་བཟུམ་ཅིག་འདུག། ཁོ་གིས་ཨ་ཕི་ནཱ་ང་གིས་ཨ་ཙི་ཅིག་བཅོ་ཁ་རྐྱབ་འབད་བ་ཅིན་ལེགས་ཤོམ་འགྱོ་ནི་མས། ཏེ་ཡང་མཉམ་འབྲེལ་གྱི་ཐོག་ལས་ང་བཅས་གཉིས་ཚོང་འབྲེལ་འཐབ་ནི་གི་གོ་སྐབས་ཅིག་འདུག་ཟེར་ཨ་ནི་གི་ཀོ་ཀྲི་ཨེ་ཤཱན་གྱི་གོ་སྐབས་ཅིག་ཡོད་ལགས། དེ་ལས་གཅིག་འདི་གོ་སྐབས་ག་ཅི་འདུག་ཟེར་བ་ཅིན་ད་ད་རིས་ནངས་པ་ད་UNDP སྨོ་ལགས། ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཡིག་ཚང་གིས་ཁྲེ་ཁྲེ་ར་ད་གི་རིན་ཕཱནཌ་ལུ་གནམ་མེད་ས་མེད་ང་བཅས་རང་བཞིན་གནས་སྐོར་གནས་སྟངས་ཀྱི་ཕན་པའི་གི་ད་ཚོང་ལཱ་ར་འབད་རུང་ག་ཅི་ར་འབད་རུང་ལགས་གསར་གཏོད་ཏེ་ཨ་ནི་བཟུམ་ལས་རིམ་ནང་ལུ་མི་འཚོལཝ་མས་པ་ལགས། ཁྲེ་ཁྲེ་ཕར་རྒྱབ་སྐྱོར་འདུག། སྦྱོང་བརྡར་འདུག། ཁྲེ་ཁྲེ་མ་དངུལ་འདུག་ཟེརཝ་ད་དེ་ལས་མི་འཚོལ་མི་ཐོབ་པས་ལགས། ག་ཏེ་ལུ་བཏང་ན་ཏེ་ལས་ཁུངས་འདི་ཚུ་གིས་ག་བཏང་དོ་ག་དེ་མི་ཤེས་པས། ལ་ལུ་མི་འདི་ཀྲིག་ཀྲིག་བཏང་དོ་འོང་ལགས། དེ་འབདཝ་ད་ལུ་ད་ཐད་ཀར་དུ་ཕན་པའི་གི་མི་ག་འདུག་ག་ཨ་ནི་ཚུ་ནང་ཤེས་ནི་མས་པ་ལགས། ཏེ་ང་བཅས་ད་ང་བཅས་ཀྱི་ལྷན་ཁག་ནང་འབད་བ་ཅིན་ད་World Intellectual Property Organization ཟེར་འཛམ་གླིང་ཨ་ནི་བློ་རིག་རྒྱུ་དངོས་ལས་ཚོགས་ཅིག་ཡོད་པས་ལགས། ཨ་ནི་གིས་ད་ཨམ་སྲུ་དང་འབྲེལ་བ་ཡོད་པའི་གི་ཚོང་ལཱ་འདི་ཚུ་ཏེ་རུ་རཱལ་ཨེན་ཊར་པྲའིཛ་ལོ་ཡང་ཕར་ས་གནས་རྒེད་འོག་ནང་ལས་ཕར་ཡར་རྒྱས་གཏང་ནི་གི་ཨ་ནི་ཚོང་ལཱ་འབད་རུང་ཨ་ནི་བཟུམ་གྱི་ལས་སྡེ་འདི་ཚུ་ནང་ལུ་རྒྱབ་སྐྱོར་ཡོད་པས་ལགས། ཏེ་ཨ་ནི་བཟུམ་གྱི་ད་གནས་སྐབས་འདི་ཚུ་ནང་མཐོང་འབད་བ་ཅིན་ཨ་ནི་བཟུམ་གྱི་གསར་གཏོད་དང་ཚོང་ལཱ་གནས་སྐབས་འདི་ཚུ་ཡོད་པ་ཅིན་ཨ་ནི་ཚུ་གི་མི་འོས་འབབ་འདི་ཚུ་བལྟ་སྦེ་ང་བཅས་ཀྱིས་ཁོང་ཕྲང་ཕྲང་བཏང་ཚུགས་པས་པ་ལགས། ཏེ་ཨ་ནི་བཟུམ་སྦེ་འཕྲོ་བརླག་མི་འགྱོ་ནི་མས་ཟེར་མནོ་ཡི་ལགས། གོ་སྐབས་ཨ་ནི་བཟུམ་ཚུ་ད་ལགས། ལགས། ད་འདི་ཚུ་ནང་ལས་ཕར་ད་ང་བཅས་ལ་ལུ་ཅིག་སློབ་ཕྲུག་ཨ་ལུ་ན་གཞོན་འདི་ཚུ་ཏེ་གནས་སྐབས་དང་འདི་ཚུ་ཡོད་དེ་ར་འབད་རུང་མ་དངུལ་ལུ་བརྟེན་ཏེ་གིས་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཡོད། ད་ཧེ་མ་འབད་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ད་དེ་ལས་ཏེ་གཞན་མེན་པའི་གི་ཏེ་ང་བཅས་ར་སྒེར་གྱི་ཁ་ཐུག་ལས་འབད་རུང་གཞུང་མིན་ལས་ཚོགས་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་གནང་བའི་གི་སྲོལ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ནང་ལུ་ཡང་དེ་བཟུམ་སྦེ་ད་ག་དེམ་ཅིག་སྦེ་གནས་སྐབས་འདི་ཚུ་འོས་འབབ་ལྡན་ཏོག་ཏོ་ཡོད་པ་ཅིན་དེ་ཚུ་ཅིག་ཡང་ཏེ་ནཱ་གི་ལས་ཁུངས་ཀྱི་ཁ་ཐུག་ལས་རྒྱབ་སྐྱོར་འདི་ཚུ་དང་མ་དངུལ་དང་འདི་ཚུ་གི་ད་ནངས་པ་ག་ཅི་ར་འབད་རུང་མ་དངུལ་བརྟེན་འབད་དགོཔ་ཙང་ཙང་ར་མས། ག་དེ་སྦེ་ཡོད་ལགས། འདི་ཡང་གོ་སྐབས་ཅིག་ཡོད་ག་ལགས། ཨ་ནི་འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་མནོ་ཡི་ལགས། ག་ཅི་སྨོ་ཟེར་ན་ད་ལྟོ་མ་དངུལ་གྱི་ད་ཨ་ནི་བཟུམ་སྦེ་པུལ་ཕཱན་ཌིང་ལོ་ཨ་ནི་ཅིག་ད་ལྟོ་གཞི་བཙུགས་འབད་མ་ཚུགས་ཟེར་ཞུ་ནི་ལགས། ལགས། ད་ཧེ་མ་ར་ཡོད་མི་འདི་ཚུ་ནང་ལུ་ང་བཅས་ཀྱིས་མེཆ་མེ་ཀིང་ཟེར་ཕར་ཁོང་ཚུ་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་ནང་བཏང་ནི་སྦེ། ཏེ་ད་ཨ་ནི་གི་འདི་ད་མ་འོངས་པ་གི་འཆར་གཞི་ནང་ཡོད་པས་ལགས། དེ་འབདཝ་ད་ཐད་ཀར་དུ་མ་འོངས་པ་གི་ལགས། ཨ་ནི་འཆར་གཞི་ནང་ལུ་ང་བཅས་ད་ལྟོ་ལས་སྡེ་འབྲེལ་བ་ཡོད་མི་འཛིན་སྐྱོང་འབད་མི་ལགས། ང་བཅས་གསུམ་གྱིས་ད་ང་བཅས་ལས་སྡེ་གསུམ་གྱིས་སྦེ་ད་དང་པ་ར་ཨ་ནི་ཅིག་ཡང་བལྟ་ནི་སྦེ་ཨིན་ལགས། སྒྲིག་གཞི་ང་བཅས་ར་གི་སྒྲིག་གཞི་ཅིག་ཡང་བཟོ་ནི། དེ་ལས་ དེ་གི་དོན་ལས་ཨ་ནི་མ་དངུལ་གཞི་བཙུགས་ཀྱི་ལས་རིམ་ཅིག་ག་དེ་སྦེ་བརྩམ་དྲག་ག་ཟེར་འདི་འདི་མ་འོངས་པ་གི་འཆར་གཞི་ནང་ཡོད་ཟེར་ཞུ་ནི། ད་ལྟོ་འདི་མེད་ལགས། ད་ལྟོ་འདི་ཧེ་མ་ཡོད་མི་འདི་ཚུ་ནང་ར་དཔེ་འབད་བ་ཅིན་ཨ་ནི་པཱརཊ་ནར་ཤིཔ་འབད་ད་ལོ་ཌེན་ཕའུན་ཌེ་ཤཱན་ལོ་བྷུ་ཊཱན་ཕའུན་ཌེ་ཤཱན་ལོ་ཁོང་འདི་ཚུ་ལུ་བཏང་ནི་སྦེ་ལགས། ཏེ་དོ་རུང་གཞན་ད་UNDPགིས་ཡང་ཁོང་ར་གི་འོས་འབབ་ཡོད་པ་ཅིན་ཐད་ཀར་དུ་ཁོང་གིས་ཡང་རྒྱབ་སྐྱོར་ད་ལྟོ་མ་དངུལ་གྱི་རྒྱབ་སྐྱོར་འདི་འདུག་ལགས། དེ་འབདཝ་ད་ད་ལྟོ་ཨ་ནི་ཡོངས་འབྲེལ་འཆར་སྒོ་ཨ་ནི་གསར་གཏོད་ཀྱི་འཁྲབ་ཁྲིད་ཨ་ནི་པི་ལེཊ་ཕོམ་གྱི་ནང་ལས་འབད་དེ་ད་ལྟོ་མེད་ཟེར་ཞུ་ནི་སྦེ། ལགས་ལགས། ཀུན་དགའ་ལགས་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ར་གནས་སྐབས་ཀྱི་གོ་སྐབས་ཨ་ནི་བཟུམ་ང་བཅས་ཡོངས་འབྲེལ་གྱི་ཐོག་ལས་ཀྱི་ང་བཅས་འབྲུག་རྒྱལ་ཁབ་དང་གཞན་མི་རྒྱལ་ཁབ་ག་ཏེ་ལུ་ཡང་མ་པ་ཡོད་ནི་ཡོདཔ་འོང་ལགས། ད་རེས་འབྲུག་རྒྱལ་ཁབ་ནང་འགོ་དང་པ་དེ་སྦེ་གཞི་བཙུགས་གནང་མི་ཨིན་གསུངས་ཏེ་ཨ་ནི་འབདཝ་ད་ལུ་ང་བཅས་ན་གཞོན་ཚུ་ལུ་ཨ་ནི་ལས་བརྟེན་ཏེ་གིས་སྦེ་ད་ཁེ་ཕན་ཅིག་ད་ཨ་རྟག་དང་མ་འདྲ་བའི་ཁེ་ཕན་ཅིག་ག་ཏེ་ཧེ་མ་ལས་མ་པ་ང་བཅས་ཨ་ནི་བཟུམ་གྱི་ཏེ་ང་བཅས་ཡོངས་འབྲེལ་དང་འབྲེལ་བའི་གི་ཚོང་འབྲེལ་འཐབ་མི་ལེ་ཤ་ཡོད་ལགས་ང་བཅས་ད་ལུ། ཨ་ནི་འབདཝ་ད་ཚར་གཅིག་འགོ་བཙུགས་ཞིནམ་ལས་ཏེ་ང་བཅས་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ཨ་ནི་བཟུམ་གྱི་གནས་སྐབས་འདི་ཚར་གཅིག་གཞི་བཙུགས་འབད་ཞིནམ་ལས་དེ་ལས་ཧ་ལམ་ཅིག་ལས་དེ་ལས་ཐང་ཐང་དེ་ར་བཞག་དོ་བཟུམ་གྱི་ཚོར་སྣང་ཅིག་ང་བཅས་ཨ་ནི་བྱུང་། ད་ད་རེས་ཨ་ནི་བཟུམ་སྦེ་འགོ་བཙུགས་འབདཝ་ད་ལུ་དེ་ཚུ་ཅིག་ཡུན་བརྟན་སྦེ་ག་དེ་སྦེ་ལག་ལེན་འཐབ་ཚུགས་ག་དེ་ལས་བརྟེན་ཏེ་གིས་སྦེ་ན་གཞོན་ཚུ་ལུ་ད་ལས་ཕར་ཕན་ཐོགས་ཐོགས་ས་ར་ག་དེ་སྦེ་སྡོད་འོང་ག་ཟེར་དེ་ཚུ་ཅིག་ཡུན་བརྟན་གྱི་དོན་ལུ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་གནང་མི་འདི་ལུ་ལགས། ད་ཨ་ནི་ལན་འདི་ང་བལྟ་བ་ཅིན་ལན་ཁག་གཉིས་སྦེ་རྐྱབ་དགོ་ནི་བཟུམ་ཅིག་འདུག་ལགས། ལགས། དང་པ་ར་ཁེ་ཕན་གྱི་སྤྱིར་བཏང་ཁེ་ཕན་ག་དེ་སྦེ་ཡོདཔ་ཨིན་ན། ཏེ་གཉིས་པ་འདི་ད་མ་འོངས་པ་ད་ལྟོ་གནས་སྐབས་གོ་སྐབས་འདི་འགོ་བཙུགས་སྦེ་ང་བལྟ་བ་ཅིན་ཉིནམ་དག་པ་ཅིག་བ་ལྷག་མ་འགྱོ་ཡི་ལགས། ད་ནཱ་ལས་ཕར་ད་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཨ་ནི་དུམ་གྲ་ཅིག་ང་གིས་ཞུ་གེ་ཟེར་ཞུ་ནི་སྦེ་ལགས། ད་ཁེ་ཕན་སྤྱིར་བཏང་ཁེ་ཕན་གྱི་སྐོར་ལས་ཨིན་པས་ལགས་མ་པ། ཨ་ནི་གི་ཐད་ཁར་ཡོདཔ་ད་འདི་མ་པ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་ཨ་ནི་གནས་སྐབས་གོ་སྐབས་ཟེར་མི་འདི་དམིགས་དོན་འདི་ར་ཏེ་རེ་འདུན་འདི་ར་ང་བཅས་ཀྱིས་ཏེ་ལགས་ཡོངས་འབྲེལ་གྱི་ཐོག་ལས་སྦེ་ལགས། དེ་ལས་ས་གོ་ཅིག་ལགས་ང་བཅས་ར་གི་གནས་སྐབས་ཡོད་མི་མི་འདི་ཚུ་ལུ་གསར་གཏོད་པ་འདི་ཚུ་ལུ་གསར་རྩོམ་པ་འདི་ཚུ་ལུ་ལགས་ཁོང་གིས་གོ་སྐབས་ལེན་ཏེ་ཁོང་ར་གི་གནས་སྐབས་འདི་ཚུ་དེ་ནང་བཙུགས་ཏེ་གིས་ལགས་ཏེ་མི་མང་ལུ་བཀྲམ་སྤེལ་འབད་མི་མང་ལུ་བརྗེ་སོར་འབད་དེ་ལས་གསལ་སྟོན་འབད་ཏེ་ད་ཨ་ནི་སྦེ་གསར་གཏོད་པ་གསར་རྩོམ་པ་འདི་ཚུ་ཏེ་མ་པ་མཇུག་མཐའ་མཇུག་ལུ་འདི་མ་པ་ཁོང་ར་ག་ཅི་བཟོ་སྟེ་གིས་འབད་རུང་ར་ཚོང་འབྲེལ་ཨིན་མས་པ། ཏེ་མ་པ་ལགས་ཁོང་ར་གི་རྒྱུ་འདི་ཚུ་ག་ཅི་ར་འབད་རུང་ལོག་ཤུལ་ལས་འདི་བཙོང་སྦེ་དེ་ནང་ལས་ཁེ་སང་ཅིག་བཟོ་ནི་གི་ཨིན་མས་པ་ལགས། ད་ཨ་ནི་འབད་དགོཔ་ལས་ཏེ་ཨ་ནི་འཆར་སྒོ་འདི་ནང་བཙུགས་པ་ཅིན་ལགས་ས་གོ་འདི་ནང་བཙུགས་བཞག་པ་ཅིན་ཡོངས་འབྲེལ་འདི་ནང་བཙུགས་བཞག་པ་ཅིན་ས་གོ་འདི་ལག་ལེན་འཐབ་མི་ལེ་ཤ་ཡོད་ནི་འདི་གིས་ལགས་ཏེ་ཁོང་ར་ཚོང་ར་བཟུམ་སྦེ་འགྱོ་བཏུབ་ཟེར་ཞུ་ནི་སྦེ་ལགས། ཨེཌ་ཝར་ཊའིསི་མེནཊ་བཟུམ་ཅིག་སྦེ་ལགས། ཁོང་ར་གི་གསར་གཏོད་འབད་ཡོད་མི་གི་རྒྱུ་དངོས་འདི་ཚུ་ལགས་དེ་ནང་ལུ་ཏེ་ཨེཌ་ཝར་ཊའིསི་མེནཊ་བཟུམ་ཅིག་སྦེ་ལགས་ཏེ་ཁོང་ར་མི་ཚོང་ཉོ་མི་འདི་ཚུ་གཅིག་ཁར་ཏེ་ཕྱེ་ཚུགས་ནི་གི་གོ་སྐབས་བཟུམ་ཅིག་འདུག་ཟེར་ཞུ་ནི་སྦེ་ལགས། ད་ཁེ་ཕན་གཅིག་ཨ་ནི་ཨིན་པས། ད་ཁེ་ཕན་གཉིས་འདི་གཉིས་པ་འདི་ག་ཅི་འདུག་གོ་ཟེར་བ་ཅིན་ལགས། ད་ད་ཅི་མ་པ་ས་ར་ང་བཅས་ནཱ་ས་བསྟན་པ་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཀོ་ལེ་བོ་རེ་ཤཱན་ལགས། ད་ཨ་ནི་ས་གོ་འདི་ནང་ལུ་ལགས་ད་གསར་གཏོད་པ་གཅིག་རྐྱངམ་ཅིག་མེན་ལགས། དེ་ནང་ལུ་གསར་གཏོད་པ་ལེ་ཤ་སྡོད་འོང་ཟེར་ཞུ་ནི་སྦེ་ལགས། ཏེ་གསར་གཏོད་པ་ལེ་ཤ་ཡོདཔ་ད་ལུ་ཡང་ཅིན་ཐད་ཐད་སྐབས་གནས་སྐབས་འདི་ཡོདཔ་ཅིག་ཧ་ལམ་ཅིག་ཅོག་རུ་ཅིག་ཡང་ཐོན་ནི་གི་གོ་སྐབས་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ལགས་ཁོང་ར་གསར་གཏོད་པ་ད་གསར་རྩོམ་པ་འདི་ཚུ་ལགས་ཏེ་གནས་སྐབས་ཡོདཔ་ཅིག་ཨ་ཙི་ཙི་འདྲ་སུ་ཅིག་ཡོད་ཅོག་རུ་ཅིག་འབད་བ་ཅིན་ཏེ་ཁོང་ར་ལོགས་སུ་སྦེ་འབད་མི་དགོ་པ་ལགས་སོ་སོ་སྦེ། ཏེ་ཨ་ནི་ཁ་བསྡོམས་ཞིནམ་ཁ་བསྡོམས་ཞིནམ་ལས་གཅིག་ཁར་སྦེ་ལགས་མཉམ་འབྲེལ་གྱི་ཐོག་ལས་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ལཱ་འབད་ཞིནམ་ལས་བརྗེ་སོར་འབད་དེ་གིས་ཁོང་ར་གཅིག་གཅིག་ཏེ་ཁོང་ར་ཁ་སླབ་ཞིནམ་ལས་ཏེ་གཅིག་ཁར་སྦེ་འབད་བ་ཅིན་ཏེ་འདི་གི་འགྲོ་སོང་འབད་རུང་ཉུང་སུ་སྦེ་སྨོ་ཤིག་ལགས། ཏེ་དུས་ཚོད་འབད་རུང་དུས་ཚོད་འཕྲོ་བརླག་བཏང་མ་དགོ་པས་ལགས། ཏེ་ཁོང་ར་སྤྱི་རུབ་ཀྱི་ཐོག་ལས་ལཱ་འབད་དེ་ལས་ཁོང་ར་གི་གནས་སྐབས་འདི་ལགས་གསར་གཏོད་ཀྱི་ལག་ཤེས་འདི་ཏེ་ཧེང་སྐལ་ར་ཡར་དྲག་བཏང་ཚུགས་པས་ཟེར་ཞུ་ནི་སྦེ་ལགས། ཏེ་ལེབ་གཉིས་རུབ་སྟེ་གིས་ཏེ་ལེབ་གཉིས་གསུམ་རུབ་སྟེ་གིས་ཏེ་གནས་སྐབས་གཅིག་གུ་ལཱ་འབདཝ་ད་ཏེ་ཧེང་སྐལ་ར་ཡར་རྒྱས་བཏང་ཚུགས་པས་ཟེར་ཞུ་ནི་སྦེ་ལགས། ད་ཁེ་ཕན་གཅིག་ད་རུང་གཞན་མི་ག་ཅི་འདུག་གོ་ཟེར་བ་ཅིན་ལགས། ཨ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ད་ཨ་ནི་ས་གོ་འདི་ལགས་ད་ཡོངས་འབྲེལ་གྱི་ཐོག་ལས་འབད་ནི་འདི་གིས་ཨིན་ཊར་ནེཊ་གི་ཐོག་ལས་འབད་ནི་ག་ར་གིས་ལག་ལེན་འཐབ་ནི་འདི་གིས་ལགས། ད་ཨ་ནཱ་ལུ་ཏེ་ཁོང་ལུ་གསར་གཏོད་པ་འདི་ཚུ་ལུ་ལགས་གོ་སྐབས་ཅིག་ག་ཅི་འདུག་གོ་ཟེར་བ་ཅིན་ལགས། ད་ཨ་ནི་འོས་འབབ་ཡོད་མི་གི་མ་རྩ་བཙུགས་མི་འདི་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་ཟེར་ཞུ་ནི་སྦེ་ལགས། པོ་ཊེན་ཤལ་ཨིན་ཝེསི་ཊར་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་ལགས། ད་ཕར་ལུ་གནས་སྐབས་གནམ་མེད་ས་མེད་ལེགས་ཤོམ་ཅིག་འོས་འབབ་ཡོད་མི་གི་ག་ཅི་ལོ་གནས་སྐབས་ཅིག་ཡོད་པ་ཅིན་ལགས། ད་རུང་ནཱ་ལས་ག་ཅི་ལོ་མ་རྩ་ཡོད་མི་འདི་ཚུ་གིས་ཝའེ་ཨ་ཕི་འདི་གནམ་མེད་ས་མེད་ཕན་ཐོགས་ནི་མས། ང་ལུ་ཡང་ཕན་ཐོགས་ནི་མས། ངེ་གི་ཚོང་ལཱ་ལུ་ཡང་ཕན་ཐོགས་ནི་མས། རྒྱལ་ཁབ་ལུ་ཕན་ཐོགས་ནི་མས། ང་འདི་ནང་ལུ་ཏི་རུ་ཨ་ཙི་ཅིག་བཙུགས་བལྟ་དགོ་པས། མ་རྩ་ཅིག་བཙུགས་བལྟ་དགོ་པས་ཟེར་ཨ་ནི་བཟུམ་གྱི་ཚོང་སྡེ་དང་དེ་ལས་མི་ངོམ་འདི་ཚུ་གཅིག་ཁར་ཕྱད་ནི་གི་གོ་སྐབས་ཡང་འདུག་པ་ལགས། ཨ་ནི་བཟུམ་དང་ཕྱད་པ་ཅིན་ཏེ་གནམ་མེད་ས་མེད་རབ་ཨིན་སྨོ་ཤིག་ལགས། ཏེ་ཁོང་ར་མ་རྩ་བཙུགས་པའི་སྒང་ལས་ཏེ་ཕར་ལུ་གནས་སྐབས་ཡོད་མི་གནས་སྐབས་འདི་ཚུ་ཡང་ཏེ་ཧེང་སྐལ་ར་རྒྱ་སྐྱེད་བཏང་ཚུགས་པས་ཟེར་ཞུ་ནི་ལགས། ཏེ་གོང་འཕེལ་བཏང་ཚུགས་པས་ཟེར་ཞུ་ནི་ལགས། དེ་ལས་ཨ་ནི་འབདཝ་ད་ར་ཏེ་ཁེ་ཕན་འདི་ད་རུང་ད་དྲང་འདི་གིས་ལགས། ཏེ་ང་བཅས་ར་གཡོག་གི་གོ་སྐབས་འདི་ཚུ་ཡང་བྱིན་ཚུགས་པས་ཟེར་ཞུ་ནི་སྦེ་ལགས། ད་གཡོག་གི་གོ་སྐབས་འདི་ཚུ་ཡང་ཐོབ་ནི་གི་གཡོག་གི་གོ་སྐབས་འདི་ཚུ་ཡང་འོང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། འོས་འབབ་འདུག་ཟེར་ཞུ་ནི་སྦེ། ད་གཅིག་འདི་ད་ཨ་ནི་ལགས་ད་རུང་ཁག་ཆེ་ཤོས་ཅིག་ལོ་ཀལ་ཨི་ནོ་ཝེ་ཤཱན་གྱི་ཌེ་ཊ་བེསི་ལགས། ང་བཅས་ར་ནང་འཁོད་ཀྱི་ཐོན་མི་གི་ག་ཅི་ལོ་གནས་སྐབས་གསར་གཏོད་ཀྱི་ལག་ཤེས་གསར་རྩོམ་གྱི་ལག་ཤེས་འདི་ཚུ་གི་ཏེ་མཛོད་ཁང་བཟུམ་ཅིག་སྦེ་ལགས། ཌེ་ཊ་བེསི་བཟུམ་ཅིག་སྦེ་ལགས། ལགས། ཏེ་ཨ་ནི་མཛོད་ཁང་འདི་ཁག་ཆེ་བས་ལགས། ག་ཅི་སྦེ་ཟེར་བ་ཅིན་ད་ཁག་ཆེ་ཟེརཝ་ད་ལུ་ག་ལུ་ཁག་ཆེ་ནི་སྨོ་ག་ཟེར་བ་ཅིན་དང་པ་དང་པ་མི་སེར་འདི་ཚུ་ལུ་ཡང་ཁག་ཆེ་ལགས། ག་ཅི་སྦེ་ཟེར་བ་ཅིན་རུང་ཡར་ས་གོ་འདི་ནང་འགྱོ་ཅིན་ག་ར་མཐོང་ཚུགས་ནི་མས་པ་ལགས། ཁོང་གིས་རུང་ནཱ་ང་བཅས་རྒྱལ་ཁབ་ནང་ལུ་གསར་རྩོམ་དང་གསར་གཏོད་འདི་ཚུ་ག་ཅི་ཡོད་ག། ཏེ་གཉིས་པ་ཟེརཝ་ད་ལུ་ཁག་ཆེ་ཤོས་འདི་ག་ལུ་ཁག་ཆེ་ག་ཟེར་བ་ཅིན་གཞུང་ལུ། དེ་ལས་ང་བཅས་ཡིག་ཚང་ནང་ལཱ་འབད་མི་གཞུང་གཡོགཔ་འདི་ཚུ་ལུ་དེ་ལས་སྲིད་བྱུས་བརྩམ་མི་འདི་ཚུ་ལུ་ལགས། ད་གསར་གཏོད་དང་གསར་རྩོམ་གནས་སྐབས་དང་འབྲེལ་བ་ཡོད་མི་གི་ལཱ་འདི་ཚུ་འཆར་གཞི་འདི་ཚུ་བརྩམ་འབདཝ་ད་ལུ་ལགས། ཨ་ནི་མཛོད་ཁང་འདི་ནང་ལུ་ཁོང་གིས་ཧ་གོ་ཚུགས་ནི་མས་པ་ལགས། ད་ནཱ་ལས་ཕར་ད་འཆར་གཞི་འདི་ཚུ་ག་བཟུམ་བརྩམ་དྲག་པས་ག། ལས་སྣ་འདི་ཚུ་ག་དེ་འབདཝ་དྲག་པས་ག། སྲིད་བྱུས་འདི་ཚུ་ག་དེ་སྦེ་བཟོ་དྲག་ག། ཏེ་ཨ་ནི་སྲིད་བྱུས་འདི་ཚུ་བཟོ་འཆར་གཞི་འདི་ཚུ་བརྩམ་འབདཝ་ད་ཏེ་ཁོང་གིས་ཏེ་ལེགས་ཤོམ་སྦེ་བཟོ་ཚུགས་ནི་གི་གོ་སྐབས་འདི་ཚུ་འདུག་ཟེར་ཞུ་ནི་སྦེ། ཨ་ནི་མཛོད་ཁང་འདི་ནང་ལུ་ཁ་གསལ་འདི་ཚུ་བལྟ་སྟེ་གིས་ག་དེ་སྦེ་འདུག་ག་བལྟ་ཞིནམ་ལས་ཨ་ནི་གི་གོ་སྐབས་ཅིག་འདུག་འོས་འབབ་ཅིག་འདུག་ཟེར་ཞུ་ནི་སྦེ། ཁེ་ཕན་ཅིག། ཏེ་ད་མཇུག་ར་ལགས་ད་ཨ་ནི་ད་ས་གོ་གནས་སྐབས་གོ་སྐབས་ཀྱི་ག་ཅི་ལོ་ལགས། ས་གོ་འདི་གི་ཁེ་ཕན་ལགས། ད་ཅི་ནཱ་ན་གཞོན་ཚུ་གི་སྐོར་ལས་གསུངས་དེས་པ་ལགས། ག་དེ་སྦེ་ཁེ་ཕན་འདུག་ག་ན་གཞོན་ཚུ་ལུ། ད་ང་བཅས་ཀྱི་རྒྱལ་ཁབ་ནང་ལུ་ལགས་ད་ཨ་ནེ་སྦེ་གནས་སྐབས་ལས་བརྟེན་ཏེ་མི་གི་གནས་སྐབས་རིག་པ་གཡོ་སྐྱེད་འདི་གིས་ཏེ་གྲུབ་འོང་མི་གི་ལཱ་ཤུལ་འདི་ཚུ་ལུ་ཏེ་ང་བཅས་ཀྱིས་དེ་སྦེ་བརྩི་བཀུར་བསྐྱེད། ང་བཅས་ཀྱིས་ག་ཅི་ལོ་ངོས་ལེན་འབད་འབད་བ་ཅིན་ལགས། ཏེ་ཨ་ནི་མི་གནས་སྐབས་ཡོད་མི་འདི་ཚུ་གསར་གཏོད་པ་འདི་ཚུ་གསར་རྩོམ་པ་འདི་ཚུ་ལུ་ཏེ་ཧེང་སྐལ་ར་ཁོང་ལུ་སེམས་ཤུགས་བསྐྱེད་བཅུག་ནི་མས་པ་ལགས། ཧེང་སྐལ་ར་ཏེ་ཁོང་ག་ཅི་ལོ་ཝའི་ཨ་ནི་བཟུམ་ལཱ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་གྲོགས་རམ་འདུག་མས། གཞུང་གི་ཁ་ཐུག་ལས་རྒྱབ་སྐྱོར་འདུག་མས་ཟེར་སླབ་སྦེ་ཨ་ནི་བཟུམ་གྱི་ཏེ་སེམས་ཤུགས་བསྐྱེད་བཅུག་ནི་མས་ལགས། ཏེ་ཨ་ནི་སྦེ་སེམས་ཤུགས་བསྐྱེདཔ་ད་ར་ཏེ་ད་མཐའ་མཇུག་ལུ་ཏེ་ང་བཅས་ར་ཁོང་གིས་ད་རུང་ཧེང་སྐལ་ར་སྤྲོ་བ་ཐེབས་ལེན་འདི་གིས་ཏེ་ང་བཅས་རྒྱལ་ཁབ་ནང་ལུ་ག་ཅི་ལོ་གསར་གཏོད་དང་དེ་ལས་གསར་རྩོམ་གྱི་ལཱ་ཏེ་གནས་སྐབས་ཀྱི་ཐོག་ལས་གྲུབ་པའི་གི་ལཱ་ཤུལ་འདི་ཚུ་ཏེ་ལེ་ཤ་སྦེ་ཐོན་འོང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནེ་སྦེ་ཐོན་འོངམ་ད་ར་ལགས་དེ་གིས་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་འདུག། དཔལ་འབྱོར་གོང་འཕེལ་བཏང་ནི་ལུ་དེ་ལས་གཡོག་གི་གོ་སྐབས་སྤྲོད་ནི་ལུ་ཡང་ག་ཅི་ལོ་ཁེ་ཕན་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནེ་འབདཝ་ད་ལུ་ལགས་ང་བཅས་ན་གཞོན་འདི་ཚུ་གིས་དཔེ་ལྟ་བཏུབ་པས་ལགས། ལགས། ད་གནས་སྐབས་གོ་སྐབས་ཟེར་ང་བཅས་ཀྱིས་བཟོ་བཞག་ནུག། ད་ན་གཞོན་འདི་ཚུ་གིས་ཝའི་ད་གཞུང་གི་ཁ་ཐུག་ལས་འདི་བཟུམ་སྦེ་འདུག། གཞུང་གི་ཡིག་ཚང་གི་ཁ་ཐུག་ལས་ཏེ་ང་བཅས་ར་གནས་སྐབས་བརྟེན་འདི་གིས་ཏེ་ཨ་ནེ་སྦེ་བཟོ་བ་ཅིན་ལགས་རྒྱུ་དངོས་འདི་ཚུ་དེ་སྦེ་བཟོ་བ་ཅིན་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་འདུག་ཟེར་ན་གཞོན་འདི་ཚུ་གིས་ཏེ་དཔེ་འདི་ཚུ་བལྟ་སྟེ་གིས་ལགས་ཁོང་གིས་ད་རུང་ཧེང་སྐལ་ར་སེམས་ཤུགས་འདི་ཚུ་བསྐྱེད་སྤྲོ་བ་ཧེང་སྐལ་ལེན་ནི་གི་གོ་སྐབས་འདི་ཚུ་འདུག་ཟེར་ཞུ་ནི་སྦེ་ལགས། དེ་ལས། ལགས་ལགས་མནོ་བསམ་བཀའ་དྲིན་ཆེ། ད་ཧ་ལམ་ང་བཅས་དུས་ཚོད་ཚང་སྟེ་ད་ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་མི་ཞུ་ལགས། ད་ནཱ་ང་བཅས་ར་གཙོ་འཛིན་གྱི་ཁ་ཐུག་ལས་ཏེ་ད་རེས་ཀྱི་དོན་ཚན་དང་འབྲེལ་བ་ཡོད་པའི་གི་ཏེ་གཞན་མི་གསུང་དགོཔ་རེ་ཡོད་པ་ཅིན་ཏེ་ང་བཅས་ར་ན་གཞོན་ཚུ་གིས་ཧ་གོ་དགོཔ་དང་མཁྱེན་དགོཔ་རེ་ཡོད་པ་ཅིན་ལགས། ལགས། དང་པ་ར་ང་གིས་འཕྲོ་མཐུད་སྦེ་ཨ་ཙི་ཡུན་བརྟན་གྱི་ལགས། ཡུན་བརྟན་ལེགས་ཤོམ་ཡུན་བརྟན་སྦེ་འཐུས་ཀྱི་ལགས། ག་དེ་སྦེ་སྡོད་ཚུགསཔ་གི་སྐོར་ལས་ཨ་ཙི་ཞུ་བ་ཅིན་ལགས། ད་ལྟོ་ཨ་ནི་ད་ཨ་ནི་འདི་གནས་སྐབས་གོ་སྐབས་ཟེརཝ་ད་ང་བཅས་ད་ཨིང་ལིཤ་གི་ཨ་ནི་ཚིག་ནང་ལུ་ཡང་ང་བཅས་གནམ་མེད་ས་མེད་ང་བཅས་ཨ་ནི་འགྲན་བསྡུར་རྐྱབ་ཨ་ནི་བསྟུན་གྲོས་རྐྱབ་འདི་ལགས། སྐབས་གནས་སྐབས་མེན་པར་གནས་སྐབས་ཟེར་སྦེ་ར་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་དེ་སྦེ་ཡུན་རིངམོ་སྦེ་ར་སྡོད་དགོཔ་སྦེ་ཨིན་ལགས། གནས་སྐབས་ཀྱི་མེན་པར་གནས་སྐབས་འདི་ར་ལགས། ལགས། ད་ཨིང་ལིཤ་ནང་འབད་བ་ཅིན་KAP ཟེར་ལགས། གནས་སྐབས་ཟེརཝ་ད་KAB མེན་པར། ཏེ་ཨ་ནི་འབདཝ་ད་ད་ཟད་འགྲོ་འདི་ཌོ་ལར་སྟོང་ཕྲག་30་དང་ཅིག་བཏང་སྦེ་བཟོ་བཟོ་བའི་གི་ཨ་ནི་ལགས། འཆར་ངོ་གི་ཨ་ནི་ཡོངས་འབྲེལ་འཆར་ངོ་གི་ཨ་ནི་པི་ལེཊ་ཕོམ་ཅིག་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་གཞི་བཙུགས་འདི་གཞི་བཙུགས་སྦེ་ད་ལྟོ་བདུན་ཕྲག་གཅིག་ལས་མ་བྱུང་མས། དེ་འབད་རུང་ད་ལྟོ་ནེགསིཊ་བར་ཤཱན་ཅིག་འོང་དོ་ལགས། ད་ལྟོ་འདི་1.0ཟེར་མི་འདི་ལགས། ལགས། ད་བར་ཤཱན་ཟེརཝ་ད་ད་རུང་ཨ་ནི་ལས་རིམ་གཉིས་པ་འདི་འདི་2.0ཟེར་མི་ཅིག་འོང་དོ། ཏེ་འདི་ནང་ག་ཅི་ར་འབད་ནི་ཨིན་ཟེར་བ་ཅིན་ད་འདི་ནང་འཛིན་སྐྱོང་ར་འབག་ཐིམ་ཕུག་ཊེག་པཱརཀ་གིས་སྦེ་འབད་ནི་ཨིན་ལགས། ཏེ་ཨ་ནཱ་ལུ་ང་བཅས་ར་ད་ལྟོ་འཛིན་སྐྱོང་འབད་མི་ལས་སྡེ་འདི་ཚུ་ཡང་ང་བཅས་ར་སྒྲིག་གཞི་བཙུགས་ནི་སྦེ་ཨིན་ལགས། ད་ག་ཅི་ར་འབད་དགོཔ་ག་ཨ་ཙི་ཅིག་བལྟ་དགོ་པས་པ་ལགས། གནས་སྟངས་མ་བལྟ་བར་ཕྲང་ཕྲང་སྒྲིག་གཞི་བཟོ་ནི་འདི་ཡང་མི་བཏུབ་པས་ལགས། ཏེ་ཨ་ནི་འབདཝ་ད་ལུ་ད་མ་རྩ་གཞི་བཙུགས་ཀྱི་ལས་རིམ་འདི་ཚུ་ཡང་འདི་ནང་བཙུགས་ནི་ལགས། ཏེ་ད་རུང་དངུལ་ཁང་འདི་ཚུ་ནང་ཁོང་དང་ཡང་མཐུན་ལམ་བཟོ་ཞིནམ་ལས་ག་དེ་སྦེ་འབད་ཚུགས་པས་ག་ཨ་ནི་ཚུ་ག་ར་ཨིན་པས་ལགས། ལགས། དེ་ལས་ཀྲའུཌ་ཕཱན་ཌིང་ཟེར་ད་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་སྡོད་མི་འབྲུགཔ་ཚུ་གིས་ཡང་ཏེ་མ་རྩ་གཞི་བཙུགས་འབད་ནི་འབད་བ་ཅིན་ཏེ་འདི་ནང་ཨ་ནི་ཕན་ཐོགས་ཀྱི་ལས་རིམ་འདི་ཚུ་བཟོ་ནི་སྦེ་ཨིན་ལགས། གོ་སྐབས་འདི་ཚུ། ཏེ་ཨ་ནི་འབདཝ་ད་ད་ང་གིས་ཞུ་ནི་ཟེར་རུང་ད་ང་བཅས་གཙོ་བོ་ར་ཨ་ནི་ད་འདི་བཟུམ་མའི་གི་ཨ་ནི་པི་ལེཊ་ཕོམ་འདི་བཟོ་དགོ་པའི་གི་འདི་རྒྱུ་མཚན་འདི་ལགས། ད་མི་སྡེ་ནང་སྦེ་བལྟ་འབད་བ་ཅིན་ཨ་ནི་འདི་ད་རིག་པ་གི་ཨ་ནི་རིག་རྩལ་དང་གསར་གཏོད་ཀྱི་བང་མཛོད་བཟུམ་ཅིག་བཟོ་ནི་འདི་མ་པ་ལས་ཐད་ཀར་དུ་འགྱོ་དོ། ཏེ་ཨ་ནི་བཟོ་ནི་གི་ཅིག། ཏེ་གཉིས་པ་ཟེརཝ་ད་འདི་ད་ངོས་ལེན་འབད་ནི་གི་སྨོ་ལགས། གསར་རྩོམ་པ་དང་གསར་གཏོད་པ་ག་ར་གིས་མཐོང་ས་མས་སྨོ་ལགས། ཧེ་མ་འབད་བ་ཅིན་ག་གིས་ག་ཅི་བཟོཝ་ཨིན་ན་མི་ཤེས་པས། ཏེ་གསུམ་པ་ཟེརཝ་ད་ང་བཅས་དཔལ་འབྱོར་གོང་འཕེལ་འདི་ཨ་ཙི་རྣམ་པ་སྣ་ཚོགས་བཟོ་ཟེར་ཨི་ཀོ་ནོ་མིག་ཌའི་ཝར་སི་ཕི་ཀེ་ཤཱན་ཟེར་ཨ་ནི་འདི་གཙོ་བོ་བཏོན་དོ། དེ་ནང་ཡང་ཁེ་ཕན་འོང་ནི་མས་ཟེར་ལགས། ཏེ་ད་མཐའ་མཇུག་ར་ང་བཅས་ར་རྒྱལ་ཁབ་ནང་ ང་བཅས་ར་གི་རང་ལུགས་འདི་ད་གསར་གཏོད་དང་ཨ་ནི་འདྲ་བའི་གི་ཨ་ནི་འདི་རང་ལུགས་ནང་ར་ང་བཅས་ལུགས་སྲོལ་བཟུམ་ཅིག་སྦེ་ར་བཙུགས་ནི་གི་དམིགས་པ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ཞུ་ཚར་ཡི། ད་ནཱ་ལུ་ད་ནཱ་འགོ་དཔོན་ཀུན་དགའི་ཁ་ཐུག་ལས་ད་ནཱ་ཞུ་ནི་ཡོད་པ་ཅིན་སྐར་མ་གཅིག་དེ་ཅིག་གོ་སྐབས་ཕུལ་གེ་ལགས། ལགས། ད་ཅི་ང་དྲི་བ་དང་པ་གི་ལན་འདི་རྐྱབ་བཞག་སྦེ་དྲི་བ་གཉིས་པ་འདི་ནཱ་ལས་ཕར་ད་ག་ཅི་འབད་ན་ཏེ་ང་གིས་ཏེ་སླབ་མ་ཚུགས་པས་ཟེར་ཞུ་ནི་སྦེ་ལགས། དུས་ཚོད་ནང་སོང་མི་པ། ད་ཨ་ནི་འདི་མ་པ་ནཱ་གསར་བཏོན་པ་གིས་ཏེ་མཇུག་ལུ་ཏེ་ག་ར་གསུང་དེས་ཟེར་ཞུ་ནི་སྦེ་ལགས། ནཱ་ལས་ཕར་ད་ག་ཅི་འབད་ནི་ཨིན་ན། ད་ང་རའི་ཁ་ཐུག་ལས་འདི་མ་པ་ད་ནཱ་འབྲུག་མི་ཆེ་འབྲིང་ཆུང་གསུམ་ད་ལྟོ་ནཱ་བརྙན་མཐོང་ལས་རིམ་གཟིགས་ཏེ་བཞུགས་མི་འདི་ཚུ་ལུ་གནས་སྐབས་གོ་སྐབས་ཟེར་མི་འདི་ཏེ་ང་བཅས་ར་ནཱ་འབྲུག་མི་ཡོངས་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ལགས། རང་ལུ་གནས་སྐབས་ཡོད་པ་ཅིན་ཏེ་གོ་སྐབས་ལེན་གནང་ཟེར་ཞུ་ནི་སྦེ་ལགས། ཏེ་གནས་སྐབས་གོ་སྐབས་ནཱ་བུ་གི་སྐུ་མདུན་ལུ་ཡོད་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འགོ་དཔོན་གཉིས་བྱོན་ཏེ་གིས་སྦེ་ད་རེས་ང་བཅས་གནས་སྐབས་གོ་སྐབས་ཀྱི་སྐོར་ལས་ཏེ་མ་བཏུབ་བཏུབ་སྦེ་ད་འདི་ག་དེ་སྦེ་ལག་ལེན་འཐབ་དགོ་ཡོད་ན་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ཡོད་ག་འདི་སྐོར་ལུ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་རྒྱང་མཐོང་གཟིགས་བཞུགས་མི་ག་ར་ཨིན་ཏེ་འབད་ཟེར་རུང་འདི་ནང་དོན་ཉིད་ལས་ང་བཅས་ར་ན་གཞོན་ཏེ་ལཱ་གཡོག་དང་འབྲེལ་བའི་གི་གོ་སྐབས་འཚོལ་མི་རང་གི་གནས་སྐབས་ཡོད་དེ་གིས་སྦེ་ག་ཏེ་འགྱོ་ན་མ་ཤེས་མི་འདི་ཚུ་ཏེ་ད་རེས་ཨ་ནི་ཡོངས་འབྲེལ་འཆར་སྒོ་འདི་ཚུ་ནང་བྱོན་ཞིནམ་ལས་སྦེ་ཏེ་རང་གི་གནས་སྐབས་འདི་ཚུ་འདི་ནང་ལུ་གཞི་བཙུགས་སྦེ་འདི་ནང་ལུ་བཙུགས་ཞིནམ་ལས་སྦེ་ཏེ་རང་གི་འདི་ནང་ཡང་ཅིན་ཏེ་རང་ལུ་ཏེ་མ་རྩ་བཏང་མི་རེ་ཐོན་ག་ཡ་ལགས་མི་ཤེས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནཱ་ལུ་འབྲེལ་བ་འཐབ་ཞིནམ་ལས་གོ་སྐབས་ལེན་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་ལངམ་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆོམ་འདི་Food and Agriculture Organization གིས་རྣམ་ཤེས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆོམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུགས་ཡང་། གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆོམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཟཝ་སྦེ་སྔོ་བཟའ་དགོ་རུང་ཕྱེ་བསྒྲིལ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུག་བྱིན་བཏུབ་པའི་ཨ་ཞེ་ཧེ་ཆོམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI་ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆོམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆོམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བྷུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21སྤྱི་ཚེས་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760135དང་776011135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤ་རོ་ལུ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་གསརཔ་ཅིག་སྒོ་འབྱེད་འབད་མི་འདི་གིས་ཏེ་ནང་ཁུལ་གྱི་ཚོང་རྐྱབ་མི་ཚུ་ལུ་ཕན་ཐོགས་འབྱུང་ཚུགས་པའི་རེ་བ་འདུག། ཕུན་ཚོགས་གླིང་ལུ་སྒེག་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་འདི་གིས་ཡིག་ཆ་རྫུན་མ་འབག་སྟེ་རྒྱུན་འགྲུལ་འཐབ་མི་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་ཏེ་འདུག། བསམ་རྩེ་བཀྲ་ཤིས་གླིང་ལུ་སྡོད་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་ཏེ་བཟོ་གྲྭ་ལས་ཁུངས་ཀྱིས་ནང་འཁོད་ཀྱི་ཐོན་སྐྱེད་བཟོ་མི་ཚུ་གི་དོན་ལས་རྒྱལ་ཁབ་ནང་དང་ཏེ་རྒྱལ་སྤྱི་གི་གནས་ཚད་ཁར་ལུ་ཚོང་ལམ་བརྟན་ཏོག་ཏོ་ཡོདཔ་བཟོ་ཐབས་ལུ་འཕྲལ་ཁམས་ཅིག་ཁར་སྤ་རོ་ལུ་སྦེ་ནང་བཟོ་དང་བཟོ་གྲྭ་ཆུང་ངུའི་ཚོང་ཁྲོམ་གཉིས་པ་འདི་སྒོ་འབྱེད་འབད་ནུག། ཏེ་ནང་བཟོ་དང་བཟོ་གྲྭ་ཆུང་ངུའི་ཚོང་ཁྲོམ་དང་པ་འདི་ཐིམ་ཕུག་ལུ་སྤྱི་ལོ་2020ལུ་སྒོ་འབྱེད་འབད་དེ་ཡོདཔ་ཨིན། ཏེ་ད་རེས་སྤ་རོ་ལུ་ཚོང་ཁྲོམ་གསརཔ་ཅིག་སྒོ་ཕྱེ་མི་འདི་གིས་ས་གནས་ཀྱི་ཚོང་ལཱ་འབད་མི་ཚུ་སེམས་དགའ་སྟེ་འདུག། ཚོང་ཁྲོམ་འདི་ནང་ལས་རང་བཞིན་གྱིས་སྨན་པའི་བཟའ་འཐུང་གི་རིགས་ཚུ་འགོ་བཙུགས་ཏེ་རང་ལུགས་ཀྱི་གྱོན་ཆས་དང་ལག་བཟོ་གི་རིགས་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཚོང་ལཱ་འབད་མི་ཅིག་ཨིན་མི་འཕྲིན་ལས་གཡང་འཛོམས་ཀྱིས་ཚོང་ཁྲོམ་འདི་ནང་ལས་ཐོན་སྐྱེད་མ་འདྲཝ་བརྒྱད་དེ་ཅིག་བཙོང་དོ་ཡོདཔ་ད་མོ་གིས་སླབ་མི་ནང་ནང་བཟོ་དང་ཚོང་གྲྭ་ཆུང་བའི་ཚོང་ཁྲོམ་སྒོ་ཕྱེ་མི་འདི་གིས་མོ་གི་ཚོང་གི་ལཱ་ནང་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། དང་པ་ཅིག་ལུ་དུས་ཚོད་མིན་ནུག་ལགས། གཉིས་པ་ཟེརཝ་ད་ང་བཅས་ལུ་མ་དངུལ་མིན་ནུག་ལགས། ཕར་དང་ཚུར་འགྱོ་ནི་གི་དོན་ལུ་ལགས། ད་ཨ་ནི་འབདཝ་ད་ད་CSR མར་ཀེཊ་གི་པི་ལེཊ་ཕོམ་བཟུམ་ཅིག་འོང་སྟེ་ཞིནམ་ལས་འགོ་བཟུང་སྟེ་ང་བཅས་ཀྱི་དོན་ལས་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཟེར་ཞུ་ནི་ཨིན། ཐིམ་ཕུག་ལས་རོགས་ཁོང་གིས་ཅིག་ཁར་ད་ད་རིས་ནངས་པ་དེ་ཅིག་གནངས་ཚེ་རེ་ཅ་ལ་དགོ་པ་ཅིག་འབག་ཤོག་ཟེར་གསུངམ་མས་པ་སྨོ་ལགས། ཅིག་ཁར་དུས་ཚོད་མི་ཐོབ་པས་ལགས་ཕར་སྐྱེལ་བར་འགྱོ་ནི་གི། དེ་འབདཝ་ལས་ང་བཅས་ནཱ་ཕར་གླ་འཁོར་ནང་ཕར་སྐྱེལ་དགོ་པས་སྨོ་ལགས། ཨ་ནི་འབདཝ་ད་ད་ནཱ་འབད་བ་ཅིན་འདི་ཡུདཔ་ཐེངས་ཅིག་ནཱ་སྐྱེལཝ་ཅིག་དགོ་ནི་སྟབས་ཅིག་ནཱ་སྐྱེལཝ་ཅིག་འབདཝ་ད་འདི་གནམ་མེད་ས་མེད་ཁྱད་པར་འདི་འོང་ནི་མས་ལགས། ཀོསཊ་ཀ་ཊིང་འདི་ཊེ་རནསི་པོར་ཊེ་ཤཱན་གྱི་འདི་གནམ་མེད་ས་མེད་མར་བབ་ནི་མས་ཟེར་ཞུ་ནི་ཨིན། CSR མར་ཀེཊ་ཐིམ་ཕུག་ཡོད་ལགས། ཏེ་ད་ནཱ་སྤ་རོ་ལུ་ཡོད་ཟེར་སླབ་ནི་འདི་གིས་ཏེ་ང་བཅས་it's much more better platform for us also ལགས། ག་ཅི་སྦེ་ཟེར་བ་ཅིན་ནཱ་ལུ་འབདཝ་ད་ལ་ལུ་ནཱ་སྤ་རོ་ལུ་འོང་མི་ཚུ་ཐིམ་ཕུག་ཚུན་ཚོད་འགྱོ་དགོ་པས་པ་ལགས། མགྱོནམ་འབད་དེ་འབད་རུང་ད་ང་བཅས་ར་ནཱ་གི་སྤ་རོ་གི་ཀ་སི་ཊ་མརསི་ལོ་ཀཱལ་ཀ་སི་ཊ་མརསི་འབད་དེ་འབད་རུང་ལོ་ཀཱལ་ཟེར་ད་ཨོ་ཐེན་ཊིཀ་སྦེ་འབདཝ་ད་CSI ནང་གི་འདི་fully100% Bhutanese local grown and local ingredients ཟེར་མི་འདི་ཚུ་གི་ནོ་ཤཱན་ཨེནཌ་བསམ་འཆར་ར་ཨ་ནི་བཟུམ་འདུག། ལྷན་ཁག་གིས་བཀོད་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་ཚོང་ཁྲོམ་སྒོ་ཕྱེ་མི་འདི་ཡང་ནང་འཁོད་ཀྱི་ཐོན་སྐྱེད་བཟོ་མི་ཚུ་ལུ་ཚོང་ལམ་གྱི་གོ་སྐབས་བཟོ་སྟེ་གནས་ཚད་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། We need to move towards a bit of industrialization. You know, we cannot just, like, do things from home and all. That's where I think the business part of it needs ང་བཅས་ཀྱི་ཚོང་ལཱ་ཚུ་རྒྱལ་ཁབ་ནང་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ཁར་འབད་དགོཔ་འདི་ཁག་ཆེ། དེ་གིས་སྦེ་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་ཐད་ཁར་རང་སོའི་རིག་རྩལ་ཚུ་ཡར་དྲག་གཏང་དགོཔ་ཨིན། ཏེ་ད་ལས་ཕར་ལོ་10གྱི་རྒྱབ་ལས་འབྲུག་པའི་ཐོན་སྐྱེད་ཚུ་རྒྱལ་ཁབ་115གི་ནང་ལས་ཕར་བཙོང་ཚུགསཔ་སྦེ་བཟོ་ནི་ཨིན། We are actually planning to be in at least, like, maybe 10 to 15 countries. ཏེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཅིག་ཨོསི་ཊེ་ལི་ཡ་ལུ་ཡང་སྒོ་ཕྱེ་སྟེ་ཡོདཔ་མ་ཚད་དུས་ཅི་USA དང་ཡོ་རོབ་ལུ་ཡང་སྒོ་ཕྱེ་ནི་གི་ལཱ་འགོ་བཙུགས་ཡོདཔ་ཨིན་མས། དེ་བཟུམ་སྦེ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཚུ་རྒྱ་གར་དང་བང་ལ་དེཤ་ལུ་ཡང་སྒོ་ཕྱེ་ནི་གི་ལས་རིམ་འདུག། ཏེ་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཚོང་ཁང་ཚུ་དེ་སྦེ་སྒོ་ཕྱེ་མི་དེ་གིས་འབྲུག་པའི་ཐོན་སྐྱེད་ཚུ་རྒྱལ་སྤྱིའི་ཁྲོམ་ཚུ་ནང་ལས་ཕར་བཙོང་ནི་གི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གིས་གནས་ཚུལ་བསྡུ་སྒྲིག་འབདཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ནང་བཟོ་དང་བཟོ་གྲྭ་ཆུང་བའི་གི་ཚོང་ཁྲོམ་གྱི་ཏེ་བཀོད་ཁྱབ་གཙོ་འཛིན་འགོ་དཔོན་བསོད་ནམས་ཆོས་འཕེལ་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་དང་པ་ར་ནཱ་ལུ་ཨ་ནི་ཅིག་ཞུ་དགོ་པས། ད་ཚོང་ཁྲོམ་འདི་ཏེ་ད་དང་པ་འདི་ནཱ་ཐིམ་ཕུག་གཉིས་པ་འདི་སྤ་རོ་ལུ་སྦེ་འབདཝ་ད་ལུ་ད་ང་བཅས་ར་ད་ནང་འཁོད་ལས་ཐོན་པའི་གི་ཏེ་དེ་བཟུམ་ཐོན་སྐྱེད་འདི་ནཱ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ད་རུང་ད་ཤར་ཕྱོགས་རྫོང་ཁག་ནང་ལས་ཕར་བལྟ་སྟེ་འབད་ཞིནམ་ལས་ཏེ་བཟའ་འཐུང་གི་རིགས་ལས་བཅད་དེ་འབད་ཞིནམ་ལས་ཏེ་གཞན་མི་ཐོན་ཁུངས་ལེ་ཤ་ཅིག་ར་འདུག། ང་བཅས་ར་ནང་འཁོད་ཀྱི་ཏེ་དེ་ཚུ་ནང་ལུ་ག་ཅི་སྦེ་སྒོ་མ་ཕྱེ་བར་ད་ཨིན་ཅི་མིན་ཅི་ཏེ་སྤ་རོ་ལུ་ར་དམིགས་བསལ་སྦེ་སྒོ་ཕྱེ་དགོ་མི་འདི་གནད་དོན་ཅིག་གསུངས་ཏེ་བཀའ་དྲིན་ཆེ་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་དང་པ་ར་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ནཱ་གིས་དྲི་བ་བཀོད་མི་འདི་གི་ལན་རྐྱབ་པ་ཅིན་ལགས། ང་བཅས་ཀྱི་ཐིམ་ཕུག་ནང་ལུ་ན་ཧིང་ད་འགོ་བཙུགས་པའི་ལོ་གཉིས་དེ་ཅིག་ཡར་སོ་ཡི་ལགས། ད་ང་བཅས་འགོ་བཙུགས་དགོ་མི་དོན་དག་འདི་ར་ཏེ་དང་པ་ར་ཚོང་ཁྲོམ་ཅིག་དགོ་པས་ཟེར་ཏེ་ད་ཨ་ནི་ང་བཅས་ནཱ་ནང་བཟོ་དང་བཟོ་གྲྭ་ཆུང་ངུ་གི་ཚོང་དཔོན་འདི་ཚུ་ག་ར་ཁོང་ད་ལྟོ་དཀའ་ངལ་ཐོན་ཏེ་ཡོད། ཏེ་ཨ་ནི་གི་ཐབས་ལམ་གྱི་སྟེང་ལས་ང་བཅས་ཏེ་ཧེ་མ་ར་ཐིམ་ཕུག་ལས་སྦེ་འགོ་བཙུགས་གེ་ཟེར་ཏེ་འགོ་བཙུགས་ཡི་ལགས། ཏེ་འགོ་བཙུགས་སྦེ་ད་ལྟོ་བར་ན་ཧ་ལམ་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་གནམ་མེད་ས་མེད་ཡར་དྲག་འབད་ཚུགསཔ་ཅིག་ཞུ་ནི་ཨིན་ལགས། ཏེ་ཨ་ནི་བཟུམ་སྦེ་ར་ད་ཉེ་འདབས་ད་རྫོང་ཁག་ང་བཅས་ནཱ་རྒྱལ་ས་ལྟེ་བ་དང་ཉེ་འདབས་ཡོད་མི་རྫོང་ཁག་ཅིག་ལས་སྦེ་ཏེ་ནཱ་ལས་སྦེ་འགོ་བཙུགས་སྦེ་ང་བཅས་རེ་རེ་རེ་སྦེ་འགྱོ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ཏེ་ང་བཅས་ནཱ་ནཱ་ཁ་ཐུག་འབད་བ་ཅིན་ཏེ་ནཱ་སྤ་རོ་ལས་སྦེ་ཏེ་འགོ་བཙུགས་ནི་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ལྷོ་ཁ་ཐུག་ཏེ་ཤར་ཁ་ཐུག་འབད་ནི་གི་འཆར་གཞི་ཡོད་ལགས། མ་འོངས་པ་ནང་ལུ་ཏེ་ད་ལྟོ་ཏེ་འགོ་བཙུགསཔ་ད་ལུ་ང་བཅས་ད་ཐིམ་ཕུག་གི་ཉེ་འདབས་ལུ་ཡོད་མི་འདི་སྤ་རོ་ཨིན་མས་ཟེར་མནོ། ཏེ་འདི་རྐྱངམ་འབད་མེན་ལགས། ང་བཅས་ལྟ་བཤལ་འདི་ཚུ་ཡང་མང་ཤོས་ར་ཕར་སྤ་རོ་ནང་བཞུགས་ནི་འདི་གིས་ཏེ་ཁོང་མར་ང་བཅས་ཀྱི་ཚོང་གི་ཏེ་ཚོང་ལམ་གསརཔ་གོ་སྐབས་ཏེ་ཕྱི་རྒྱལ་ཁབ་ནང་བལྟཝ་ད་ཡང་ཏེ་སྟབས་བདེ་ཟེར་མནོ་སྦེ་ཏེ་ང་བཅས་འབད་དགོ་མི་འདི་ཨིན་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱི་གནས་ཚུལ་ནང་ལུ་སྙན་ཞུ་དང་འཁྲིལཝ་ད་ལུ་ད་དུས་ཅི་འབད་བ་ཅིན་ད་རོགས་ཕྱི་རྒྱལ་ཁབ་ཏེ་USA་དང་ཡུ་རོབ་དེ་ལས་ཏེ་ནཱ་ལས་མར་ད་ཅིག་ལོ་ངོ་10དེ་ཅིག་གི་ནང་འཁོད་ལུ་འབད་བ་ཅིན་ཏེ་ད་རྒྱལ་ཁབ་འབད་རུང་ཏེ་10དང་15དེ་ཅིག་གི་ནང་ལུ་ཏེ་ད་ང་བཅས་ར་གི་ཏེ་ནང་འཁོད་ལས་ཐོན་པའི་གི་ཏེ་ཚོང་འདི་ཚུ་དེ་སྦེ་བཀྲམ་ནི་གི་ལོ་རྒྱུས་ཨིན་པས། ད་ང་བཅས་ར་རྒྱལ་ཁབ་ནང་ལུ་ད་ཚོང་ཨ་ནི་བཟུམ་གྱི་ཚོང་རྐྱབ་མི་འདི་ཚུ་གི་ཏེ་ཐོན་ཤུགས་འདི་ཚུ་ཉུང་སུ་ཅིག་སྦེ་ཡར་སོཔ་སྦེ། ཏེ་རོགས་ད་ཕར་ལས་ཕར་གྱི་འདི་ཚུ་གིས་ད་རོགས་ད་གཅིག་ཤུལ་གཉིས་ཤུལ་སྦེ་རོགས་ད་ཕར་གྱི་རྫོགསཔ་ཅིག་ར་ནཱ་ལས་ཕར་གྱི་ཏེ་ཐོན་ཤུགས་འདི་ཚུ་ཕར་བསྐྱལ་དགོ་པས་སླབ་སྦེ་འབདཝ་ད་ལུ་ད་དེ་གི་ཡུན་བརྟན་ཅིག་ག་དེ་སྦེ་གནས་ཚུགས་ག་ཟེར་མི་ཅིག་ལགས། ད་ནཱ་ལས་ཕར་གྱི་འཆར་གཞི་འདི་ནང་ལུ། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་ནཱ་གིས་དྲི་བ་བཀོད་མི་གནམ་མེད་ས་མེད་བདེན་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་འབད་དགོཔ་ལེ་ཤ་ཡོད་ལགས། དང་པ་ར་ཏེ་ང་བཅས་ནཱ་ད་ཅ་ལ་རིགས་བལྟ་བ་ཅིན་མང་ཤོས་ར་ཨ་ནི་བཟའ་འཐུང་གི་རིགས་བལྟཝ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་སོ་ནམ་གྱི་ལཱ་འདི་བརྩོན་ཤུགས་བསྐྱེད་དགོ་པས་ལགས། ཏེ་ཨ་ནི་བཟུམ་སྦེ་ཏེ་ད་ལྟོ་ཡོད་མི་གོང་ཚད་འདི་ཚུ་ང་བཅས་ཀྱིས་ག་དེ་དྲག་དྲག་རོགས་རྒྱལ་ཁབ་གཞན་མི་དང་གི་ཅ་ལ་དང་འདྲན་འདྲ་སྦེ་འབད་ཚུགསཔ་སྦེ་ཏེ་འདི་ཙམ་མེན་པར་བརྗོད་གྲགས་ཡོདཔ་སྦེ་སྨོ་ཤིག་ལགས། ཏེ་རྒྱུ་ཆ་འདི་ཚུ་ང་བཅས་ཀྱིས་ནཱ་ནང་འཁོད་ལས་ག་དེ་སྦེ་ཏེ་གོང་ཚད་ལས་འབད་རུང་རོགས་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ་པ་ཅིན་ཕར་རིན་ཏོག་ཏོ་དེ་ལས་འགྲན་བསྡུར་འབད་ཚུགསཔ་སྦེ་ང་བཅས་འབད་ཐུབ་པ་ཅིན་ཏེ་ཕར་བཙོང་མ་ཚུགས་པའི་གི་དཀའ་ངལ་གནམ་མེད་ས་མེད་མི་འོང་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ལཱ་འདི་ཨ་རྟག་ར་འབད་དགོ་པས་ལགས། དུས་སྟོན་ཆ་ར་ད་དཔྱེ་འབད་བ་ཅིན་རྒྱལ་ཁབ་གཞན་མི་ཟེར་སླབ་ད་ལུ་དེ་སྦེ་མི་བཏུབ་པས་ལགས། ཏེ་གོང་ཚད་ག་ཏེ་ལས་འབད་རུང་ང་བཅས་ཟད་འགྲོ་བཏང་དགོཔ་འདུག་པ་ལགས། ད་ཅ་ལ་བསྡམ་ནི་གི་སྒམ་རྐྱབ་ནི་གི་ཏེ་ཕར་ཁ་ཡིག་གསརཔ་རྐྱབ་དགོ་ལགས། ཨ་ནི་འབདཝ་ད་ལུ་དེ་ཙམ་མ་ཚད་ལགས། གནས་ཚད་གསརཔ་ཕར་རུང་ཁོང་རྒྱལ་ཁབ་དང་འཁྲིལ་འཁྲིལཝ་གི་ཏེ་ལམ་ལུགས་ཚུ་དང་ང་བཅས་འབདཝ་ད་ལུ་གོང་ཚད་ཨ་ནཱ་འཛིན་འདུག་ལགས། ཏེ་ཨ་ནི་ཚུ་ག་ཡ་ར་ང་བཅས་ད་ལྟོ་འགོ་བཙུགསཔ་ད་ལུ་ཨ་ཙི་ཅིག་དཀའ་ངལ་བྱུངམ་མས་ལགས། ཏེ་འབད་འབད་འབད་སྒང་ལས་ང་བཅས་གོང་ཚད་མར་མར་འབག་ད་ལུ་ཨ་ནི་གིས་སྦེ་ཏེ་ནཱ་རྒྱལ་ཁབ་ལུ་རུང་དཔྱེ་འབད་བ་ཅིན་ནཱ་ཚོང་ལམ་ཚོང་འབད་མི་འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚུགས་ཡོད་པ་ལགས། ཏེ་ཁོང་ལུ་རྒྱབ་སྐྱོར་འབད་བ་ཅིན་ཁོང་གིས་སྦེ་ཏེ་གཞན་མི་ཏེ་སོ་ནམ་པ་འདི་ཚུ་ག་ར་ལུ་ཁོང་གིས་སྦེ་ཏེ་ཅ་ལ་རྒྱུ་ཆ་འདི་ཚུ་ལེན་ཚུགས་པ་ཅིན་ཏེ་ཁོང་མར་སོ་ནམ་པ་ལས་འགོ་བཙུགས་ལས་ག་ར་གིས་ཏེ་རྩ་རྒྱས་ནི་གི་ཏེ་གོ་སྐབས་སྦོམ་སྦེ་མཇལ་འོང་མས་ཟེར་ཞུ་ནི་ཨིན་ལགས། ལགས་སོ། ད་ཅི་འདི་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ར་ད་གོང་ཚད་ཀྱི་ལོ་རྒྱུས་ཅིག་ཐོན་སྦེ་འབདཝ་ད་ལུ་ད་མ་གཞི་ད་ཕྱི་རྒྱལ་ཁབ་ཀྱི་ནང་ལས་ཕར་ད་བཏངམ་ད་ལུ་ད་ཡོདཔ་ཅིག་རུང་ཕར་གྱི་གནས་ཚད་དང་འཁྲིལ་ཞིནམ་ལས་སྦེ་དེ་སྦེ་འབད་དགོ་པའི་གི་ལོ་རྒྱུས་ཅིག་ཨིན་པས། ཏེ་ད་ང་བཅས་ར་ནང་འཁོད་ནང་ར་ཏེ་ང་བཅས་ར་རྒྱལ་ཁབ་ནང་ལས་ཐོན་པའི་གི་ཅ་ཆས་འདི་ཏེ་ང་བཅས་ར་འབྲུག་པ་གིས་ཉོ་ཟ་མ་ཚུགས་པའི་གི་གནས་སྟངས་ནང་ལུ་ལྷོད་སོ་ནུག་ཟེར་ཨིན་པས་ལགས། ད་ག་ར་གིས་ཏེ་རོགས་ཕྱི་ཁ་ལས་བཏོན་མི་འདི་ད་ཁྲལ་དང་འདི་ཚུ་ག་ར་སྤྲོད་དེ་འབད་རུང་གོང་ཆུང་མས། ཏེ་ང་བཅས་ར་ནང་འཁོད་ལས་ཐོན་པའི་གི་འདི་ཏེ་ནཱ་རྒྱལ་ཁབ་ནང་ལས་ར་བཏོན་རྒྱལ་ཁབ་ནང་ལས་ར་བཟོ་ད་ནཱ་རྒྱལ་ཁབ་ཀྱི་མི་ལུ་བཙོངམ་ད་ཏེ་ད་གོང་འདི་མཐོ་སུ་ཅིག་འབད་ནི་འདི་གིས་ཏེ་རོགས་ནང་འཁོད་ཀྱི་མི་གིས་ཉོ་ཟ་ཚུགས་པ་འདི་ཏེ་ལཱ་ཁག་འདུག་ཟེར། ད་འདི་གནད་དོན་འདི་ག་ཅི་ལས་བརྟེན་ཏེ་གིས་སྦེ་ཐོན་སོཔ་ཨིན་ན་ཨ་ནི་ཅིག་ཁ་གསལ་རྐྱབ་གནང་ལགས། ལགས། ད་ཨ་ནི་གོང་ཚད་ཐད་ཁར་འབད་བ་ཅིན་ང་བཅས་ནཱ་ད་ལྟོ་གི་གནས་སྟངས་འབད་བ་ཅིན་ཨ་ཙི་ཅིག་ད་ཡར་མཐོ་སུ་ཅིག་སྦེ་ར་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ད་རུང་མར་གཞན་མི་རྒྱལ་ཁབ་ལས་ནང་འདྲེན་འབད་མི་ཅ་ལ་འདི་ཚུ་ད་ཁོང་གིས་མང་ཉུང་གི་ལོ་རྒྱུས་མེད་པ་ལགས། རོགས་ཕར་ལུ་འབད་དགོཔ་ལས་བཟོ་གྲྭ་འཕྲུལ་ཁང་སྦོམ་ཡོད་ནི་འདི་གིས་ལགས། ག་ཅི་ར་འབད་རུང་ཏེ་ལེན་མི་གི་གོང་ཚད་འབད་རུང་ག་ཅི་འབད་རུང་ཉུངམ་སྦེ་འབད་ནི་འདི་གིས་ཏེ་གོང་ཚད་མར་ཕབ་ཚུགས་པས་ལགས། ཏེ་ད་ང་བཅས་ཀྱི་ད་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་རྒྱལ་ཁབ་ཀྱི་ཅ་ལ་འདི་ད་ཆུང་ཀུ་ལཱ་ཁག་སྦེ་འབད་སྨོ་ཤིག་ལགས། ད་ཕྱི་རྒྱལ་ཁབ་འདི་འབདཝ་ད་ང་བཅས་ངོ་རྟགས་འདི་ཆུང་ཀུ་སྦེ་འགྱོ་དགོ་པས་ལགས། ཏེ་སྤུས་ཚད་ལས་འབད་བ་ཅིན་སྤུས་ཚད་ལེགས་ཤོམ་སྦེ་ང་བཅས་ངོ་རྟགས་འདི་ཨ་ནེ་སྦེ་སྟོན་འགྱོ་དགོ་པས་ལགས། ད་ང་བཅས་རོགས་དང་འདྲན་འདྲ་སྦེ་མང་ཉུང་སྦོམ་སྦེ་འབད་ཚུགས་ཟེར་སླབ་པ་ཅིན་འདི་ང་བཅས་འབད་མི་ཚུགས་འོང་ལགས། ད་ཨ་ནི་འབད་ནི་འདི་གིས་ད་རོགས་ཕར་གྱི་གནས་ཚད་འདི་ཚུ་ང་བཅས་ཀྱིས་ཚུད་དགོ་པ་ཅིན་ཏེ་ང་བཅས་ཀྱིས་ནཱ་སྤུས་ཚད་འདི་ལུ་གཙོ་བོ་བཏོན་ཏེ་ཨ་ནི་ཙམ་ཅིག་མེན་པར་ཏེ་ང་བཅས་ཀྱི་གོང་ཚད་འདི་ཚུ་ད་ནཱ་རྒྱལ་ཁབ་ནང་འཁོད་ནང་ཡོད་མི་འདི་ཚུ་ཆུད་ཟོས་མ་བཏང་པར་ཅ་ལ་ག་ཅི་ར་ཡོད་དེ་འབད་རུང་ར་རིན་ཏོག་ཏོ་སྦེ་འཇོན་ཐང་ཡོདཔ་སྦེ་འབད་བ་ཅིན་ཏེ་གོང་ཚད་འདི་ཨ་ནི་སྦེ་ར་ཕབ་དགོ་ལགས། ད་འདི་ད་གཞན་མི་མ་འདྲཝ་གནས་སྐབས་འདི་སོ་སོ་སྦེ་འདི་ག་ནི་ཡང་མེད་ལགས། ད་འདི་ཙམ་ཅིག་མེན་ལགས། དོ་རུང་རོགས་རྒྱལ་ཁབ་གཞན་མི་དང་ད་ང་བཅས་ནཱ་གི་ཅ་ལ་དང་ཅོག་ར་འཐདཔ་སྦེ་ཡོད་མི་དང་འདྲཝ་སྦེ་གཞན་ཁ་ལས་ཡོད་པ་ཅིན་ཁོང་གི་གོང་ཚད་དང་ང་བཅས་འགྲན་ཟླ་འབད་ཚུགས་ག་མི་ཚུགས་ག། ཁོང་བ་ལྷགཔ་སྦེ་འབད་ན་ཉུངམ་ག་དེམ་ཅིག་འབད་ཚུགས་ག། དེ་ཚུ་ག་ར་ཏེ་འདི་ཙམ་ཅིག་མེན་ལགས། དོ་རུང་འཕྲུལ་རིག་གི་ཐོག་ལས་སྦེ་ང་བཅས་ཀྱི་བཟོ་གྲྭ་འདི་ཚུ་ནང་ལུ་འཕྲུལ་རིག་གི་ཐོག་ལས་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ལེན་མི་གོང་ཚད་མར་ཕབ་ཚུགས་ནི་གི་གོ་སྐབས་མཇལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་ག་ར་འབད་ད་པ་ཅིན་ཏེ་མ་འོངས་པ་ལུ་ང་བཅས་ཀྱི་གོང་ཚད་ལས་འབད་རུང་མར་བབས་ཚུགས་ནི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ཅི་ད་ཨ་ནི་ཅིག་ཞུ་དགོ་པས། ད་ང་བཅས་ར་ད་ད་ལྟོ་ཚུན་ཚོད་ད་ང་བཅས་ར་ཕྱི་རྒྱལ་ཁབ་ཚུ་ད་ལུ་མར་ད་ཨོསི་ཊྲེ་ལི་ཡ་ལུ་འབད་བ་ཅིན་ཏེ་ཨ་ནི་བཟུམ་གྱི་ད་འདི་ནང་ལུ་ཏེ་ད་ཚོང་འདི་ཚུ་དེ་སྦེ་གཞི་བཙུགས་འབད་ད་པའི་གི་ལོ་རྒྱུས་ཨིན་པས། ད་ད་ལྟོ་ཚུན་ཚོད་ཀྱི་ཏེ་ལོ་རྒྱུས་འདི་ཚུ་ད་བསམ་འཆར་འདི་ཚུ་བསྡུ་ལེན་འབད་ལྟཝ་ད་ལུ་ད་ང་བཅས་འབྲུག་པའི་གི་ཐོན་སྐྱེད་འདི་ཚུ་ཏེ་རོགས་ད་ཕྱི་རྒྱལ་ཁབ་ལས་ཕར་བཙོངམ་ད་ལུ་འདི་ཚུ་གི་གནས་ཚད་དང་མཐུནམ་ཅིག་ག་དེ་སྦེ་འདུག་ག། ཏེ་རོགས་མར་ཉོ་ཟ་མི་འདི་ཚུ་གི་ཐད་ཁར་ལས་འབད་དེ་འབད་ཞུ་རུང་འདི་ནང་ལུ་ད་བཏུབ་མ་བཏུབ་ཀྱི་ཏེ་བསམ་འཆར་འདྲཝ་མ་འདྲཝ་འདི་ཚུ་ག་དེ་སྦེ་ར་བཀོད་དེ་ཡོད་ག། ཨ་ནི་གི་སྐོར་ལས་ཅིག་ལགས། ལགས། ད་ལྟོ་ཚུན་གྱི་བར་ན་འདི་ང་བཅས་ཀྱི་ནཱ་བཙོང་མི་འདི་ཚུ་འདི་མི་ག་ར་གིས་ངོས་ལེན་ལེགས་ཤོམ་སྦེ་འདུག་ཟེར་ཞུ་ནི་ཨིན་ལགས། ག་ར་གིས་ཏེ་ང་བཅས་རྒྱལ་ཁབ་ཀྱི་འདི་ར་ཞིམ་མས། དེ་ལས་སྤུས་ཚད་འབད་རུང་བཏུབ་པས། ཏེ་སྒམ་རྐྱབ་ཐངས་འབད་རུང་ཧེ་མ་དང་ཕྱདཔ་ད་ལུ་ལོ་ལྟབ་གསུམ་ལྟབ་ཀྱིས་ད་ལྟོ་གི་དྲག་པས་ཟེར་ར་སླབ་སྟེ་ཡོད་ལགས། ཏེ་དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་ཀྱི་ཅ་ལ་འདི་ད་ང་བཅས་འབྲུག་པའི་མི་ལུ་རྐྱངམ་ཅིག་ལུ་བཙོང་ནི་མེན་པར་ཏེ་ཕྱི་རྒྱལ་ཁབ་ལུ་ཕྱི་གླིང་པའི་གཡུས་ཁ་ལས་མར་བཙོངམ་ད་ལུ་ཏེ་ཁོང་ར་གིས་ བཙོང་རྒྱལ་ཁབ་གཞན་མི་འགྲན་བསྡུར་འབད་མི་ལེ་ཤ་འདུག་ལགས། ད་ཁོང་དང་འདྲཝ་སྦེ་ང་བཅས་ག་དེ་འབད་ཚུགས་པ། ཁོང་དང་འདྲཝ་ང་བཅས་ག་ཅི་ང་བཅས་ལུ་མ་འདྲཝ་ག་ཅི་ཡོད་མི་ཨིན་ན། ཨ་ནི་འདི་ངོ་རྟགས་འདི་ཐད་རི་བ་རི་སྦེ་ད་ང་བཅས་ཧ་གོ་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་བར་ན་འདི་ང་བཅས་ར་གི་ཅ་ལ་ད་རྒྱལ་ཁབ་ཧ་ལམ་ང་བཅས་འཕྲུལ་རིག་གི་ཐོག་ལས་སྦེ་བཀྲམ་སྤེལ་འབད་བལྟཝ་ད་འདི་རྒྱལ་ཁབ་ཧ་ལམ་40 50ནང་ལས་ཕར་བཏང་མི་ནང་ལས་འདི་ག་ར་ངོས་ལེན་ལེགས་ཤོམ་སྦེ་ར་འབད་དེ་ཡོད། ཏེ་ག་དེ་ལས་འབད་རུང་གནམ་མེད་ས་མེད་རྒྱབ་སྐྱོར་འདུག་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། པདྨ་དགའ་ཚལ་གདུང་སྨད་རྒེད་འོག་ས་གནས་ལ་ཉི་རི་ལུ་ཏེ་ད་ལྟོ་ཕྱི་རུ་ཁམས་ཅིག་ཁར་སྣུམ་འཁོར་བོ་ལེ་རོ་ཅིག་འབོ་རི་བཅུག་པའི་རྐྱེན་ངན་ནང་ལུ་སྐྱེས་ལོ་24ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་སྟེ་འདུག། ཏེ་ཐུག་རྐྱེན་འདི་བྱུང་པའི་སྐབས་སྣུམ་འཁོར་འདི་བསམ་གྲུབ་ལྗོངས་མཁར་ལས་བདེ་ཆེན་གླིང་ཁ་ཐུག་འགྱོ་བའི་སྒང་ཨིན་མས། ཏེ་ཚེ་འདས་ཀྱི་རྨགཔ་དང་མོ་གི་ཨ་པ་དེ་ལས་བུམོ་འདི་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ད་ཏེ་ད་རེས་དགུང་ཞག་རྒྱབ་ངང་ནམ་གསོ་བའི་གཞི་རྟེན་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ཡོདཔ་ཨིན་མས། ཏེ་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཞིབ་དཔྱད་འབད་བའི་སྒང་ར་འདུག། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་གསོ་བའི་སྨན་བཅོས་ལས་ཁུངས་ཀྱིས་ཏེ་ད་རེས་ཀྱི་བདུན་ཕྲག་ནང་ལས་ཞབས་ཏོག་ཚུ་རྟ་བ་ལུ་ཡོད་པའི་སྨན་ཁང་གསརཔ་ནང་ལས་བྱིན་ནི་འགོ་བཙུགས་ཏེ་འདུག། ཏེ་ཧེ་མ་རྒྱལ་ཡོངས་ནད་གཞི་ཀོ་བིཌ་19གི་སྨན་ཁང་སྦེ་ལག་ལེན་འཐབ་མི་སྨན་ཁང་འདི་ནང་ལས་ད་རེས་སྤྱིར་བཏང་སྲོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཨིན་རུང་ལས་ཁུངས་འདི་གི་ཞབས་ཏོག་ཚུ་ཆ་ཚང་སྦེ་ཤུལ་མའི་བདུན་ཕྲག་རྫོགས་ཁམས་ཅིག་ལས་རྐྱངམ་ཅིག་བྱིན་ཚུགས་ནི་ཨིན་མས། ཏེ་ལས་ཁུངས་འདི་རྟ་བ་ལུ་སྤོ་དགོ་མི་འདི་ཡང་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་མི་མ་ཤོང་པའི་དཀའ་ངལ་འདི་སེལ་ནིའི་དོན་ལུ་ཨིན་མས། གསོ་བའི་སྨན་བཅོས་ལས་ཁུངས་འདི་རྟ་བ་དང་བདེ་ཆེན་ཆོས་གླིང་བར་ན་གཞུང་ལམ་གྱི་ལྟག་ལུ་དང་རྟ་བ་འབྲིང་རིམ་སློབ་གྲྭ་འོག་མའི་འོག་ལུ་གཞི་བཙུགས་འབད་དེ་ཡོདཔ་ཨིན་མས། ད་རེས་སྨན་ཁང་འདི་གིས་ཞབས་ཏོག་ཆ་ཚང་སྦེ་བྱིན་ནི་གི་དོན་ལས་ཅ་ཆས་ཚུ་བཙུགས་པའི་སྒང་ར་ཡོདཔ་ཨིན་མས། As of now, I think the ད་ལྟོ་ཚུན་ཚོད་མཁལ་ལྕོག་གི་ཞབས་ཏོག་ཚུ་བྱིན་མ་ཚུགས་པར་ཡོད། ཨིན་རུང་ཞབས་ཏོག་ག་ར་སྤྱི་ཟླ་འདི་གི་སྤྱི་ཚེས་21དེ་གཅིག་གི་རྒྱབ་ལས་བྱིན་ནི་འགོ་བཙུགས་ནི་སྦེ་ཡོད། 20th of May ལགས། ད་རེས་སྨན་ཁང་འདི་གིས་འཕྲོད་བསྟེན་ཞབས་ཏོག་དང་གསོ་འབད་ནི་དེ་ལས་ཁ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་སྨན་ཁང་འདི་གཟའ་ལྷགཔ་གི་ཚེ་སྒོ་ཕྱེ་མི་དང་བསྟུན་ཉིནམ་དང་པའི་ནང་ར་སྲོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་མི་ནདཔ་40ལྷགཔ་ཅིག་འོང་ནུག། མི་ལ་ལུ་ཅིག་གིས་སྨན་ཁང་འདི་རྟ་བ་ལུ་སྤོ་མི་དེ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་མ་ཤོང་པའི་དཀའ་ངལ་འདི་སེལ་ཚུགས་ནི་ཨིན་རུང་རྟ་བ་གི་ས་གོ་ཐིམ་ཕུག་ཁྲོམ་ལྟེ་བ་ལས་ཐག་རིང་ས་ཅིག་ཁར་ཆགས་ཏེ་འདུག་ཟེར་ཨིན་མས། རྒས་ཅིག་ཏེ་ཨ་ཙི་ཙི་ཡུན་ཐག་རིང་སུ་ཅིག་སྦེ་སྡོད་དགོཔ་བྱུངམ་མས་པ། ཏེ་ཕར་ཅིག་ཚུར་ཅིག་ཕར་ལས་ཏེ་ཊོ་ཀན་མ་ཐོབ་སྟེ་མ་ནི་སྦེ་འབད། ཏེ་ད་ནཱ་ར་སྤོ་ཞིནམ་ལས་འདི་ནཱ་ལས་ཀྱི་སྟབས་དང་དེ་དང་འཁྲིལ་བ་ཅིན་ནཱ་ལེགས་ཤོམ་མེད་ཚུགསཔ་བཟུམ་ཅིག་འབད་བ་ཅིན་ནཱ་ལུ་ཨ་ཙི་ཙི་མང་བ་འདི་ནཱ་དྲག་ནི་བཟུམ་ཅིག་འདུག་ཟེར་ཞུ་ནི། དེ་ལས་ད་ལྟོ་འབད་ས་ག་ཅི་སྨོ་ཟེར་བ་ཅིན་ཁོང་ཡང་ཏེ་ནཱ་ས་སྤོ་ནི་འདི་གིས་ཅ་ཆས་འདི་ཚུ་ཅ་ལ་སྒྲིག་མ་ཚུགས་པས། རོགས་སྣུམ་འཁོར་ག་རི་ཨིན་མི་ཚུ་འདི་ཏེ་སྟབས་མ་བདེཝ་མིན་འདུག་ལགས། ཏེ་རོགས་ད་ཉམ་ཆུང་ཏེ་ཕར་ད་ངོ་མ་འདི་ཕར་ཐིམ་ཕུག་ཏེ་ས་གོ་ཕར་སྦེ་ཏེ་ད་ནཱ་རྟ་བ་ལུ་ཨ་ནི་སྦེ་གཞི་བཙུགས་འབད་འབདཝ་ད་ལུ་གནམ་མེད་ས་མེད་ཐག་རིངམ་མས་ལགས། ལ་ལུ་ལུ་ཏེ་ག་རི་མེད་མི་ཚུ་ལུ་གནམ་མེད་ས་མེད་དཀའ་ངལ་འབྱུང་ནི་མས་ལགས་ཨ་ནི། རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བའི་འགོ་འཛིན་གྱིས་སླབ་མིའི་ནང་གསོ་བའི་སྨན་བཅོས་ཀྱི་དོན་ལས་ཉལ་ཁྲི་དང་ཆུ་བཀྲམ་ནི་གི་ལམ་ལུགས་འདི་ཁག་ཆེ་ཤོས་ཅིག་འབདཝ་ལས་ད་རེས་མཐུན་རྐྱེན་གསརཔ་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་བཤད་ཅི། ཏེ་གཙོ་བསྟེན་སྨན་ཁང་ནང་ཡོད་པའི་ཧེ་མའི་སོ་སྨན་བཅོས་འབད་སའི་ས་གོ་འདི་གཞན་མི་ལས་ཁུངས་ཚུ་གིས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ནད་ཡམས་ཀྱི་གནས་སྟངས་ནང་མི་ཚུ་རྫོང་ཁག་ཅིག་ནང་ལས་ཏེ་གཞན་མི་རྫོང་ཁག་ཚུ་ནང་བྱོན་འགྲུལ་འཐབ་མི་ཚུ་ལྟ་རྟོག་འབད་ནིའི་དོན་ལས་ཁག་ཆེ་བའི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་རྒྱལ་སྲུང་དང་ཏེ་ས་མཚམས་སྒོ་ར་ཚུ་བརྒྱུད་དེ་བྱོན་འགྲུལ་འཐབ་མི་ཚུ་རྒྱལ་སྲུང་ཚུ་ནང་བྱ་སྒོའི་ལམ་ལུགས་ལེ་ཤ་སྦེ་ཡོད་མི་དང་ཏེ་གྱལ་རིམ་སྦེ་སྒུག་སྡོད་དགོ་མི་ལུ་ད་ཏེ་དབུགས་སྐམ་སྟེ་འདུག། ཏེ་ཨིན་རུང་རྒྱལ་སྲུང་ཁར་ཡོད་པའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་དེ་ལས་བརྟེན་ལམ་འགྲུལ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་ཏེ་ཡོད་ཟེར་བཤད་ཅི། ཏེ་དེ་ཡང་འཕྲལ་ཁམས་ཀྱི་ཟླཝ་ཚུ་ནང་ལུ་དེད་གཡོགཔ་ལེ་ཤ་ཅིག་ར་ཏེ་ཡིག་ཆ་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ཡོདཔ་ལས་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ནང་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་ལུ་རྒྱལ་སྲུང་མང་རབས་ཅིག་ཡོད་མི་ཚུ་གི་གྲས་ལས་ནཱ་རིན་ཆེན་སྡིངས་ལུ་ཡོད་པའི་གི་རྒྱལ་སྲུང་འདི་ཁག་ཆེ་ཤོས་ཅིག་ཨིན་མས། ཏེ་རྒྱལ་སྲུང་འདི་ནང་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན། ཏེ་ནཱ་ལུ་ཡོད་པའི་ཁྲིམས་སྲུང་འགག་པ་ཚུ་གིས་སླབ་མིའི་ནང་ལུ་ན་ཧིང་ས་མཚམས་ཀྱི་འཛུལ་སྒོ་ཚུ་སྒོ་ཕྱེ་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་20དེ་ཅིག་གིས་མི་བཞོན་མི་གི་ངོ་སྤྲོད་ལག་ཁྱེར་དང་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བདའ་ཟུན་ཏེ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དགུ་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་རྒྱལ་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་40དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་བརྩི་དོ་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གཡོ་སྒྱུ་དང་མགུ་སྐོར་གྱི་ལཱ་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུདཔ་ཨིན་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མ་ཤེསཔ་བཟུམ་ཅིག་འདུག་ཟེར་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་འགེགས་སྲུང་ཚུ་ནང་ལུ་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་གིས་མ་དོ་བར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུན་པའི་ཤུལ་མ་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་བཏང་སྟེ་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཁྲིམས་སྲུང་འགོ་པ་ཚུ་གིས་བཤད་མི་ནང་ལུ་འགེགས་སྲུང་ཁར་ལུ་དེ་བཟུམ་གྱི་འཛིན་སྐྱོང་གི་ལམ་ལུགས་བཙུགས་མི་དེ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་གི་གནད་དོན་ཚུ་ལྟ་རྟོག་འབད་ནི་གི་ནང་ལུ་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་མར་ཕབ་འབད་དེ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྣུམ་འཁོར་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིན་མས། ད་རུང་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་ལམ་ལུགས་དེ་གིས་སྦེ་ཆང་འཐུང་སྟེ་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ནི་ནང་ལུ་ཕན་ཐབས་བྱུང་ཡོདཔ་མ་ཚད་དེ་དང་གཅིག་ཁར་ལུ་སྣུམ་འཁོར་ཐུག་རྐྱེན་རེ་བྱུང་བའི་སྐབས་ལུ་ཡང་ལམ་ལུགས་དེ་གིས་སྦེ་ཕན་ཐོགས་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ཨོ་ལ་ཁ་དང་བ་བི་ས་ལུ་སྡོད་མི་ཚུ་འཐུང་ཆུ་མེད་པར་ཉིནམ་གསུམ་སོང་ཡོདཔ་ལས་ཏེ་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། ཏེ་དེ་ཡང་ཆུ་གི་རྐ་སྐམ་འགྱོ་དོ་ཡོད་མི་ལུ་བརྟེན་ས་གནས་དེ་ཚུ་ནང་སྡོད་མི་ཚུ་ཁྱིམ་ནང་བཞེས་སྒོ་འབད་ནི་ལས་འགོ་བཙུགས་ཏེ་ཏེ་ལཱ་གཞན་ག་ནི་ཡང་འབད་མ་ཚུགས་པར་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཨོ་ལ་ཁ་དང་བ་བི་ས་སྡོད་མི་ཚུ་ཧེ་མའི་ཉིནམ་གསུམ་གྱི་རིང་ཁྱིམ་ནང་ལུ་ཆུ་མེད་པར་ཕྱི་ཁ་ལས་དབོག་དགོཔ་ཐོན་ཏེ་འདུག། དེ་ཡང་ས་གནས་དེ་ཚུ་ནང་སྡོད་མི་ཚུ་གི་དོན་ལས་ཐིམ་ཕུག་ཁྲོམ་སྡེ་གི་ཧོངས་ལས་ཆུ་འབག་མི་སྣུམ་འཁོར་ཚུ་བཏང་སྟེ་ཡོདཔ་སྦེ་བཤད་ཅི། ཨིན་རུང་མི་ཚུ་གིས་སླབ་མི་ནང་དེ་སྦེ་ཁྲོམ་སྡེ་གིས་ཆུ་འབག་འོང་མི་དེ་གིས་དམིགས་བསལ་གྱིས་ཟ་ཁང་བཙུགས་ཏེ་སྡོད་མི་དང་ཁྱིམ་ནང་བཟའ་ཚང་ལེ་ཤ་སྦེ་ཡོད་མི་ཚུ་ལུ་ཆུ་གིས་ལང་མ་ཚུགས་པའི་སྟབས་མ་བདེཝ་དེ་ཐོན་ཐོན་ས་ར་ཡོད་ཟེར་ཨིན་མས། དེ་དང་གཅིག་ཁར་མི་ལ་ལུ་ཅིག་གིས་ཆུ་དབོག་པར་ས་གནས་གཞན་ཁ་ལས་ཕར་སྡོད་མི་ཁོང་རའི་སྤུན་ཆ་དང་ཆ་རོགས་ཚུ་སྡོད་ས་ལས་ཕར་འགྱོ་དོ་ཡོདཔ་མ་ཚད་མི་ལ་ལུ་ཅིག་ཆུ་ཉོ་སྟེ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཨ་ནི་ཆུ་མེད་པར་ང་བཅས་ཊེ་ནེནཊསི་དེ་ཚུ་ཉིནམ་གསུམ་དེ་ཅིག་ཡར་སོ་ཡི་ལགས། ཀོན་ཊི་ནིའུ་སཔ་ལའི་མ་ཐོབ་པར། དེ་ལས་སི་ཊི་གི་ཝ་ཊར་ཡང་ཅིན་སི་ཊི་གི་ཝ་ཊར་ཡང་འོང་ནི་མིན་འདུག། ཡང་ཅིན་སོརསི་གི་ཝ་ཊར་ཡང་མིན་འདུག། དེ་ལས་ཨ་ནི་འབདཝ་ད་ལུ་ང་བཅས་གནམ་མེད་ས་མེད་ལཱ་ཁག་བཏང་མས་ལགས། ཆུ་མེད་པར་ཁ་ཙ་འདི་ཨོལ་མོསཊ་ཝན་མནཐ་འགྱོ་ནི་འབད་བ། ད་ལྟོ་འདི་འོང་འདི་འོང་འདི་དེ་འབདཝ་ད་ལའིཀ་ཊའིམ་ནང་ཊའི་མིང་ནང་འགྱོ་མས་པ། ལའིཀ་ཝན་ཨ་ཝར་འདི་མི་བྱིན་ཁོང་གིས་ལའིཀ་ 30 ཨ་ཝར་30་མི་ནིཊསི་འདི་བྱིན་པ། ཨ་ནི་དེ་སྦེ་ལྟོ་ཆུ་མེདཔ་ད་འདི་ད་ལྟོ་འདི་བཟོ་མི་ཚུགས་པས། ཊའི་མིང་ནང་བཟའ་མི་ཚུགས་པས། གོ་ལ་འདི་འཁྱུ་མི་ཚུགས་པས། ལའིཀ་ཀི་ལིན་ནི་འདི་མི་ཚུགས་པས། ཨ་ནི་བཟུམ་འགྱོ་མས། ཏེ་ཁ་ཙ་འདི་འོང་ནི་འདི་ད་ལྟོ་འདི་ཀམ་པི་ལིཊ་ལི་འོང་ནི་མིན་འདུག། ཏེ་ད་ལྟོ་འདི་ཆུ་མེད་དེ་ལྟོ་འབད་མི་ཚུགས་པས། ནུ་ཌལ་སི་ཚུ་བཟའ། དེ་ལས་ཕྱི་ཁ་འདི་རེསི་ཊོ་རེནཊ་ལས་ཕར་ཨ་ནི་སྦེ་ར་སྡོད་དོ། ས་གནས་འདི་ཚུ་ནང་ཆུ་མེད་མི་ལས་བརྟེན་མི་མང་ཤོས་ཅིག་ར་དབུགས་འགམ་པའི་ཁར་ཚ་གྱང་ཡང་ལང་དོ་ཡོད་རུང་ཆུའི་དཀའ་ངལ་འདི་དུས་འཕྲལ་ལས་སེལ་ཚུགས་པའི་ཐབས་ལམ་ཅིག་མེདཔ་ཨིན་པས། ཏེ་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་ལས་འགུལ་ཅིག་འགོ་བཙུགས་ནི་སྦེ་ཡོདཔ་ལས་དཀའ་ངལ་འདི་དེ་གིས་སེལ་ཚུགས་པའི་རེ་བ་ཡོདཔ་ཨིན་པས། དེ་དང་གཅིག་ཁར་ལས་འགུལ་འདི་ནང་ཆར་ཆུ་བསགས་བཞག་ནི་དང་ཆུའི་རྐ་ཡོད་ས་ལས་ཆུ་དུང་ཚུ་འཐུ་སྟེ་ཆུ་བཏོན་ནི་ཚུ་ཚུད་དེ་སྦེ་འདུག། ཨིན་རུང་ས་གནས་འདི་ཚུ་ནང་འཐུང་ཆུ་གི་དཀའ་ངལ་འདི་སེལ་མ་ཚར་ཚུན་ཚོད་ཁྲོམ་སྡེ་གི་ཧོངས་ལས་ཆུ་འབག་མི་སྣུམ་འཁོར་ཚུ་བཏང་སྟེ་ཆུ་བཀྲམ་ནི་སྦེ་ཨིན་མས། ཨོ་རྒྱན་རྡོ་རྗེ་གིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་རྩེ་བཀྲ་ཤིས་གླིང་དྲུང་ཁག་ནང་ཕྱགས་སྙིགས་བཀོ་མི་གི་སྣུམ་འཁོར་བརྟན་ཏོག་ཏོ་ཅིག་མེདཔ་ལས་ཏེ་ཁྲོམ་དང་ཁྱིམ་གྱི་ཕྱི་ཁ་ལས་ཕར་ཕྱགས་སྙིགས་ཚུ་སྤུངས་བཞག་ས་བཞག་དགོཔ་ཐོན་ཏེ་འདུག། ཏེ་དྲུང་ཁག་འདི་ནང་ཕྱགས་སྙིགས་བཀོ་མི་སྣུམ་འཁོར་ཊཱག་ཅིག་ཡོད་དེ་འབད་རུང་ཏེ་སྣུམ་འཁོར་འདི་འཕྲལ་འཕྲལ་ར་མེདཔ་ཐལ་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་མི་ཚུ་གིས་ཕྱགས་སྙིགས་ཚུ་དེ་སྦེ་ར་སྤུངས་བཞག་མི་འདི་གིས་མཐའ་འཁོར་དང་མི་གི་འཕྲོད་བསྟེན་ལུ་གནོད་པ་འབྱུང་ནིའི་ཉེན་ཁ་འོང་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། བཀྲ་ཤིས་ཆོས་གླིང་དྲུང་ཁག་གོ་ལ་དང་དཔལ་འབྱོར་གླིང་ཁྲོམ་ཁ་ལུ་ཡང་ཕྱགས་སྙིགས་ཚུ་ཁྲོམ་དང་ཁྱིམ་གྱི་ཕྱི་ཁ་ལས་ཕར་བདུན་ཕྲག་ལས་བཅད་དེ་སྤུངས་བཞག་དགོཔ་ཐོན་ཏེ་འདུག། हाम्रो गोला टाउनमा मैला गाडी बहुतै पुरानो भएको हुँदाखेरि अलि एकदमै ང་བཅས་ཀྱི་ནཱ་ཕྱགས་སྙིགས་བསྡུ་མི་སྣུམ་འཁོར་འདི་རྙིངམ་ཐལ་ཏེ་ཡོདཔ་ལས་ཞབས་ཏོག་ཐོབ་ཚུགས་པར་ལཱ་ཁག་བཏངམ་མས། དེ་འབདཝ་ལས་བདུན་ཕྲག་རེ་ནང་ཚར་རེ་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཐོབ་ཚུགས་པ་ཅིན་དྲག་ནི་མས། ཏེ་ད་རེས་ཡོད་མི་སྣུམ་འཁོར་འདི་མེདཔ་ཐལ་རུང་ཕྱགས་སྙིགས་བསྡུ་བར་ལྷོད་མི་ཚུགས་པས། लान त लाँदैछ, तर हाम्रोमा अलिक मैला बेसी हुँदैछ, फ्याँक्नै नपाएर। ཏེ་ཕྱགས་སྙིགས་ཀྱི་དཀའ་ངལ་དེ་གིས་ས་གནས་ཀྱི་ཚོང་པ་ཚུ་ལུ་ཐོ་ཕོག་དོ་ཡོདཔ་ཨིནམ་ད་དེ་ཡང་ཚོང་པ་ཚུ་གིས་ཕྱགས་སྙིགས་ག་ཧོད་བཞག་མི་དང་དྲིམ་ཁམས་ལོག་སི་སི་མནམ་མི་དེ་གིས་ཚོང་ཉོ་མི་ཡང་འོང་མི་བཏུབ་པས་ཟེར་བཤད་ཅི། पुरा साह्रो पर्दैछ, मैला हुँदैछ पुरा दोकान। ཕྱགས་སྙིགས་བསྡུ་མི་མེད་ནི་དེ་གིས་ཕྱགས་སྙིགས་བདག་འཛིན་འཐབ་ནི་དེ་ལཱ་ཁག་བཏངམ་མས། ཏེ་ད་རེས་ནངས་པ་ཚོང་ཉོ་བར་འོང་མི་ཚུ་གིས་ཡང་ཚོང་ཁང་གི་ཕྱི་ཁ་ལས་ཕར་ཕྱགས་སྙིགས་བཞག་མི་གི་སྐོར་ལས་ཧེ་ད་ཡང་འཚོལཝ་མས། मैला जग्गामा जाँदैन। ཏེ་ཕྱགས་སྙིགས་བསྡུ་མི་སྣུམ་འཁོར་བརྟན་ཏོག་ཏོ་ཅིག་མེད་ནི་དེ་གིས་མི་ཚུ་གིས་ག་ཏེ་གུ་ཏེ་ལས་ཕར་སྤུངས་བཞག་དགོཔ་ཐོན་ཡོདཔ་མ་ཚད་ལ་ལུ་ཅིག་གིས་མེ་ཡང་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་མི་ལ་ལུ་ཅིག་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་ས་གོ་ནང་འབག་འོང་དོ་ཡོད་རུང་ས་གོ་ནང་ཕྱགས་སྙིགས་ཚུ་ལེགས་ཤོམ་སྦེ་བཀོ་མ་བཏུབ་པར་འདུག། དེ་གིས་སྦེ་ཕྱགས་སྙིགས་བཀོ་སའི་ས་གོ་ནང་འཛུལ་སའི་ལམ་དེ་ར་ཕྱགས་སྙིགས་བཀོ་བཞག་མི་དེ་གིས་ལམ་བསུབས་ཏེ་ཡོདཔ་ཨིན་མས། བཀོ་སའི་ས་གོ་ནང་འཁོད་ནང་སྦོམ་ཨེ་ཀར་240་དེ་ཅིག་ཡོད་པས་ལགས། འབྲུག་གཞུང་གིས་ས་གནང་སྟེ་ཡོད་པའི་ལེནཌ་ཕིལ་ཟེར། འདི་ནང་ན་ནང་ཟེར་ལུ་བཀོ་ནི་མེན་པར་ཁོང་གི་གེཊ་ནང་ལུ་བཀོ་བཞགཔ་མས་ཟེར་ཞུ་ནི་ལགས། ཨིན་རུང་རྒེད་འོག་གི་ཧོངས་ལས་ཕྱགས་སྙིགས་འཛིན་སྐྱོང་འཐབ་ནིའི་དོན་ལས་ཕྱགས་སྙིགས་བཀོ་སའི་ས་གོ་དང་གཞན་མི་ས་གོ་དག་པ་ཅིག་ནང་པར་ཆས་སི་སི་ཊི་བི་བཙུགས་ནི་གི་འཆར་གཞི་ཡོདཔ་ཨིན་མས། ད་རུང་རྒེད་འོག་གི་ཕྱགས་སྙིགས་བསྡུ་མི་སྣུམ་འཁོར་དེ་བཅོ་ཁ་རྐྱབ་པའི་བསྒང་ཡོདཔ་ལས་སྒེར་གྱི་སྣུམ་འཁོར་བོ་ལེ་རོ་ཅིག་གླ་ཁར་ལེན་ཏེ་འདུག། ཏེ་དཀའ་ངལ་དེ་ད་ལྟོ་ཡང་སེལ་མ་ཚུགས་པར་ཡོདཔ་ལས་གནད་དོན་དེ་གི་སྐོར་ལས་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། དེ་སྒང་དངུལ་རྩིས་ལྷན་ཁག་གིས་སྣུམ་འཁོར་གསརཔ་ཅིག་ཉོ་ནི་གནང་བ་གནང་མ་བཏུབ་ཨིན་མས། དེ་ཡང་དྲུང་ཁག་དེ་ནང་ཕྱགས་སྙིགས་བསྡུ་མི་སྣུམ་འཁོར་ཅིག་ཐོབ་སྟེ་ཡོད་མི་དེ་ལོ་བརྒྱད་དེ་ཅིག་ལས་བརྒལ་མ་ལང་པར་ཡོདཔ་སྦེ་བཀོད་ནུག། ད་རུང་དངུལ་རྩིས་ལྷན་ཁག་ནང་ཕྱགས་སྙིགས་བསྡུ་མི་སྣུམ་འཁོར་གསརཔ་གི་དོན་ལུ་ཧེ་མ་ལས་བྱིན་མི་སྣུམ་འཁོར་དེ་ལོ་15གི་རིང་གཡོག་བཀོལ་དགོ་པའི་ལམ་ལུགས་ཡོདཔ་ཨིན་མས། དེ་འབདཝ་ལས་སྣུམ་འཁོར་ཉོ་ནི་སྦེ་བཞག་མི་དངུལ་ཀྲམ་ས་ཡ་གསུམ་དེ་ནོར་རྒྱས་སྒང་རྒེད་འོག་ཤེས་རབ་དགའ་ཚལ་འབྲིང་རིམ་སློབ་གྲྭ་འོག་མ་དེ་རྒྱ་སྐྱེད་འབད་ནི་ནང་ལག་ལེན་འཐབ་ཡོདཔ་ཨིན་མས། ཏེ་ད་རེས་དྲུང་ཁག་དེ་ནང་ཕྱགས་སྙིགས་བསྡུ་མི་སྣུམ་འཁོར་དེ་ཧེ་མ་བསམ་རྩེ་ཁྲོམ་ཁ་ལུ་ཕྱགས་སྙིགས་བསྡུ་མི་སྣུམ་འཁོར་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཏེ་ད་རེས་བསམ་རྩེ་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་དེ་སྒང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་བཞི་འབདཝ་ད་བསྡོམས་ཀྱིས་གོལ་ལྔ་བཙུགས་ཡོདཔ་ཨིན་མས། ཏེ་ཨིན་རུང་བསམ་རྩེ་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པས། ཏེ་ད་ཅི་ཁ་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཐིམ་ཕུག་རེ་ཝེན་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། ཏེ་ད་རེས་ཀྱི་འགྲན་བསྡུར་འདི་ནང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་97ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤ་རོ་ལུ་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁྲོམ་གསརཔ་ཅིག་སྒོ་འབྱེད་འབད་མི་དེ་གིས་ནང་འཁོད་ཀྱི་ཚོང་རྐྱབ་མི་ཚུ་ལུ་ཕན་ཐོགས་འབྱུང་ཚུགས་པའི་རེ་བ་འདུག། ཕུན་ཚོགས་གླིང་ལུ་སྒེག་སྲུང་འཛིན་སྐྱོང་གི་ལམ་ལུགས་ལག་ལེན་འཐབ་མི་དེ་གིས་ཏེ་ཡིག་ཆ་རྫུན་མ་འབག་སྟེ་རྒྱུན་འགྲུལ་འཐབ་མི་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་ཏེ་འདུག། བསམ་རྩེ་བཀྲ་ཤིས་གླིང་ལུ་སྡོད་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཐོན་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ས་གནས་ཐེམ་ཐད་ཀ་ལས་ཕར་ལས་རིམ་གཟིགས་མི་ཚུ་གིས་ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་དེ་གི་བསྟུན་ཞུ་དང་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། ང་བཅས་ར་གཟུགས་ཁམས་འཕྲོད་བསྟེན་ལུ་ཕན་པ་རྒྱ་ཆེ་དྲགས་སྦེ་ཡོད་མི་དང་མི་མང་གིས་གདམ་ཁ་རྐྱབ་ནི་ལུ་འོས་འབབ་ཡོད་མི་ཨ་ནི་ཀི་ནུ་ཝ་འདི་ང་བཅས་ར་རྫོང་ཁ་ནང་ལས་འབད་བ་ཅིན་ཨ་ཞེ་ཧེ་ཆོམ་ཟེར་སླབ་ཨིན། ཀི་ནུ་ཝ་ཨ་ཞེ་ཧེ་ཆོམ་འདི་ང་བཅས་རའི་གཟུགས་ཁམས་ལུ་མཁོ་ཆེ་བའི་བཅུད་དང་ལྡནམ་མ་ཚད་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཆུམ་ཅིག་ཨིན། འབྲུག་ཤར་ཕྱོགས་ལྷོ་ཕྱོགས་དང་ནུབ་ཕྱོགས་ལས་འཕྲོ་བརླག་སྦེ་ར་ཐོབ་ཚུགས་པའི་ཨ་ཞེ་ཧེ་ཆུམ་འདི་Food and Agriculture Organization གིས་གནམ་གཤིས་དང་མཐུན་འགྲིག་འབད་ཚུགས་པའི་འབྲུ་ཅིག་ཨིནམ་ལས་བཞེས་སྒོའི་ཉེན་སྲུང་ལྷན་ཐབས་ཅིག་སྦེ་ངོས་འཛིན་འབད་དེ་ཡོད། འབྲུག་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་ཡོངས་གྲགས་ཡོད་པའི་ཨ་ཞེ་ཧེ་ཆུམ་འདི་གིས་གཟུགས་ཁམས་ལུ་ཕན་པ་ལེ་ཤ་ར་ཡོདཔ་ཞིབ་འཚོལ་བྱུང་ཡོད་པའི་གི་གྲས་ལས་རང་ལུ་ཐད་ཀར་ཕན་ཐོགས་ཚུ་ཡང་གཟུགས་ཁ་ལུ་ཟས་བཅུད་ལེགས་ཤོམ་སྦེ་ཐོབ་ནི། གཟུགས་ཁར་ཡོད་མི་ཉམས་མར་ཕབ་རྐྱབ་ནི། རང་གི་གཟུགས་ཁ་ལུ་ཡོད་པའི་འདུས་རྫས་ཆུ་བཤལ་བཏང་ནི། དེ་ལས་ཁྲག་ཤུགས་དང་གུ་རམ་གྱི་ནད་གཞི་མར་ཕབ་རྐྱབ་ནི་ལུ་ཕན་པ་རྒྱ་ཆེ་དྲགས་སྦེ་ཡོདཔ་ཨིན། ཨ་ཞེ་ཧེ་ཆུམ་འདི་ཁོ་ར་རྐྱངམ་ཅིག་ཡང་ཆུམ་གཞན་དང་སླ་བསྲེ་རྐྱབ་སྟེ་སྦེ་བཟའ་རུང་ཛའུ་སྦེ་སྔོ་བཟའ་དགོ་རུང་ཕྱེ་བསྲེ་ཞིནམ་ལས་ཐུགཔ་སྦེ་བཟའ་དགོ་རུང་བཏུབ་མ་ཚད་རང་གི་ཧིང་ལས་སྐྱེས་པའི་གི་ཨ་ལུ་གི་གཟུགས་ཁམས་དང་སེམས་ཁམས་ལེགས་ཤོམ་སྦེ་བཞག་ནི་གི་དོན་ལས་ཨ་ལུ་གི་བཞེས་སྒོ་ནང་ཡང་བླུགས་བྱིན་བཏུབ་པའི་ཨ་ཞེ་ཧེ་ཆུམ་འདི། འབྲུག་བཟའ་སྤྱོད་ལས་འཛིན་ཚད་འདི་ང་བཅས་རའི་འབྲུག་རྒྱལ་ཁབ་ནང་བཀྲམ་སྤེལ་འབད་མི་གཙོ་བོ་ཅིག་ཨིནམ་མ་ཚད་CSI ཨོ་སྒོག་ཆུ་ནི་འདི་ཚོང་ཁང་ཚུ་ནང་ལས་ཐོབ་ཚུགས། ལྷག་པར་དུ་ཨ་ཞེ་ཧེ་ཆུམ་འདི་ཕྱི་རྒྱལ་ལས་ནང་འདྲེན་འབད་མི་ཚུ་དང་ཕྱདཔ་ད་རིན་གོང་ཡང་ཉུངམ་མ་ཚད་དེ་ལས་ཐོབ་པའི་མ་དངུལ་འདི་གིས་ཐད་ཀར་འབྲུག་པའི་མི་སེར་སོ་ནམ་པ་ཚུ་ལུ་ཕན་ཐོགས་བྱུངམ་ཨིནམ་ལས་ག་ར་གིས་བཅུད་ཅན་གྱི་ཨ་ཞེ་ཧེ་ཆུམ་འདི་བཞེས་ཏེ་བཀའ་དྲིན་བསྐྱང་གནང་ལགས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100་གླ་ཁར་ལེན་ནི་ཨིན་མས། དེ་སྐོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ་Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6་ལས་21སྤྱི་ཚེས་ཉིན་གྲངས་16་གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5་ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25་ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་1135་དང་776་1135་ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། ད་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་ད་ཤིང་གི་ང་བཅས་ག་ཅི་ལོ་ལགས་ཤིང་བཟོ་བཟོ་ནི་གི་འབད་རུང་འདྲ་མགུ་སྙོམ་ནི་འབད་རུང་འདྲ་ཏེ་ཨ་ནི་དང་གཅིག་ཁར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཊར་ནིང་པུ་ནིང་ཟེར་ཨ་ནི་སླབ་མས་པ་ལགས། ཏེ་ཨ་ནི་གི་སྐོར་ལུ་ཅ་ཆས་ག་ཅི་དགོ་ག་ཅི་ར་དགོཔ་ཨིན་ན་སྐོར་ལས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ང་བཅས་ར་སོ་ལི་ལགས། ཨིན་ཅི་མིན་ཅི་ད་སོ་ལི་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ར་སོ་ལི་འདི་གཅིག་ཁར་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཨ་ནི་གེམ་རྩི་འདི་ལགས། གེམ་རྩི་འདི་ང་བཅས་ར་ཁག་ཆེ་ར་ཆེ་ཟེར་ཞུ་དོ་ལགས། དེ་ལས་ཨ་ནི་གཅིག་ཁར་ལུ་ང་བཅས་ར་དེ་ལས་འདི་ཤིང་གི་ཞལ་ལག་འཐེན་ནི་གི་དོན་ལུ་ཏེ་ཅོག་ཕུ་ཨ་ནི་བཟུམ་ཅོག་ཕུ་ཞུ་ཅོག་ཕུ་དགོ་ཟེར་ཞུ་དོ་ལགས། དེ་ལས་ཅོག་ཕུ་བརྡབ་ནི་གི་དོན་ལུ་ང་བཅས་ར་ཐོཝ་ལགས། ད་ལྕགས་ཀྱི་ཐོཝ་འབད་རུང་འདྲ་ཤིང་གི་ཐོཝ་འབད་རུང་འདྲ་ཏེ་ཐོཝ་ཅིག་མ་པ་ལས་ར་དགོ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ང་བཅས་ཤིང་གི་ཞལ་ལག་འདི་མར་འཐེན་ནི་གི་དོན་ལུ་ཏེ་ཐགཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཊར་ནིང་ཟེར་ང་བཅས་ར་བཟོ་བཟོཝ་ད་ལུ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་མ་པ་མར་ལས་ཨ་ནི་ཤིང་ཞལ་ལག་གསུམ་ལས་ཧཱཕ་སྦེ་འཐེན་འོང་མས་ལགས། བཞི་ལྔ་སྦེ་འཐེན་འོང་། ཏེ་ཨིན་དེ་སྦེ་ས་ཅིག་རུང་ང་བཅས་གསུམ་ལེགས་ཤོམ་གསུམ་འདི་དང་པ་རྐྱབ་ཞིནམ་ལས་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞུ་དོ་ལགས། ད་ཨ་ནི་ཤིང་འདི་དང་པ་ ཞལ་ལག་འདི་དང་པ་རྐྱབ་ཚར་ཞིནམ་ལས་དེ་ལས་ང་བཅས་ཐེམ་དང་ག་དེ་ཐོན་ནི་སྨོ་ཟེར་བ་ཅིན་ཨ་ནི་ཕྱོགས་སོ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 ་སྦེ་ལགས། གཅིག་ཁར་སྦྱར་ཏེ་མེན་པར་འབད་ཞིནམ་ལས་ཕྱོགས་སོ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 ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཕྱོགས་སོ་སོ་སྦེ་ད་ལྟོ་ལས་ར་ལེགས་ཤོམ་བཟོ་ད་པ་ཅིན་སྦོམ་འགྱོ་ཞིནམ་ལས་ཤིང་ཁོ་ར་ལེགས་ཤོམ་སྦེ་དེ་ལས་ང་བཅས་གཅིག་གཅིག་གུ་བལྟ་ཧ་སྟེ་མེད་དེ་ལགས། ཨ་ནི་གིས་ཨ་ནི་སྦེ་འབདཝ་ད་ལུ་ཨ་ནི་གིས་ང་བཅས་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ཤིང་འདི་གི་ཏེ་རྡོག་མ་འདི་འབྲས་བུ་འདི་འབད་བ་ཅིན་ང་བཅས་ར་ཏེ་ལྕགས་ལེགས་ཤོམ་དེ་ལས་བཅུད་ལེགས་ཤོམ་ཏེ་སྤུས་ཚད་འདི་སྤུས་ཚད་གནམ་མེད་ས་མེད་ལེགས་ཤོམ་སྦེ་འོང་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ཏེ་ང་བཅས་ཧེ་མ་ཆུང་ཀུ་སྒང་ལས་ར་ལེགས་ཤོམ་སྦེ་ཤིང་ལེགས་ཤོམ་སྦེ་ཨ་ནི་ཊེ་ནིང་འབད་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་ཨིན་ལགས། ཏེ་ཨ་ནི་འདི་ལགས་ད་ཤིང་ཞལ་ལག་གསུམ་སྦེ་ད་ང་བཅས་ཐོན་པས་སྨོ་ལགས། ཏེ་ཨ་ནི་འདི་ཤིང་ཨ་ཙི་ཞལ་ལག་སྦོམ་མེད་པ་ཅིན་ཨ་ཙི་མང་སུ་ཅིག་ཐོན་དགོ་པས་ལགས། ཤིང་སྦོ་ལོ་ག་ཅི་ལོ་ཞལ་ལག་སྦོམ་འདི་ལགས། དེ་ལས་གཏུམ་ཕོག་ཕོགཔ་ཡོད་མི་འདི་ད་ཨ་ནི་འདི་ང་བཅས་ད་ཧེ་མ་ལས་ར་ཨ་ཙི་ཅིག་ག་ཅི་ལོ་ཁོ་ཐོན་མ་དགོ་པས་འདུག་པ་ལགས། ཨ་ནི་སྦེ་ང་བཅས་ཐོན་ཤེས་ཟེར་ཞུ་ནི་ལགས། ད་ཐོན་ཐངས་འདི་ཨ་ནི་སྦེ་ཨིན། ད་ཐོན་ཚར་ཞིནམ་ལས་ང་བཅས་ར་ད་ཨ་ནཱ་ལས་ཤིང་ཞལ་ལག་མ་དགོཔ་འདི་ཚུ་ཏེ་བཏོག་དགོ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་དཔེར་ན་འབད་བ་ཅིན་ཨ་ནི་ཞལ་ལག་ཚུ་ནང་ན་འདུག་པ་སྨོ་ལགས། ནང་ན་ཡོད་མི་བཏོག་དགོ་ལགས། ནང་ན་ཡོད་མི་འདི་ང་བཅས་སྟབས་མ་བདེ་ཁག་ཁ་སྦེ་འགྱོཝ་མས་ལགས། ཨ་ནི་འབད་ནི་གིས་ནང་ན་གི་བཏོག་དགོ་ཟེར་ཞུ་དོ་ལགས། ད་ཨ་ནི་འབད་རུང་ནང་ན་འོང་མི་ཚུ་ཨ་ནི་བཏོག་དགོ་ཞིནམ་ལས་ད་ཨ་ནཱ་ལས་འབད་རུང་ཨ་ནི་ཞལ་ལག་ཧམ་པ་ཞལ་ལག་ཨ་ནི་འབདཝ་ལས་ང་བཅས་ད་ཨ་ནི་གཏུབ་པ་པ་ཡོད་ཅིན་ཏེ་ལ་ལུ་ཨ་ནི་བཏོག་དགོ་ནི་ར་ཨིན་ལགས། གཏུབ་པ་པ་བཞག་ནི་མི་འོང་ལགས། ཏེ་ཨ་ནི་ང་བཅས་ཤུལ་མ་ལགས་འབདཝ་ད་སྟབས་བདེ་བས་ལགས། ཨ་ནི་བཟོ་བཞག་པ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཟེར་ཞུ་དོ་ལགས། ཨ་ནི་མ་བཞག་རུང་ཁྱད་མེད་ལགས། ད་ཨ་ནི་ད་ཅི་ཕྲང་ཕྲང་ཡར་ཏེ་འགྱོ་དེས་པ་ལགས། ཨ་ནི་མི་འོང་ལགས། ད་ཨ་ནེམ་ཅིག་མས་ལགས། ད་ཤིང་ཆུང་ཀུ་ནང་འབད་བ་ཅིན་ཏེ་ཧམ་ཅིག་བཟོ་བཏུབ་ལགས། ག་ཅི་ཐལ་མོ་ཅིག་མ་ལེ་ཤ་ག་ར་བཏོག་ད་པ་ཅིན་དོ་རུང་ཤིང་སྦོམ་འགྱོ་ནི་གི་ལབ་སོང་གོ་སྐབས་མིན་འདུག་པ་ལགས། ཏེ་ད་ལྟོ་ལས་ར་ནང་ན་གི་འདི་ཚུ་བཏོག་སྦེ་ཏེ་བཞག་ཞིནམ་ལས་ཨ་ཙི་ཤིང་སྦོམ་འགྱོ་ད་དོ་རུང་ཨ་ཙི་བཏོག་དགོཔ་ལེ་ཤ་ཐོན་འོང་ལགས། ཏེ་ལོ་ལྟར་བཞིན་དུ་བཏོག་དགོཔ་འདི་ཁག་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ང་གིས་ཨ་ནི་ང་བཅས་ར་ཤིང་ད་ཞལ་ལག་བཞག་ཐངས་ཀྱི་ལགས། ད་ཞལ་ལག་ང་བཅས་ཁག་ཆེ་ཏོག་ཏོ་ཞལ་ལག་གསུམ་བཞག་དགོ་པས་ལགས། ད་ང་བཅས་ཞལ་ལག་འབད་བ་ཅིན་ད་དཔེར་ན་འབད་བ་ཅིན་ཨ་ནི་ད་ཨ་ནི་གསུམ་བཞག་ནི་འབད་བ་ཅིན་ལགས། ད་ཨ་ནི་འདི་ང་བཅས་ར་ཏེ་ལོག་སྟེ་མར་ཐུང་ཀུ་ཐུང་ཀུ་བཟོ་ནི་གི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ཤིང་ཨ་ནི་སྦོམ་འདི་འབད་བ་ཅིན་ད་ང་བཅས་ཀྱིས་བརྒྱ་ཆ་ནང་ལས་ད་30་འདི་ཨ་ནི་བཏོག་དགོ་ནི་ལགས། བརྒྱ་ཆ་ལས་30་མར་བཏོག་ཨ་ནི་བཏོག་དགོ་ཞིནམ་ལས་ད་ཨ་ནི་བཟུམ་ཆུང་ཀུ་འདི་འབད་བ་ཅིན་དེ་ལས་བརྒྱ་ཆ་ནང་ལས་བརྒྱ་འབད་བ་ཅིན་70་འདི་བཏོག་དགོ་ཟེར་ཞུ་དོ་ལགས། ཨ་ནི་སྦེ་ལགས། ད་ཨ་ནི་ཨ་ཙི་ཅིག་ཨ་ནི་ད་ཅི་ཨ་ནི་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ཨ་ནི་གུ་ཡང་བརྒྱ་ཆ་ནང་ལས་ཏེ་30་ཅིག་བཏོག་དགོ་ནི། ཏེ་70་འདི་མར་རན་སྦེ་བཞག་ནི་ཨིན་ཟེར་ཞུ་དོ་ལགས། དེ་ལས་བར་ན་ལས་ང་བཅས་ར་ནང་ན་ལས་ཞལ་ལག་ནང་ན་འོང་མི་ཡོད་པ་ཅིན་ཏེ་ག་ར་ཨ་ནི་ཚུ་བཏོག་དགོ་གོ་ལགས། ཏེ་ཨ་ནི་ཚུ་ཞལ་ལག་ཚུ་ཡང་ཏེ་ཨ་ཙི་ཐུང་ཀུ་སྦེ་བཟོ་བཞག་པ་ཅིན་ཏེ་ཨ་ནི་གི་དོན་དག་ངོ་མ་ཏེ་ར་ཅིག་ར་ཤུལ་མ་ཤིང་འདི་སྦོམ་འགྱོཝ་ད་ལུ་ཏེ་རྡོག་རིལ་རི་སྦེ་ལྡིང་སྟེ་སྦེ་འགྱོ་ནི་ཨིན་ཟེར་ཞུ་དོ་ལགས། ཏེ་ཤིང་མ་པ་ར་ཨ་ནི་ཆུང་ཀུ་འདི་ཐུང་ཀུ་སྦེ་བཏོག་དགོཔ་འདི་ང་བཅས་ར་གིས་ཨ་ཙི་ཅིག་རྒྱ་ནང་འབད་བ་ཅིན་རྒྱ་སྦོམ་བཟོ་ནི་གི་དོན་ལུ་ཨིན། ཏེ་ཆུང་ཀུ་དང་སྦོམ་ཤུལ་མ་ཨ་ཙི་སྦོམ་འགྱོཝ་ལས་ཏེ་དོན་དེ་སྦེ་འགྱོ་ཚུགས་པའི་གི་དོན་ལས་སྦེ་བཟོཝ་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ཤིང་ད་བརྒྱ་ཆ་ལས་འབད་བ་ཅིན་30་དང་70་བཏོག་དགོ་པའི་སྐོར་ལས་ད་ཅི་ང་ལེགས་ཤོམ་སྦེ་ཞུ་ཡི་པ་ལགས། ད་ཨ་ནི་གི་ད་དོན་དག་ངོ་མ་འདི་ར་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་བཏོག་དགོ་ཟེར་ནང་ལས་ཏེ་ཨ་ནི་བཟུམ་སྦེ་ཞལ་ལག་ཐོན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ཨ་ནི་ད་ང་བཅས་ཞལ་ལག་འདི་ཕྱི་ཁར་སྦེ་བཞག་ཞིནམ་ལས་བཏོག་དགོ་པ་ཅིན་དེ་ལས་ང་བཅས་ཤུལ་མ་དང་པ་འདི་ནང་ལས་ཐོན་པའི་སྒང་ལས་ཏེ་ཞལ་ལག་འདི་ག་ར་ཕྱི་ཁ་ལས་སྦེ་ཐོན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ཏེ་ཤུལ་མ་ང་བཅས་བཏོག་ཚར་ཞིནམ་ལས་ཏེ་ཞལ་ལག་འབད་བ་ཅིན་ཨ་ནི་བཟུམ་སྦེ་ཐོན་དགོ་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཨ་ནི་ཊེ་ནིང་འབད་ཚར་ཞིནམ་ལས་ལགས་བཟོ་སྟེ་ཨ་ནི་བཟོ་ཚར་ཞིནམ་ལས་འཐེན་དགོཔ་ཚུ་འཐེན་ཚར་ཞིནམ་ལས་ཏེ་བར་ན་གི་བཏོག་དགོ་པའི་མཐོང་སྣང་འདི་ག་དེ་མཐོང་དགོ་ཟེར་བ་ཅིན་ཨ་ནི་ཨིན་ལགས། ད་ནང་ན་གི་ཞལ་ལག་ཚུ་ནང་ན་མེདཔ་སྦེ་མཐོང་དགོ་པས་ལགས། ཏེ་ཨ་ནི་ཡང་ད་ཅི་ར་ཁེ་ཕན་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཨ་ནི་ལུ་ང་བཅས་ཉིམ་འདི་ཕོགཔ་ད་ལུ་ཏེ་ག་ར་ལུ་ཉིམ་ཤོ་མཉམ་སྦེ་ཕོག་ཚུགས་ནི་འདི་གིས་ཏེ་ཨ་ནི་ལུ་ནད་གཞི་འདི་ཚུ་ཨ་ཙི་ཅིག་བཀག་ཐབས་འབད་འོང་ཟེར་ཞུ་ནི་ལགས། ནད་གཞི་བཀག་ཐབས་འབད་འོང་། དེ་ནང་དེ་ལས་ཏེ་ཤུལ་མ་རྡོག་མ་བཏགས་འབདཝ་ད་ལུ་རྡོག་མ་ལུ་ཡང་ང་བཅས་ར་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ད་སྤུས་ཚད་ཟེརཝ་ད་ལུ་ང་བཅས་ཀྱི་ལྕགས་ཨིན་པས། དེ་ལས་ཏེ་ཁ་ལུ་ཟཝ་ད་ཞིམ་ཨིན་པས། ཨ་ནི་ཨ་ཙི་ཅིག་འདྲཝ་ར་མི་འདྲ་ཟེར་ཞུ་ནི་ལགས། ཏེ་ཉིམ་ཕོག་མི་དང་མ་ཕོག་མི་འདྲཝ་མི་འདྲ། གཅིག་འདི་ང་བཅས་ར་ཤུལ་མ་རླུང་འདི་ཨིན་མས་ལགས། རླུང་ཁག་ཆེ་ཤོས་ཅིག་རླུང་ཨིན། རླུང་འདི་ཡང་ཏེ་ལེགས་ཤོམ་སྦེ་གཟིགས་ཞུ་ནི་གི་དོན་ལུ་ཏེ་ང་བཅས་ཧེ་མ་ལས་ར་ཨ་ནི་ཨོ་པཱན་སིས་ཊམ་ཟེར་སླབ་མས་པ་ལགས། ཁ་བྱང་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། འབྲུག་དང་ཇ་པཱན་གཞུང་མཐུན་འབྲེལ་སྤྱི་ལོ་1964་དེ་ལས་ཚུར་ཇ་པཱན་གཞུང་གི་རྒྱབ་སྐྱོར་ལས་བརྟེན་སོ་ནམ་གྱི་ནང་ལྡུམ་ར་རིག་པ་ལས་འགུལ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་སྤྱན་འབུལ་ཞུཝ་ཨིན། ཚོད་བསྲེ་ལྕངམ་ཚུ་སྤོ་བཙུགས་འབད་ནིའི་སྐོར་ལས། ཚོད་བསྲེ་ལྕངམ་ཚུ་ཞིང་ཁར་སྤོ་བཙུགས་འབད་ནི་རནམ་ལས། ཁྱོད་རའི་ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་སྟེ་ཞིང་ཁ་ལུ་སྤོ་བཙུགས་འབད་ནི་སྒུག་སྟེ་ཡོདཔ་འོང་། ཨ་ནི་གློག་བརྙན་ནང་ང་བཅས་ཀྱིས་ཁྱོད་ལུ་ཚོད་བསྲེ་ཚུ་ཞིང་ཁར་སྤོ་བཙུགས་འབད་ནི་བསླབ་བྱ་བྱིན་ནི་ཨིན། ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་ནིའི་དོན་ལུ་དང་པ་ར་ས་གཞི་གནས་སྟངས་ཚུ་ལེགས་ཤོམ་སྦེ་གྲ་སྒྲིག་བཟོ་དགོ། ལྕངམ་མ་བཙུགས་པའི་ཟླཝ་གཅིག་གི་ཧེ་མ་སྒོ་ཐུལ་ལུད་དང་སའི་སྤུས་ཚད་ལེགས་ཤོམ་བཟོ་ནིའི་དོན་ལུ་ཌེ་སི་མཱལ་གཅིག་ནང་འབད་བ་ཅིན་ལུད་ལེགས་ཤོམ་སྦེ་རིལ་རུ་རྩིའུ་བཞི་གོ་ཐལ་ཀེ་ཇི་1་དང་2་ཀྱི་བར་ན། རྒྱ་གར་གྱི་ལུད་དམརཔོ་ཀེ་ཇི་1་དེ་ལས་ཨོམ་གྱིས་བཟོ་བའི་ལུད་བོ་ཀ་ཤི་ཡོད་པ་ཅིན་ཀེ་ཇི་5་ལྟོ་ཞིནམ་ལས་ལང་རྨོ་དགོ། དེ་ལས་ལྕངམ་མ་བཙུགས་པའི་ཧེ་མ་ཞིང་ཆུང་བཟོ་དགོ། གལ་སྲིད་ག་དེམ་ཅིག་སྦེ་ཁྱོད་ཀྱི་ཞིང་ཁ་ལུ་ལུད་ཚུ་ལངམ་སྦེ་བཏོག་ནི་གྲ་སྒྲིག་མེད་པ་ཅིན། ལྕངམ་མ་བཙུགས་པའི་བདུན་ཕྲག་གཅིག་གི་ཧེ་མ་ལས་ཞིང་ཆུང་ཚུ་ལུད་དང་སླ་བསྲེ་སྟེ་བཟོ་དགོ། ད་ཚོད་བསྲེ་ལྕངམ་སྤོ་བཙུགས་འབད་ནི་གྲ་སྒྲིག་ཨིན། ལོ་ཐོག་སྐོར་རྒྱབ་བཙུགས་དགོ་པའི་སྐོར། ལོ་ལྟར་བཞིན་ས་གོ་གཅིག་ནང་ཚོད་བསྲེ་གི་རིགས་གཅིག་བཙུགས་ནི་མེན་པར་ས་གོ་སོ་སོའི་ཡང་ན་ས་ཞིང་གཅིག་ནང་ཚོད་བསྲེ་གི་རིགས་སོ་སོའི་བཙུགས་ནི་འདི་ཁག་ཆེ། ཚོད་བསྲེ་གི་རིགས་ག་ཅི་ར་འབད་རུང་ཞིང་འདི་ནང་ལུ་ས་གོ་གཅིག་ནང་ལོ་ཨ་རྟག་ར་རིགས་གཅིག་སྦེ་བཙུགས་པ་ཅིན་དེ་གིས་ནད་འབུབ་དང་ནད་གཞི་མ་འདྲཝ་ཚུ་ཐོབ་ནི་ཉེན་ཁ་ཡོད། དེ་གིས་ཡང་མ་ཚད་ས་བཅུད་ཡང་མ་ཉམས་པར་འགྱོཝ་ཨིན། ཚོད་བསྲེ་གི་རིགས་ཚུ་ས་གོ་སྐོར་རྒྱབ་སྦེ་བཙུགས་པ་ཅིན་ ནད་འབུབ་མ་འདྲཝ་དང་ནད་གཞི་འདི་ཚུ་ལས་བཀག་འཛིན་འབད་ཚུགས་པའི་རང་བཞིན་སོ་ནམ་གྱི་ཐབས་ལམ་ཅིག་ཨིན། ད་ལྟོ་གི་མཐོང་སྣང་ནང་ལུ་ཚོད་བསྲེ་རིགས་མ་འདྲཝ་ཚུ་ག་དེ་སྦེ་ས་གོ་གཅིག་ནང་སྐོར་རྒྱབ་སྦེ་བཙུགས་དགོཔ་ཨིན་ན་གཟིགས་ཚུགས། དཔེར་ན་ད་ལྟོ་ནཱ་ཐིག་སྒྲོམ་གཅིག་ནང་ཚུད་ཡོད་པའི་ཚོད་བསྲེ་རིགས་རླམ་བེན་དང་དོ་ལོམ་ཨེ་མ་དེ་ལས་ཀེ་བ་འདི་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོ་ལྟར་བཞིན་ལོག་ཅི་ལོག་ཅི་བཙུགས་ནི་མི་འོང་། དེ་བཟུམ་སྦེ་ར་གྱེན་ཀ་ཀུར་ཟུ་ཀི་ནི་ཁ་རི་མུ་ཟ་འདི་ཚུ་རིགས་གཅིག་འབདཝ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། གནམ་སེར་ཁ་བཙུགས་བཏུབ་པའི་ཚོད་བསྲེ་འདབ་མ་ཀོ་པི་ལ་ཕུག་བྲོ་ཀོ་ལི་མེ་ཏོག་ཀོ་པི་ཨེན་རྡོ་དང་ཧོན་ཚོད་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། ཐིག་སྒྲོམ་རེ་རེ་ནང་ཡོད་པའི་ཚོད་བསྲེ་ཚུ་རིགས་མ་འདྲཝ་ཨིནམ་ལས་དེ་ཚུ་ས་གོ་གཅིག་ནང་ལོ་ལྟར་བཞིན་སྐོར་རྒྱབ་སྦེ་བཙུགས་བཏུབ། ལྕངམ་ལེགས་ཤོམ་ཚུ་སྤོ་བཙུགས་འབད་ནིའི་སྐོར། ཚོད་བསྲེ་གི་ལྕངམ་ཚུ་སྤོ་བཤུད་སྦེ་ཞིང་ཁར་བཙུགས་ནི་གི་དོན་ལས་གྲ་སྒྲིག་འགྱོ་ཡི་ག་མ་འགྱོ་ག་ག་དེ་སྦེ་ཤེས་ཚུགསཔ་སྨོ་ཟེར་བ་ཅིན། ལྕངམ་འདི་གི་འདབ་མ་གྱངས་ཁ་རྐྱབ་ནི་དང་དེ་ཡང་སྤྱིར་བཏང་ལུ་ལྕངམ་འདི་གི་འདབ་མ་དྲུག་དང་བརྒྱད་འགྱོ་བའི་སྐབས་ཞིང་ནང་སྤོ་བཤུད་སྦེ་བཙུགས་དགོཔ་ཨིན། ད་ལྟོ་ནཱ་ལུ་བཀོད་ཡོད་པའི་པར་འདི་ནང་གཟིགས་ཚུགས། ཚོད་བསྲེ་གི་ལྕངམ་ཚུ་ཞིང་ཁར་ནམ་སྤོ་བཙུགས་འབད་དགོཔ་སྨོ་ཟེར་བ་ཅིན། དཔྱེ་འབད་བ་ཅིན་ཨེ་མ་བཟུམ་ཅིག་ནང་འབད་བ་ཅིན་འདབ་ལེབ་དྲུག་དང་བརྒྱད་འགྱོཝ་ད་ཞིང་ཁར་སྤོ་བཙུགས་འབད་དགོ། དེ་དང་ཆ་འདྲཝ་སྦེ་དོ་ལོམ་བཟུམ་ཅིག་འབད་བ་ཅིན་འདབ་ལེབ་ལྔ་དང་དྲུག་འགྱོ་དགོ། རླམ་བེན་དང་བཟུམ་ཅིག་འབད་བ་ཅིན་འདབ་ལེབ་དྲུག་དང་བདུན་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོ། ཁ་རི་མུ་ཟ་གི་ལྕངམ་འདི་འདབ་ལེབ་བཞི་དང་ལྔ་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་ཀ་ཀུར་བཟུམ་ཅིག་ནང་འབད་བ་ཅིན་འདབ་ལེབ་གསུམ་དང་བཞི་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་ཟུ་ཀི་ནི་ནང་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་ལྔ་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། འདབ་མ་ཀོ་པི་བཟུམ་ཅིག་ནང་འབད་བ་ཅིན་འདབ་ལེབ་དྲུག་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་བྲོ་ཀོ་ལི་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་དྲུག་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་མེ་ཏོག་ཀོ་པི་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། ཚོད་བསྲེ་གི་ལྕངམ་བཙུགས་པའི་སྐབས་བར་ན་ས་སྟོང་ག་དེམ་ཅིག་བཞག་དགོ་པའི་སྐོར། ཚོད་བསྲེ་རེ་རེ་བཞིན་གྱི་ཁྱད་ཆོས་དང་བསྟུན་བར་ན་ས་སྟོང་རིང་ཐུང་བཞག་ཐངས་ཡང་སོ་སོ་ཡོདཔ་ཨིན། ཚོད་བསྲེ་གི་ལྕངམ་ཞིང་ཁ་ལུ་སྤོ་བཤུད་སྦེ་བཙུགས་ནི་གི་ཞིང་བཟོ་བའི་སྐབས་རྒྱ་ཚད་མི་ཊར་1་བཟོ་ཞིནམ་ན་ཟུར་ཁ་ལས་ཐིག་གཉིས་སྦེ་འཐེན་ཏེ་ཚོད་བསྲེ་གི་ལྕངམ་ཟུར་གསུམ་ནང་བཙུགས་ནི་དང་། ཚོད་བསྲེ་རླམ་བེན་དང་དོ་ལོམ་ཨེ་མ་འདི་ཚུ་འདི་འབྲུ་གསུམ་སྦེ་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་50་དང་60་བཞག་ཞིནམ་ན་བཙུགས་དགོཔ་ཨིན། འདབ་མ་ཀོ་པི་མེ་ཏོག་ཀོ་པི་བྲོ་ཀོ་ལི་འདི་ཚུ་ཡང་ལྕངམ་རེ་རེ་གི་བར་ན་ས་སྟོང་40་དང་50་གི་བར་ན་བཞག་ཞིནམ་ན་འབྲུ་གསུམ་སྦེ་བཙུགས་དགོཔ་ཨིན། འདི་དང་ཅོག་ར་འཐདཔ་སྦེ་ཚོད་བསྲེ་ཟུ་ཀི་ནི་བཟུམ་འབད་བ་ཅིན་ཞིང་ཆུང་རྒྱ་ཚད་མི་ཊར་1་བཟོ་ཞིནམ་ལས་ལྕངམ་རེ་རེ་གི་བར་ན་མི་ཊར་1་བཞག་ཞིནམ་ལས་བཙུགས་དགོཔ་ཨིན། ཚོད་བསྲེ་སྒོགཔ་བཟུམ་ཅིག་འབད་བ་ཅིན་ར་ཏོ་སྦོམ་ཆུང་ག་དེམ་ཅིག་དགོཔ་ཨིན་ན་དང་འཁྲིལ་ཏེ་ས་སྟོང་ཡང་འདི་དང་འཁྲིལ་ཏེ་བཞག་དགོཔ་ཨིན། སྒོགཔ་གི་ར་ཏོ་སྦོམ་དགོ་ནི་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་20་དང་སྒོགཔ་གི་ར་ཏོ་ཆུང་ཀུ་དགོ་ནི་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་15་རྐྱབ་ཉན་འབདཝ་ཨིན། ག་དེམ་ཅིག་སྦེ་ཞིང་བཟོ་བའི་སྐབས་ལུད་མ་བླུག་པ་ཅིན་ལྕངམ་བཙུགས་ནིའི་དོན་ལས་ཧུ་ཀ་བཟོ་མི་ནང་ལུ་སྲིན་མོ་བོ་ཀ་ཤི་དེ་ལས་མེ་ལི་ལེགས་ཤོམ་སྦེ་རིལ་རིལ་ པར་རིས་གང་རེ་བླུག་ནི་དང་ལྕངམ་མ་བཙུགས་པའི་ཧེ་མ་ལེགས་ཤོམ་སྦེ་ས་གཅིག་ཁར་སླ་བསྲེ་དགོ། དེ་སྦེ་འབད་མི་འདི་ཡང་ཚོད་བསྲེ་གི་ལྕངམ་ར་ཏོ་ཐད་ཀར་དུ་བ་ཡོ་ཅར་དང་བོ་ཀ་ཤི་གཅིག་ཁར་རེག་མ་བཅུག་ནི་གི་དོན་ལས་ཨིན། ལི་ལེགས་ཤོམ་སྦེ་མ་རིལ་མི་དང་བྱ་དགའ་གི་ལི་ཚད་ལས་བརྒལ་བླུག་ནི་མི་འོང་། དེ་གིས་ཚོད་བསྲེ་གི་ལྕངམ་ཚུ་གནོདཔ་བཀལཝ་མ་ཚད་ཚོད་བསྲེ་གི་ལྕངམ་ཕོ་བྱ་ནི་ལུ་ཡང་ཐོ་ཕོགཔ་ཨིན། ལྕངམ་བཙུགས་ཏེ་ཡོད་མི་འགྱིབ་ཤོག་རྫམ་ཨིང་སྐད་ནང་འབད་བ་ཅིན་པོ་ལི་པོཊ་ལགཔ་གིས་བཤེད་ཞིནམ་ན་གོམ་རྒྱུ་ལོག་སྟེ་གོ་ལེ་སྦེ་ར་ཏོ་མེདཔ་མ་བཏང་པར་བཏོན་བཏང་དགོ། རྩ་བ་ར་འགྱིབ་ཤོག་རྫམ་ནང་གི་ས་འདི་མ་གྲུམ་པར་སྦེ་ལྕངམ་འདི་ཧོ་ཀ་ནང་བཙུགས་དགོ། ལྕངམ་གི་མཐའ་འཁོར་ལུ་ས་ཚུ་སྤུངས་དགོ། ལྕངམ་གི་སའི་ཁ་ཐོག་འདི་ཐང་ས་ལས་ཡར་སེན་ཊི་མི་ཊར་1་དང་2་བྱི་རུ་སྦེ་བཟོ་དགོ། ས་སྤུངས་ཞིནམ་ལས་དུམ་གྲ་རེ་ཨེབ་དགོ། གལ་སྲིད་ག་དེམ་ཅིག་སྦེ་ལྕངམ་གི་ར་ཏོ་ཚུ་འགྱིབ་ཤོག་གི་རྫམ་མའི་ནང་ལས་ཕྱི་ཁ་ལུ་འགྱོ་བ་ཅིན་ལྕངམ་བཙུགས་ནིའི་དུས་ཚོད་ཧེ་མ་ལས་རན་ནུག། འགྱིབ་ཤོག་རྫམ་གྱི་གཤམ་ལུ་ལྕངམ་གི་ར་ཏོ་ཚུ་ལྟེམ་ལྟེ་བསྡམ་བསྡམ་སྦེ་ཡོད་པ་ཅིན་ས་ཚུ་ཞིབ་ཞིབ་སྦེ་དཀྲུམ་དགོ། དེ་འབདཝ་ད་ར་ཏོ་ཚུ་རྩ་ལས་ར་བཏོག་ནི་མི་འོང་། འདི་གདམ་ཁ་སྐྱོ་ཤོས་ཅིག་ཨིན། ལྕངམ་ཚུ་སྤོ་བཙུགས་འབད་ཚརཝ་ཅིག་ར་ཆུ་ལངམ་སྦེ་བླུག་དགོཔ་ཨིན། ཨོན་ཐང་ནང་འགྱོ་མི་རིགས་ཁ་རི་མུ་ཟ་ཀ་ཀུར་འདི་ཚུ་འབད་བ་ཅིན་བཙུགས་ཐངས་ཨ་ཙི་རེ་མ་འདྲཝ་ཡོདཔ་ཨིན། ལྕངམ་གཉིས་ཀྱི་བར་ན་ས་སྟོང་གཞན་མི་ཚོད་བསྲེ་དང་ཕྱདཔ་ད་རེམ་དགོ། ཁ་རི་མུ་ཟ་དང་ཀ་ཀུར་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་འདི་མི་ཊར་ཕྱེད་དང་གཉིས་བཞག་དགོཔ་ཨིན། ཁ་རི་མུ་ཟ་དང་ཀ་ཀུར་ཚུ་འབད་བ་ཅིན་ཕྱོགས་ག་ར་ནང་ཨོན་ཐང་ནང་འགྱོཝ་ལས་ཞིང་ཆུང་རྒྱ་ཚད་མི་ཊར་2་བཟོ་ཞིན་ན་བཙུགས་དགོ། ལྕངམ་བཙུགས་སའི་ས་དོང་ནང་ལུ་ལུད་ཚུ་བླུག་དགོ། ལྕངམ་བཙུགས་ནི་འདི་གཞན་མི་ཚོད་བསྲེ་དང་ཅོག་ར་འཐདཔ་སྦེ་བཙུགསཔ་ཨིན། ལྕངམ་བཙུགས་ཚར་ཞིནམ་ལས་ལྕངམ་བཙུགས་མི་ས་དོང་ཚུ་བསུབ་དགོ། དེ་ལས་ཆུ་བླུག་སའི་གཞོང་བཟོ་ཞིནམ་ལས་ཆུ་ལངམ་སྦེ་བླུག་དགོ། ད་ང་བཅས་ཀྱིས་ན་བུ་ཡོངས་ལུ་ཚོད་བསྲེ་གི་སོན་འདི་ཚུ་ཞིང་ཆུང་གི་ཐོག་ཁར་ལྕངམ་བཟོ་མ་དགོ་པར་ཕྲང་ཕྲང་བཏབ་མི་གི་རིགས་འདི་ཚུ་གི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ཚོད་བསྲེ་གི་སོན་ཞིང་ཆུང་གི་ཐོག་ཁར་ཕྲང་ཕྲང་བཏབ་མི་གི་རིགས་བཏབ་འདི་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཧོན་ཚོད། ལ་ཕུག། ལ་ཕུག་དམརཔོ། པ་ལང་སག་དང་ལང་ཅུང་རའུ་ཨོག་ར་ཟེར་སླབ་མི་ལགས། ཨ་ནི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་སོན་འདི་ཚུ་ཞིང་ཆུང་གི་ཐོག་ཁར་གྱལ་ནང་ལུ་སྲབ་ཁྲེ་ཁྲེ་སྦེ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་སོན་འདི་ས་གིས་སྲབ་ཁྲེ་ཁྲེ་སྦེ་སྤུབ་དགོ་ཟེར་ཞུ་ནི་སྦེ་ཨིན་ལགས། སོན་གྱི་སྦོམ་ཆུང་དང་འཁྲིལ་ཏེ་ལྕགས་གཉིས་དང་གསུམ་དེ་ཅིག་ས་ནང་བཀོ་ནང་ལུ་སོན་འདི་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ད་སོན་བཏབ་ཚར་བའི་གི་ཤུལ་ལས་ཆུ་བླུག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་བླུགཔ་ད་ཡང་ཆར་ཟིམ་བཟུམ་སྦེ་དྲེ་གེ་སྦེ་སོན་ས་གི་ཕྱི་ཁར་འཐོན་མ་འགྱོ་བར་སྦེ་བླུག་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ལྕངམ་འདི་ཚུ་བཀོད་ཞིནམ་ལས་ལྕངམ་གཅིག་དང་གཅིག་གི་སྦུག་ན་ས་སྟོང་བཞག་ནི་གི་དོན་ལུ་ལྕངམ་ཧ་ལམ་ཅིག་ར་བཏོན་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་གཟེབ་ཤིང་བཙུགས་ཐངས་ཀྱི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ལྕངམ་འདི་ཚུ་ལེགས་ཤོམ་སྦེ་སྐྱེ་ནི་དང་སྒྲིང་སྒྲིང་སྦེ་སྡོད་ནི་གི་དོན་ལུ་གཟེབ་ཤིང་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་བཙུགས་དགོཔ་གི་ཚོད་བསྲེ་གི་རིགས་བཏབ་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཨེ་མ། ལམ་བེན་ད། གྱེན། རྡོ་ལོམ། ཁག་ཏེམ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་འདི་ལྕངམ་གི་སྦོ་ལོགས་ཁར་བཙུགས་ཞིནམ་ལས་ཐགཔ་གིས་དྲེ་གེ་སྦེ་གནམ་མེད་ས་མེད་འཇའ་འདི་ཤུགས་སྦེ་མེན་པར་དྲེ་གེ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐགཔ་བསྡམ་ད་ཡང་གཟེབ་ཤིང་དང་གཅིག་ཁར་ཐགཔ་ཡི་གུ་བཟོ་རྣམ་བརྒྱད་ལགས། ཨེཊ་ཤེཔ་བཟོ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ན་བུ་ཡོངས་ལུ་སྲེ་མོང་སྲུ་མ་ཧན་ཏོང་སྐམ་སྐམ་དང་དེ་ལས་ཆུ་ཤོག་གི་ས་ག་དེ་སྦེ་སྤུབ་དགོཔ་ཨིན་ན་གི་སྐོར་ལས་སྟོན་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་ཨིན་ན་ང་གིས་ནཱ་ལས་མར་ཁེ་ཕན་འདི་ཚུ་མདོར་བསྡུས་སྦེ་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་ནང་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་བཟུང་བཞག་ནི་ཡུརམ་མི་སྐྱེ་ནི་དང་འདྲེས་བཞག་ནི་ལུ་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། སྲེ་མོང་དང་སྲུ་མ་འདི་རང་བཞིན་སོ་ནམ་ལས་ཐོན་པའི་གི་ཞིང་ཆུ་སྐམ་ནི་གི་རྒྱུ་དངོས་ངོ་མ་ཨིན་ཟེར་ཞུ་ནི་སྦེ་ཨིན་ལགས། ཡུརམ་སྐམ་སྐམ་དང་རྩྭ་འདི་ཚུ་གིས་ང་བཅས་ར་གི་ཞིང་ཆུ་སྐམ་ནི་ནང་ལུ་ཕན་ཐོགས་སྦོམ་སྦེ་ར་ཡོད་དེ་འབད་རུང་ཤུལ་མ་ཁོང་གི་སོན་འདི་གིས་ང་བཅས་ར་གི་ཞིང་ནང་ལུ་ལོག་སྟེ་ར་སྐྱེ་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་ཆུ་འདི་ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་ཤོག་འདི་ལག་ལེན་འཐབ་ད་ལུ་སྟབས་བདེ་ཏོག་ཏོ་ཡོདཔ་མ་ཚད་ཞིང་ཆུ་གི་ཟུར་གཉིས་ཆ་ར་སྤུབ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཆུ་ཤོག་འདི་ལོག་ཅི་ར་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གི་ཞྭམོ་སྤུབ་ནི་འདི་ཚོད་བསྲེ་གི་རིགས་ཀ་ཀུར་ཁ་རི་མུ་ཟ་དང་ཟུ་ཀི་ནི་འདི་ཚུ་ནང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ལྕངམ་འདི་ཆུང་ཀུ་སྦེ་སྡོདཔ་ད་འབུཔ་འདི་ཚུ་གིས་མེདཔ་མི་རྐྱབ་ནི་དང་ནང་ན་འདྲེས་བཞག་ནི་འདི་གིས་མགྱོགས་པ་ར་སྦོམ་ཕོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གི་ཞྭམོ་འདི་སྤུབ་ཚར་ཞིནམ་ལས་ཁའུ་ཆུང་ཀུ་ཅིག་གིས་དོང་ཆུང་ཀུ་ཆུང་ཀུ་སྦེ་ཁལ་གཅིག་དང་གསུམ་ཅིག་གི་སྦུག་ན་ལུ་སྤེལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྤེལ་དགོ་མི་འདི་ཡང་ནང་ན་རླུང་འཐེན་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་རི་མུ་ཟ་ཀ་ཀུར་དང་ཟུ་ཀི་ནི་འདི་ཚུ་བཙུགསཔ་ད་ལུ་ས་བྱུ་རུ་རུ་སྦེ་བཟོ། དེ་གི་ཐོག་ཁ་ལུ་སྲེ་མོང་བླུག་དགོ་ཟེར་ཞུ་ནི་སྦེ་ཨིན་ལགས། སྲེ་མོང་བླུགཔ་ད་ལུ་ས་འདྲེས་བཞག་ནི་འདི་གིས་ལྕངམ་མགྱོགས་པ་ཕོ་འགྱོ་ནི་ནང་ལུ་ཡང་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ས་སྤུབ་ནི་འདི་སྲེ་མོང་རྐྱངམ་ཅིག་མེན་པར་ཤིང་ཕྱེ་ཡང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་སྟོང་ཕུ་ཤིང་ཕྱེ་འདི་ལག་ལེན་འཐབ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཐང་ཆུ་འདི་གིས་ང་བཅས་རའི་ལྕངམ་ཕོ་འགྱོ་ནི་བཀག་བཞག་འོང་ཟེར་ཞུ་ནི་སྦེ་ཨིན་ལགས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13་དང་14་ལུ Bhutan International Education Fair2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། མོང་སྒར་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་རང་ཟླ་4་པའི་ཚེས་9་སྤྱི་ཟླ་5་པའི་སྤྱི་ཚེས་29་གཟའ་མིག་དམར་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་མས། ཚོགས་ཐེངས་འདི་ནང་ལུ་རྩིས་ལོ་2022དང་23ལོའི་འཆར་དངུལ་གནས་རིམ་སྙན་ཞུ་ཕུལ་ནི་དང་འཆར་ལོ་2023དང་24ལོའི་འཆར་དངུལ་གྲོས་འཆར་ཚུ་གུ་གསུང་གྲོས་གནང་ནི། གཞན་ཡང་རྒེད་འོག་ནང་ལུ་གྲོས་ཐག་བཅད་མ་ཚུགས་པའི་གནད་དོན་གུ་གསུང་གྲོས་ཚུ་གནང་ནི་ཨིནམ་ལས་རྒེད་འོག་ནང་ལས་གྲོས་གཞི་ཚུ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ལྷོད་དགོཔ་དང་ག་དེམ་ཅིག་སྦེ་དུས་ཚོད་ནང་འཁོད་མ་ལྷོད་པ་ཅིན་གྲོས་གཞི་གྲོས་ཁར་མི་ཚུད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིང་ལུ་ཏེ་ཨལ་ཏི་བཀོ་དོ་མས། ཨལ་ཏི་གི་གློག་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་བཀོ་སྟེ་བཟའ་ནི་མས་ཨ་ནཱ། ཨ་ནི་སྦེ་ཞུ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་སྟོང་ས་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཅང་ཏྲ་ཧྲ་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines. New CSI market in Paro expected to help local entrepreneurs. Use of CPMS effective in tracing travelers with fake documents in Phuentsholing. And Tashichhoeling residents in Samtse grapple with mounting waste issue. The Department of Industry under the Ministry of Industry, Commerce and Employment recently inaugurated a second CSI market in Paro to provide a reliable market at local and international levels for local entrepreneurs. The first CSI market was established in Thimphu in 2020. Local businesses and entrepreneurs in Paro are delighted about the prospects of the new CSI market. The market features products ranging from organic edibles and arts and crafts to jewellery and traditional dresses. Entrepreneur Thinley Yangzom, who sells eight varieties of products, expressed gratitude for the convenience of the CSI market. Firstly, we do not have the time, and secondly, due to financial constraints, we cannot go door to door doing marketing. And ever since we had the CSI market as a platform to sell our produce, we are very grateful and it is very convenient. Now we have an outlet at our doorstep. It is even more convenient. Earlier, when our products were out of stock, officials from the CSI market in Thimphu called us to restock. But sometimes we face time limitations. Now we can come and drop our products at any time. It's much more better platform for us also la, kach pesa chin. The new market in Paro is an advantage to us all as well as the customers here, including tourists. They can get local products from here. They need not go to Thimphu. Over the years, people visit the CSI market for authentic Bhutanese products and ingredients. Therefore, it is a win-win. Ingredients ཟེར་མི་འདི་ཚུ་གི་notion and བསམ་འཆར་ར་ཨ་ནི་བཟུམ་འདུག། According to the ministry, the facility is meant to promote market access for local producers and push them to the next stage. We need to move towards a bit of industrialization. You know, we cannot just, like, do things from home and all. That's where I think the business part of it needs to come in. People need to advance their skills in terms of upgrading their, you know, manufacturing bases, wherever it is located, understanding supply chain, ensuring consistent supply is maintained. 10 years down the road, we are actually planning to be in at least, like, maybe 10 to 15 countries. The CSI market has already opened a store in Australia and plans to open similar ones in the USA and Europe this year. Additionally, the company plans to open stores in India and Bangladesh. The CEO stated that this expansion will ensure Bhutan's place in the global market chain beyond just domestic markets. This is Namgay Wangchuk for BBS News, Paro. Now, to discuss more on the story, we have Sonam Chophel, the CEO of CSI Market, live on Zoom. Kuzuzangpo la, sir. Thank you. Lass, lass, sir. Yes, first question, you know, something very interesting about the story was the plan to open CSI Market in 10 to 15 countries, like you mentioned. So could you tell us which countries are we targeting, which countries are on the list of this plan, la? Thank you. As per our projections and as well as from our learning experience that we had launched marketplaces in other countries, we have been fairly increasing our expansion. And one of the strategic goals for us is to sell products wherever there's a demand for our products, and also that we can ensure sustained supply of our products. And one such market is the North American markets. We have fairly been present in the market for the last 7 to 8 years. Similarly, Europe is a very good market for products from Bhutan, purely because of the brand presence that we have in the country. Thank you. Lass la. So now, you know, with a plan as major as this, I think there's also question of sustainability as well. So could you tell us about how we can sustain this plan, la, especially in international market? Thank you. This is something that I consistently focus on on a regular basis. This is where we need more collaboration, partnerships, and this is where we need to work together as, I would say, as one nation. And to achieve this, it will mean to ensure that we have a robust value chain systems, supply chain systems, logistic networks has to be fully functional as well as very efficient. And this will be work in progress. Of course, it will require more investments, infrastructural as well. And I think so far we have been fairly doing well, as I mentioned earlier. And there's a lot that I think I can see a lot of progress happening everywhere in the country. I'm only expecting that things are going to improve and get better. ལགས་ལགས། And now, you know, talking about exporting our products to international overseas, what about the standards? I think there are a list of standards that we will have to follow to, you know, meet the standards of the international market. So could you tell us about that, la? Thank you. Yes, I think when it comes to standards, compliance and regulations for every country is different. Again, over here, we'll need to consistently focus on improving our standards and ensure that not just the product, not just the producer, but also even from all the way from the raw material sourcing, we understand about what does standard mean, and how do we maintain that and how do we sustain that. And this requires, again, collaboration between both the private sector entities, manufacturing processors, entrepreneurs, farmers, and even the government. We have bodies in the government such as the BAFRA, which ensures that there's a food safety, as well as this Bhutan Standards Bureau, which is constantly working on developing standards and also upgrading facilities for the business to actually sustain and ensure that they are able to apply their standards in international markets. There's been a lot of concerted efforts, and also I can see the Bhutan private sector enterprises really working towards it. The Department of Trade, the Department of Industry, they are constantly focusing on more of export promotions. So I'm seeing that there's a general sense that we need to improve our standards, and that's the only way where we can be very competitive in the global markets, as well as we can ensure that Bhutan brand is able to prevail at the global scale. ལགས་ལགས། Now, you know, we have already opened a CSI market in Paro. We have one in Thimphu. Are there any plans to open a CSI market in the eastern part and also in the central part of our country, la? Thank you. As for now, we have strategically placed locations based on the proximity and as well as the concentration of where there's more producers, entrepreneurs, and also the target markets. For us, the Paro market is really to serve the market needs for tourists, visitors who visit Bhutan, so that they can have an amazing experience with all our local products. As we go further down, we do have plans in central and east Bhutan, but it'll really be determined by the supply and demand. I would really expect that we are able to grow very fast so that we'll be able to onboard more businesses, and maybe through that channel, we're expecting that there will be definitely a market need in the east and the central Bhutan as well. ལགས་ལགས། Thank you so much for your time, la, Sonam. So, and now moving on to our next story. A 24-year-old woman lost her life in a vehicle accident at Laniri in Dungme Gewog of Pema Gatshel this evening after the Bolero pickup truck she was traveling in veered off the road. The vehicle was heading towards Decheling in Nganglam from Samdrup Jongkhar. The deceased husband, who was driving the vehicle, her father and daughter escaped with minor injuries. They have been referred to Nganglam BHU. The cause of the accident is being investigated. The dental department at the Jigme Dorji Wangchuck National Referral Hospital started giving its services from its new location in Taba starting this week. The structure, which previously housed the National COVID-19 Hospital, started providing general dental services as of now. However, the department will be completely set up by the end of next week. It is being moved to decongest the National Referral Hospital. The new location of the dental department is above the Taba Dechencholing Highway and below Taba Lower Secondary School. The hospital is in the process of setting up all the equipment for specialist services. As of now, I think the specialist service has been still on hold. We are going to start a fully specialist service after 20th of May. Currently, it provides consultation, tooth extraction and filling up of cavities as well as oral medicines. The newly located facility received more than 40 patients seeking basic dental services on its first day of opening on Tuesday. While some people say the relocation of the department would help solve congestion issues at the National Referral Hospital, some say the location is too far from central Thimphu. གལ་ཆེ་ཏེ་ཨ་ཙི་ཙི་ཡུན་ཐག་རིང་སུ་ཅིག་སྦེ་སྡོད་དགོཔ་བྱུངམ་མས་པ། At the National Referral Hospital, It was a difficult process to get a token and wait in line to receive the dental services. Now that the dental department has been moved up, I think it will ease a lot of the process, although the hospital is not fully set up with equipment yet. ཏེ་ནཱ་ས་སྤོ་ནི་འདི་གིས་ཅ་ཆས་འདི་ཚུ་ཅ་ལ་སྒྲིག་མ་ཚུགས་པས། རོགས་སྣུམ་འཁོར་ག་རི་ཡོད་མི་ཚུ་འདི། It is very convenient for those people with cars, but I think the distance is quite long for the people without cars to reach the dental hospital here at Taba, since most people reside in the southern and central parts of Thimphu. ཏེ་ག་རི་མེད་མི་ཚུ་ལུ་གནམ་མེད་ས་མེད་དཀའ་ངལ་འབྱུང་ནི་མས་ལགས་ཨ་ནི། The medical superintendent at the National Referral Hospital said that the setting up of the dental chairs and water lines in the new facility is an important process of the relocation, which is why works are still underway. The former dental wards at the National Referral Hospital will be used by other departments. Namgay Dem, BBS News. The Check Post Management System, CPMS, was initially introduced during the COVID-19 pandemic as a necessary tool to monitor inter-district movement of people. While the system is still in use across the country, commuters passing through the Rinchending checkpoint and the border gate in Phuentsholing have raised concerns over lengthy processes and long queues at the check post. Despite this, officials at the checkpoint maintain that the CPMS has been effective in curbing road safety issues. In recent months, several drivers have been caught using fake documents, prompting authorities to take legal action against them. The Rinchending checkpoint is one of the main checkpoints here in Phuentsholing, and hundreds of vehicles pass by this checkpoint every day. Police here said that they have recorded about 20 cases of people using other people's driving licenses and citizenship identity card since the opening of the border gates. Since September of last year, the two checkpoints in Phuentsholing caught about 40 individuals using fake licenses and citizenship identity cards. While some might consider these acts minor, officials warn that they constitute deceptive practice and can result in a criminal record for the offender. Many people may be unaware of the consequences of using fake documents, according to officials. Under the Penal Code of Bhutan, deceptive practice is considered a petty misdemeanor and can lead to imprisonment for 1 month to a year. In addition to cases of Bhutanese citizens using fake documents, there have also been instances of Indian nationals using forged documents at the checkpoints. Upon discovery of such cases, officials at the checkpoints forward the offenders to nearby police station, who then file charge sheets and take legal action. Apart from this, police said that the check post management system has helped them track down unlicensed driving. They say it has also reduced road safety issues. The offence of unlicensed driving is the leading traffic offence in the country. Police said the system further helps them in monitoring drink driving and that it is helpful in times of motor vehicle accidents. Kinley Dem for BBS News, Phuentsholing. For residents of Olakha and Babesa in Thimphu, the past 3 days have been difficult as they have been facing severe water shortages. With water sources drying up, residents have been left without a continuous flow of water for days, hampering their daily household chores. Fetching water has become an everyday task for people in Olakha and Babesa for more than 3 days now. The Thromde has deployed water tankers to distribute water to the residents. But the water is inadequate for people, especially restaurateurs and those with large families. While some have been fetching water from the homes of their friends and relatives residing in other parts of the capital, others have resorted to buying water from stores. It's been 3 days without a continuous flow of water from the source. We didn't get any information despite informing the officials. It is very inconvenient without water. Almost 1 month. Last time it was almost a month without water, and now they hardly provide water. They provide within the specified time. Sometimes they provide 30 minutes and sometimes for less than 30 minutes a day. Due to the lack of water, we cannot cook on time and wash our clothes. We have been facing water shortage almost every day, and now it has stopped almost completely. With no water at home, I have been eating at restaurants. The lack of water has left many residents frustrated and concerned. However, there is no immediate solution to solve the issue for good. According to the Thromde, a transformative initiative project is set to begin soon and is expected to resolve the water issue. The project includes harvesting rainwater and connecting it to the water source through proper pipelines. Meanwhile, Thromde will continue distributing water through tankers till the water shortage is resolved. For Ugyen Dorji, Namgay Dem, BBS News. Residents of Tashicholing Dungkhag in Samtse are grappling with the lack of a proper garbage truck, resulting in piling up of garbage on streets and outside their homes. The Dungkhag's only waste collection truck frequently breaks down, posing a significant problem for the community. Residents are concerned about the environmental hazards caused by the uncollected waste. Both Gola and Peljorling towns of Tashicholing Dungkhag are facing similar problems with waste piling up outside their shops and homes for weeks. हाम्रो गोला टाउनमा मैला गाडी बहुतै Since the waste collection truck that we have here is very old, we are facing a lot of difficulties in availing its services. It would be better if we can get a new truck which would come to collect waste twice in a week. The current garbage truck frequently gets damaged and hardly any vehicle comes to collect our waste. तर हाम्रोमा अलिक मैला बेसी हुँदैछ, फ्याँक्नै नपाएर। The garbage issue has also affected local businesses, with shopkeepers complaining that the smell and unpleasant sight of garbage piles are deterring customers from visiting their shops. अब पुरा साह्रो पर्दैछ, मैला हुँदैछ पुरा। We are having a tough time managing our waste. These days, most of our customers complain about the waste that is outside our shops. They only prefer a clean place where there is no waste. मैला जग्गामा जाँदैन। The inconsistent waste collection timing has left many residents with no other option than to dispose of their waste elsewhere, while others have resorted to burning them. Some of the residents have even started taking their waste to the landfill. However, most of them do not dispose of their garbage properly. The entrance of the landfill is now completely blocked with waste. Despite the landfill area being over 2 acres and 40 decimals in size, I don't know why people like to dump their waste just in front of the gate, blocking the way into the landfill. To monitor the waste problem, the Gewog administration plans to install CCTV cameras in the landfill and a few other places. The Gewog have also hired a private Bolero pickup truck to manually collect garbage as the waste collection truck is under maintenance. However, the issue remains unresolved. The matter was also discussed during the recently held Dzongkhag Tshogdu. It was revealed at the session that the Finance Ministry had not approved the procurement of a new vehicle, as it had only been 8 years since the Tashicholing Dungkhag received the garbage truck. The Finance Ministry has a policy which says that a garbage truck must operate for at least 15 years before it can be replaced by a new one. As a result, the 3 million ngultrum budget kept for the procurement of a new garbage truck was diverted and used for upgrading Sherab Gatsal Lower Secondary School in Nogegang Gewog this year. The current garbage truck was previously used for collecting waste in Samtse town. Now it has to cater to five gewogs of Tashicholing Dungkhag and Sangacholing and Yosseltsey Gewog as well. This is Pasang Dorji for BBS News, Samtse. Now in sports, in the ongoing Pepsi Bhutan Premier League qualifiers played at the RTC football ground in Thimphu, South Druk United in black defeated Samtse FC by a resounding 5-0 margin. In the first half of the match, South Druk United FC managed to score only one goal. However, the winning team came from the break even stronger and put four goals past a hapless Samtse FC team in the second half. The win takes South Druk United to the top of the qualifiers table with 7 points. In the next match on Monday, Samtse FC will be looking to make amends of today's defeat when they take on Thimphu Raven FC. And now a reminder of the headlines. New CSI market in Paro expected to help local entrepreneurs. Use of CPMS effective in tracing travellers with fake documents in Phuentsholing. And Tashicholing residents in Samtse grapple with mounting waste issue. Now, the weather update from the National Centre for Hydrology and Meteorology. Partly cloudy weather is expected over the country tomorrow. Light rain is likely over isolated places of the country towards evening during the same period. And on Sunday and Monday, mostly cloudy weather with light rain towards the evening is expected over the country. And this is all we have for you today from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich, intangible cultural heritages that remain an integral part of our identity. Take a journey to Bumthang on Bumthang Matra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climate, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་ཡིན་ན་མང་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འོ་དུ་ག་རི་དེ་དེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs, arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Taochu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Taochu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. རོགས་ལུ་ཞུ་སྐྱོ་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་སྟེ་གི་དུ་པ་ནང་ལུ་བཟོ་བཟོ་སྐྱོ་མ་གོ་མི་ཤིང་འདྲོངས་ནི་མི་ཤིང་ཁྲུས་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चो चो सुन्यो भएछ। या। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak-raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅི་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཇང་ཨོབ་ཐུར་ཀའུ་མ་ཅད་པ་ཧེ་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ཀ་ཕ་མ་བག་གི་བག་ཙ་པ་པེ་ཅ་ཅུག་པེ་ཀ་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chik Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. In the headlines. New CSI market in Paro expected to help local entrepreneurs. Use of CPMS effective in tracing travelers with fake documents in Phuentsholing. And Tashi Choling residents in Samtse grapple with mounting waste issue. The Department of Industry under the Ministry of Industry, Commerce and Employment recently inaugurated a second CSI market in Paro to provide a reliable market at local and international levels for local entrepreneurs. The first CSI market was established in Thimphu in 2020. Local businesses and entrepreneurs in Paro are delighted about the prospects of the new CSI market. The market features products ranging from organic edibles and arts and crafts to jewelry and traditional dresses. Entrepreneur Thinley Yangzom, who sells eight varieties of products, expressed gratitude for the convenience of the CSI market. Firstly, we do not have the time, and secondly, due to financial constraints, we cannot go door to door doing marketing. And ever since we had the CSI market as a platform to sell our produce, we are very grateful and it is very convenient. Now we have an outlet at our doorstep. It is even more convenient. Earlier, when our products were out of stock, officials from the CSI market in Thimphu called us to restock. But sometimes we face time limitations. Now we can come and drop our products at any time. It's much more better platform for us also la. The new market in Paro is an advantage to us all as well as the customers here, including tourists. They can get local products from here. They need not go to Thimphu. Over the years, people visit the CSI market for authentic Bhutanese products and ingredients. Therefore, it is a win-win. Ingredients ཟེར་མི་འདི་ཚུ་གི་ནོ་ཤན་and བསམ་འཆར་ར་ཨ་ནི་བཟུམ་འདུག། According to the ministry, the facility is meant to promote market access for local producers and push them to the next stage. We need to move towards a bit of industrialization. You know, we cannot just, like, do things from home and all. That's where I think the business part of it needs to come in. People need to advance their skills in terms of upgrading their, you know, manufacturing bases, wherever it is located, understanding supply chain, ensuring consistent supply is maintained. 10 years down the road, we are actually planning to be in at least, like, maybe 10 to 15 countries. The CSI market has already opened a store in Australia and plans to open similar ones in the USA and Europe this year. Additionally, the company plans to open stores in India and Bangladesh. The CEO stated that this expansion will ensure Bhutan's place in the global market chain beyond just domestic markets. This is Namgay Wangchuk for BBS News, Paro. Now, to discuss more on the story, we have Sonam Chophel, the CEO of CSI Market, live on Zoom. Kuzuzangpo la, sir. Thank you. Lass, lass, sir. Yes, first question, you know, something very interesting about the story was the plan to open CSI Market in 10 to 15 countries, like you mentioned. So could you tell us which countries are we targeting, which countries are on the list of this plan, la? Thank you. As per our projections and as well as from our learning experience that we had launched marketplaces in other countries, we have been fairly increasing our expansion. And one of the strategic goals for us is to sell products wherever there's a demand for our products, and also that we can ensure sustained supply of our products. And one such market is the North American markets. We have fairly been present in the market for the last 7 to 8 years. Similarly, Europe is a very good market for products from Bhutan, purely because of the brand presence that we have in the country. Thank you. Lass la. So now, you know, with a plan as major as this, I think there's also a question of sustainability as well. So could you tell us about how we can sustain this plan, la, especially in international market? Thank you. This is something that I consistently focus on on a regular basis. This is where we need more collaboration, partnerships, and this is where we need to work together as, I would say, as one nation. And to achieve this, it will mean to ensure that we have a robust value chain systems, supply chain systems, logistic networks has to be fully functional as well as very efficient. And this will be work in progress. So of course, it will require more investments, infrastructural as well. And I think so far we have been fairly doing well, as I mentioned earlier. And there's a lot that I think I can see a lot of progress happening everywhere in the country. I'm only expecting that things are going to improve and get better. ལགས་ལགས། And now, you know, talking about exporting our products to international overseas, what about the standards? I think there are a list of standards that we will have to follow to, you know, meet the standards of the international market. So could you tell us about that, ལགས? Thank you. Yes, I think when it comes to standards, compliance and regulations for every country is different. Again, over here, we'll need to consistently focus on improving our standards and ensure that not just the product, not just the producer, but also even from all the way from the raw material sourcing, we understand about what does standard mean, and how do we maintain that and how do we sustain that. And this requires, again, collaboration between both the private sector entities, manufacturing processors, entrepreneurs, farmers, and even the government. We have bodies in the government such as the BAFRA, which ensures that there's a food safety, as well as this Bhutan Standards Bureau, which is constantly working on developing standards and also upgrading facilities for the business to actually sustain and ensure that they are able to apply their standards in international markets. There's been a lot of concerted efforts, and also I can see the Bhutan private sector enterprises really working towards it. The Department of Trade, the Department of Industry, they are constantly focusing on more of export promotions. So I'm seeing that there's a general sense that we need to improve our standards, and that's the only way where we can be very competitive in the global markets, as well as we can ensure that Bhutan brand is able to prevail at the global scale. ལགས་ལགས། Now, you know, we have already opened a CSI market in Paro. We have one in Thimphu. Are there any plans to open a CSI market in the eastern part and also in the central part of our country, ལགས? Thank you. As for now, we have strategically placed locations based on the proximity and as well as the concentration of where there's more producers, entrepreneurs, and also the target markets. For us, the Paro market is really to serve the market needs for tourists, visitors who visit Bhutan, so that they can have an amazing experience with all our local products. As we go further down, we do have plans in central and east Bhutan, but it'll really be determined by the supply and demand. I would really expect that we are able to grow very fast so that we'll be able to onboard more businesses, and maybe through that channel, we're expecting that there will be definitely a market need in the east and the central Bhutan as well. ལགས་ལགས། Thank you so much for your time, ལགས་སོ། And now, moving on to our next story, a 24-year-old woman lost her life in a vehicle accident at Lhaniri in Dungme Gewog of Pema Gatshel this evening after the Bolero pickup truck she was traveling in veered off the road. The vehicle was heading towards Decheling in Nganglam from Samdrup Jongkhar. The deceased husband, who was driving the vehicle, her father and daughter escaped with minor injuries. They have been referred to Nganglam BHU. The cause of the accident is being investigated. The dental department at the Jigme Dorji Wangchuck National Referral Hospital started giving its services from its new location in Taba starting this week. The structure, which previously housed the National COVID-19 Hospital, started providing general dental services as of now. However, the department will be completely set up by the end of next week. It is being moved to decongest the National Referral Hospital. The new location of the dental department is above the Taba Dechencholing Highway and below Taba Lower Secondary School. The hospital is in the process of setting up all the equipment for specialist services. As of now, I think the specialist service has been still on hold. We are going to start a fully specialist service after 20th of May. Currently, it provides consultation, tooth extraction and filling up of cavities as well as oral medicines. The newly located facility received more than 40 patients seeking basic dental services on its first day of opening on Tuesday. While some people say the relocation of the department would help solve congestion issues at the National Referral Hospital, some say the location is too far from central Thimphu. གྱད་ཅིག་ཏེ་ཨ་ཙི་ཙི་ཡུན་ཐག་རིང་སུ་ཅིག་སྦེ་སྡོད་དགོཔ་བྱུངམ་མས་པ། At the National Referral Hospital, it was a difficult process to get a token and wait in line to receive the dental services. Now that the dental department has been moved up, I think it will ease a lot of the process, although the hospital is not fully set up with equipment yet. ཏེ་ནཱ་ས་སྤོ་ནི་འདི་གིས་ཅ་ཆས་འདི་ཚུ་ཅ་ལ་སྒྲིག་མ་ཚུགས་པས། རོགས་སྣུམ་འཁོར་ག་རི་ཡོད་མི་ཚུ་འདི། It is very convenient for those people with cars, but I think the distance is quite long for the people without cars to reach the dental hospital here at Taba, since most people reside in the southern and central parts of Thimphu. ཏེ་ག་རི་མེད་མི་ཚུ་ལུ་གནམ་མེད་ས་མེད་དཀའ་ངལ་འབྱུང་ནི་མས་ལགས་ཨ་ནི། The medical superintendent at the National Referral Hospital said that the setting up of the dental chairs and water lines in the new facility is an important process of the relocation, which is why works are still underway. The former dental wards at the National Referral Hospital will be used by other departments. Namgay Dem, BBS News. The Check Post Management System, CPMS, was initially introduced during the COVID-19 pandemic as a necessary tool to monitor inter-district movement of people. While the system is still in use across the country, commuters passing through the Rinchending checkpoint and the border gate in Phuentsholing have raised concerns over lengthy processes and long queues at the check post. Despite this, officials at the checkpoint maintain that the CPMS has been effective in curbing road safety issues. In recent months, several drivers have been caught using fake documents, prompting authorities to take legal action against them. The Rinchending checkpoint is one of the main checkpoints here in Phuentsholing, and hundreds of vehicles pass by this checkpoint every day. Police here said that they have recorded about 20 cases of people using other people's driving licenses and citizenship identity card since the opening of the border gates. Since September of last year, the two checkpoints in Phuentsholing caught about 40 individuals using fake licenses and citizenship identity cards. While some might consider these acts minor, officials warn that they constitute deceptive practice and can result in a criminal record for the offender. Many people may be unaware of the consequences of using fake documents, according to officials. Under the Penal Code of Bhutan, deceptive practice is considered a petty misdemeanor and can lead to imprisonment for 1 month to a year. In addition to cases of Bhutanese citizens using fake documents, there have also been instances of Indian nationals using forged documents at the checkpoints. Upon discovery of such cases, officials at the checkpoints forward the offenders to nearby police station, who then file charge sheets and take legal action. Apart from this, police said that the check post management system has helped them track down unlicensed driving. They say it has also reduced road safety issues. The offence of unlicensed driving is the leading traffic offence in the country. Police said the system further helps them in monitoring drink driving and that it is helpful in times of motor vehicle accidents. Kinley Dem for BBS News, Phuentsholing. For residents of Olakha and Babesa in Thimphu, the past 3 days have been difficult as they have been facing severe water shortages. With water sources drying up, residents have been left without a continuous flow of water for days, hampering their daily household chores. Fetching water has become an everyday task for people in Olakha and Babesa for more than 3 days now. The Thromde has deployed water tankers to distribute water to the residents. But the water is inadequate for people, especially restaurateurs and those with large families. While some have been fetching water from the homes of their friends and relatives residing in other parts of the capital, others have resorted to buying water from stores. It's been 3 days without a continuous flow of water from the source. We didn't get any information despite informing the officials. It is very inconvenient without water. Almost 1 month. Last time it was almost a month without water, and now they hardly provide water. They provide within the specified time. Sometimes they provide 30 minutes and sometimes for less than 30 minutes a day. Due to the lack of water, we cannot cook on time and wash our clothes. ཏེ་ཁ་ཙ་འདི་འོང་ནི་འདི། We have been facing water shortage almost every day, and now it has stopped almost completely. With no water at home, I have been eating at restaurants. རེསི་ཊོ་རེནཊ་ལས་ཕར་ཨ་ནི་སྦེ་ར་སྡོད་དོ། The lack of water has left many residents frustrated and concerned. However, there is no immediate solution to solve the issue for good. According to the Thromde, a transformative initiative project is set to begin soon and is expected to resolve the water issue. The project includes harvesting rainwater and connecting it to the water source through proper pipelines. Meanwhile, Thromde will continue distributing water through tankers till the water shortage is resolved. For Ugyen Dorji, Namgay Dem, BBS News. Residents of Tashicholing Dungkhag in Samtse are grappling with the lack of a proper garbage truck, resulting in piling up of garbage on streets and outside their homes. The Dungkhag's only waste collection truck frequently breaks down, posing a significant problem for the community. Residents are concerned about the environmental hazards caused by the uncollected waste. Both Gola and Peljorling towns of Tashicholing Dungkhag are facing similar problems with waste piling up outside their shops and homes for weeks. हाम्रो गोला टाउनमा मैला गाडी बहुतै Since the waste collection truck that we have here is very old, we are facing a lot of difficulties in availing its services. It would be better if we can get a new truck which would come to collect waste twice in a week. The current garbage truck frequently gets damaged and hardly any vehicle comes to collect our waste. तर हाम्रोमा अलिक मैला बेसी हुँदैछ, फ्याँक्नै नपाएर। The garbage issue has also affected local businesses, with shopkeepers complaining that the smell and unpleasant sight of garbage piles are deterring customers from visiting their shops. अब पुरा साह्रो पर्दैछ, मैला हुँदैछ पुरा। We are having a tough time managing our waste. These days, most of our customers complain about the waste that is outside our shops. They only prefer a clean place where there is no waste. मैला जग्गामा जाँदैन। The inconsistent waste collection timing has left many residents with no other option than to dispose of their waste elsewhere, while others have resorted to burning them. Some of the residents have even started taking their waste to the landfill. However, most of them do not dispose of their garbage properly. The entrance of the landfill is now completely blocked with waste. Despite the landfill area being over 2 acres and 40 decimals in size, I don't know why people like to dump their waste just in front of the gate, blocking the way into the landfill. To monitor the waste problem, the Gewog administration plans to install CCTV cameras in the landfill and a few other places. The Gewog have also hired a private Bolero pickup truck to manually collect garbage as the waste collection truck is under maintenance. However, the issue remains unresolved. The matter was also discussed during the recently held Dzongkhag Tshogdu. It was revealed at the session that the Finance Ministry had not approved the procurement of a new vehicle, as it had only been 8 years since the Tashicholing Dungkhag received the garbage truck. The Finance Ministry has a policy which says that a garbage truck must operate for at least 15 years before it can be replaced by a new one. As a result, the 3 million ngultrum budget kept for the procurement of a new garbage truck was diverted and used for upgrading Sherab Gatsal Lower Secondary School in Nogegang Gewog this year. The current garbage truck was previously used for collecting waste in Samtse town. Now it has to cater to five gewogs of Tashicholing Dungkhag and Sangacholing and Yosseltsey Gewog as well. This is Pasang Dorji for BBS News, Samtse. Now in sports, in the ongoing Pepsi Bhutan Premier League qualifiers played at the RTC football ground in Thimphu, South Druk United in black defeated Samtse FC by a resounding 5-0 margin. In the first half of the match, South Druk United FC managed to score only one goal. However, the winning team came from the break even stronger and put four goals past a hapless Samtse FC team in the second half. The win takes South Druk United to the top of the qualifiers table with 7 points. In the next match on Monday, Samtse FC will be looking to make amends of today's defeat when they take on Thimphu Raven FC. And now a reminder of the headlines. New CSI market in Paro expected to help local entrepreneurs. Use of CPMS effective in tracing travelers with fake documents in Phuentsholing. And Tashicholing residents in Samtse grapple with mounting waste issue. Now, the weather update from the National Centre for Hydrology and Meteorology. Partly cloudy weather is expected over the country tomorrow. Light rain is likely over isolated places of the country towards evening during the same period. And on Sunday and Monday, mostly cloudy weather with light rain towards the evening is expected over the country. And this is all we have for you today from the newsroom. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs, as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོགས་པ་ག་ཡིན་ན་མང་ཡིན་ན་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུབ་ཀྱི་ལ་ཚེ་མ་ཚེ་དུ་ཙམ་འགྲོ་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེར་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེར་བཙམ་ནི་ནི་འོ་དུ་ག་རི་དེ་དེ་ཨོ་ད་ཟེར་ཨོ་ངོ་ནི་བག་ཐུར་ལ་ལོན་ད་ཟེར་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Taochu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Taochu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. ལོ་ཞོ་སྐྱོང་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་བའི་གི་དུ་པ་ནང་ལུ་ཞོ་ཟོར་སྐྱོང་མ་དགོ་མི་ཤིན་འདྲོངས་ནི་མི་ཤིན་འཕྲུལ་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏོ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཐིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ལ་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལགས། ཕི་ལི་ཟེར་ན་བུ་ས་ཆ་རང་མ་ཅ་ལགས། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལགས། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་བི་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་རང་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པི་ག་དི་ནམ་མ་ཅ་ལགས། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak-cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something.